རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་ནི་གི་དོན་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་གོང་འཕེལ་ཉུང་སུ་འགྱུར་མི་རྒྱལ་ཁབ་ཚུའི་མ་དངུལ་ལས་ཡུ་ཨེསི་ཌོ་ལར་ས་ཡ་21ཐོབ་ཡོདཔ་ཨིན་མས། ཏེ་མ་དངུལ་དེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་གི་རྩིས་ཨིན་མས། ཏེ་ལོ་དྲུག་གི་ལས་འགུལ་དེ་དུས་ཅི་ལས་འགོ་བཙུགས་ཏེ་སྤྱི་ལོ་2030ལུ་མཇུག་བསྡུ་ནི་ཨིནམ་ད་དེ་གིས་ས་རུད་དང་ཆུ་རུད་ཆུ་མ་ལངམ་པའི་དཀའ་ངལ་ཚུ་རྩིས་ཏེ་སྦེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་དེ་ལུ་གཞུང་གི་མ་དངུལ་ཡུ་ཨེསི་ཌོ་ལར་ས་ཡ་62ལྷན་ཐབས་འབད་འོང་ཟེར་ཨིནམ་ད་ལས་འགུལ་དེ་གི་འོག་ལུ་ཆུའི་རྐ་དང་ཆུ་འབབ་ས་གནས་ཚུ་ཉམས་གསོ་འབད་ནི་དང་སྔོན་བརྡའི་ལམ་ལུགས་དེ་ཚུ་ཡར་དྲག་གཏང་ནི་ཚུ་ཚུད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཆ་མཉམ་འབྲེལ་འབད་དེ་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་འདྲེན་འཐབ་ནི་ཨིན་མས། ལས་འགུལ་དེ་གིས་ལུང་ཕྱོགས་ནང་ལུ་མི་འབུམ་གཅིག་དང་སྟོང་ཕྲག་46ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། པདྨ་དགའ་ཚལ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་ལམ་དང་འབྲེལ་བའི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ཐབས་ལུ་ས་གནས་གཞུང་གིས་མི་སེར་ཚུ་ཁོང་རའི་ས་གོ་ལས་བརྒལ་ཏེ་ཚོང་ལཱ་འཐབ་བཅུག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་ཁོ་ཐག་པ་དང་ཚེ་གླིང་སྐོར་གྱི་གཞུང་ལམ་བདའ་སྟེ་བའི་ནང་ཟོར་གྱི་ལམ་གསུམ་འགྲམ་ཁ་ལུ་ཚོད་བསྲེ་བཙོང་ས་གི་ཁྱིམ་ཁང་ཚན་གསུམ་འབད་མི་ཅིག་རྐྱབ་མི་འདི་ཨིན་མས། ཏེ་ཚོང་ཁྱིམ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་ཤུ་མར་རྒེད་འོག་གི་མི་སེར་ཚུ་ལུ་རྩིས་སྤྲོད་ནུག། ཧེ་མའི་ཟླཝ་ནང་རྐྱབ་ཡོད་མི་ཚོང་ཁྱིམ་འདི་ནང་ད་རེས་ས་གནས་ཀྱི་ཚོད་བསྲེ་བཙོང་མི་གསུམ་ཡོདཔ་ད་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་བཙོང་སྟེ་སོ་ནམ་གྱི་ལཱ་འབད་མི་མི་སེར་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ཏེ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཚོད་བསྲེ་ཚུ་ཧོ་ཆོབ་ཆོབ་སྦེ་ཐོབ་དོ་ཡོདཔ་མ་ཚད་དེ་གིས་སོ་ནམ་གྱི་ལཱ་འབད་མི་ཚུ་ཡང་ལཱ་དེ་ལུ་ཧེང་སྐལ་ར་དང་འདོད་བསྐྱེད་ཚུགས་ནི་ཨིན་མས། ང་བཅས་ཀྱིས་ཚོད་བསྲེ་བཙུགས་ནི་ཡོད་རུང་བཙོང་ནི་ཐད་ཁར་སྟབས་མ་བདེཝ་ཐོན་ཏེ་སྡོད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་གིས་མཐུན་རྐྱེན་དེ་བཟུམ་རྐྱབ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱིས་ཚོད་བསྲེ་ཚུ་ནང་ལུ་བཙོང་ཚུགསཔ་མ་ཚད་སོ་ནམ་པ་སོ་སོ་ཚུ་ལས་ཡང་བསྡུ་སྟེ་བཙོང་ཚུགས་པས། ད་རུང་སློབ་གྲྭ་ལས་ཐོན་སྡོད་མི་ཨ་ལུ་ཚུ་ཡང་དེ་ཁར་ལཱ་འབད་དེ་ང་བཅས་ལུ་ཆ་རོགས་འབད་ཚུགས་པས། སོ་ནམ་པ་ཚུ་གིས་ཚོད་བསྲེ་འབག་འོང་མི་ཚུ་ང་བཅས་ཀྱིས་ཉོཝ་ཨིན། ཏེ་ཚོད་བསྲེ་ནཱ་འབག་འོང་མ་ཚུགས་མི་ཚུ་ང་བཅས་ཀྱིས་ཁོང་ར་འབད་སར་འགྱོ་སྟེ་ཉོ་དོ། ང་བཅས་ཀྱིས་སོ་ནམ་པ་དང་ཚོད་བསྲེ་ཉོ་མི་ག་ར་ལུ་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ནི་རྩིས་རྐྱབ་དོ། ལེགས་པ་ནང་བཙོང་མི་ག་རེ་བ་ཅིན་ཨ་ནི་ཞུ་ལེ། ཧེ་མ་འབད་བ་ཅིན་ང་ང་རའི་རྨགཔ་དང་གཅིག་ཁར་ཁྱིམ་ནང་ར་སྡོདཔ་ཨིན་རུང་ད་རེས་ཚོང་ཁྱིམ་འདི་ནང་ལཱ་འབད་དོ། ནཱ་ལུ་ང་གིས་ཚོང་བཙོང་ནིའི་ཉམས་མྱོང་ཐོབ་ཡོདཔ་མ་ཚད་སོ་ནམ་པ་ཚུ་གི་ཐོན་སྐྱེད་ཚུ་ཉོ་སྟེ་ཁོང་ལུ་ཆ་རོགས་འབད་ཚུགས་པས། རྒེད་འོག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་ཡང་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་གཞི་རྟེན་མཁོ་ཆས་དང་སྦྱོང་བརྡར་དེ་ལས་ཚོང་ལཱ་གི་རྒྱབ་སྐྱོར་འབད་ནི་གི་ཐབས་ལམ་ཅིག་ཨིན་ཟེར་བཤད་ཅི། ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད་སོ་ནམ་ཞིང་ལཱ་པ་འདི་ཚུ་ལུ་སོ་ནམ་གྱི་ལཱ་འབད་ནི་གི་བརྩོན་ཤུགས་བསྐྱེད་ནི་ཏེ་ལཱ་འབད་ཞིནམ་ལས་བཙོང་ས་གི་ས་གོ་ཅིག་བཟོ་ནི་གི་དོན་ལས་ཨིན་ལགས། འདི་གི་གྲ་སྒྲིག་བཟུམ་ཅིག་སྦེ་ད་ལྟོ་ཚོང་རྐྱབ་ཐངས་དེ་བཟུམ་སྦེ་གི་ཚོད་བསྲེ་བཙུགས་ཐངས་དེ་བཟུམ་གྱི་ས་གོ་འདི་ཚུ་སྤྲོད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་འདི་སྤྲོད་དོ། དེ་དང་གཅིག་ཁར་སོ་ནམ་པ་ཚུ་གིས་ཡང་ཚོད་བསྲེ་བཙོང་སའི་ཁྱིམ་ཁང་ཚན་གསུམ་རྐྱབ་ཡོད་མི་དེ་གིས་ཕན་ཐོགས་ཡི་ཟེར་ཨིནམ་ད་ད་རུང་ཁོང་ཧ་ལམ་ཅིག་གིས་ར་ཚོད་བསྲེ་གི་ལཱ་འབད་ནི་གི་དང་འདོད་བསྐྱེད་ཡོདཔ་ཨིན་མས། ནི་ད་མི་སེར་འབག་པོ་ནི་བཙོང་ས་ག་ས་གོ་ཐུར་ནི་ད་ག། ང་བཅས་ཀྱིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་ནཱ་ལུ་བཙོང་ཚུགསཔ་སྦེ་བཤད་དོ། དེ་འབདཝ་ལས་སོ་ནམ་པ་ཚུ་ཡང་ཚོད་བསྲེ་དང་ཤིང་འབྲས་བཙུགས་ནི་ནང་དང་འདོད་བསྐྱེད་དེ། ཤིང་འབྲས་ནི་སྦོམ་སེ་ལ་བུ་ག་གནམ་མེད་ས་མེད་མ་སྤྲོ་བ་བསྐྱེད་ནི་ཅིག་ཞུ་ལེ་ལགས། ད་རུང་གྲོང་གསེབ་ཀྱི་སོ་ནམ་པ་ཚུ་ལུ་སོ་ནམ་ཚོང་ལཱ་གི་གོ་སྐབས་ཐོབ་ནིའི་དོན་ལས་འགོ་དཔོན་ཚུ་གིས་དེ་བཟུམ་མའི་ཚོད་བསྲེ་བཙོང་སའི་ཁྱིམ་ཚུ་ས་གོ་གཞན་ཁར་ཡང་རྐྱབ་ནི་ལཱ་བཀོ་ཡོདཔ་སྦེ་བཤད་ཅི། ཏེ་ཚོད་བསྲེ་བཙོང་སའི་ཁྱིམ་འདི་ཟད་འགྲོ་དངུལ་ཀྲམ་ས་ཡ་གཅིག་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཚོལ་ཞིབ་དང་སྲོག་སྐྱབས་ཀྱི་རིག་རྩལ་ཡར་དྲག་གཏང་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བདེ་སྲུངཔ་ཚུ་ལུ་གཞི་རྟེན་གྱི་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་བདེ་སྲུངཔ་52ཀྱིས་དེ་བཟུམ་མའི་གི་སྦྱོང་བརྡར་ཚུ་འབད་ཚར་ནུག། ད་རེས་བདེ་སྲུངཔ་གི་སྡེ་ཚན་ལུ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་ལྟེ་བ་ནང་སྦེ་སྦྱོང་བརྡར་བྱིན་མི་འདི་ཤོ་ཐེངས་དང་པ་ཨིན་མས། གཟའ་ཉིམ་གི་ཚེ་ཆུ་ཁ་བཀྲ་ཤིས་དགའ་ཚལ་ལུ་སྦྱོང་བརྡར་ཤོག་ཐེངས་དྲུག་པ་མཇུག་བསྡུ་བའི་རྟེན་འབྲེལ་ནང་ནང་སྲིད་བློན་པོ་ཚེ་རིང་བྱོན་གནང་ནུག། ཏེ་ཁོང་སྦྱོང་བརྡར་མཐར་འཁྱོལ་མི་52ཀྱི་གྲས་ལས་གཞོན་ཤོས་ར་དར་དཀར་ན་ལས་སྐྱེས་ལོ་18ལང་མི་ཨ་ནི་ཏ་གུ་རུང་ཨིན་མས། ཨ་ནི་ཏ་མོ་ར་དར་དཀར་འབྲིང་རིམ་སློབ་གྲྭ་གོང་མའི་ནང་དཔེ་ཆ་ལྟ་དོ་ཡོདཔ་ད་མོ་དང་ཞག་ཁམས་ཅིག་ཁར་སློབ་རིམ་བརྒྱད་པ་མཐར་འཁྱོལཝ་ཅིག་ཨིན་མས། མོ་གིས་གནམ་དགུན་གྱི་ངལ་གསོ་འདི་བར་སྟོང་མ་བཏང་པར་དེ་བཟུམ་མའི་སྦྱོང་བརྡར་ནང་གྲལ་ཁར་གཏོགས་དོ་ཟེར་ཨིནམ་ད་ད་རེས་སྦྱོང་བརྡར་འདི་མཐར་འཁྱོལ་བའི་ཤུལ་ལུ་མོ་གིས་མི་ཚུ་ལུ་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆ་རོགས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ང་གིས་ཨ་ནི་བཟུམ་སརཆ་ཨེནཌ་རེསི་ཀིའུ་འདི་ང་གིས་ཧེ་མ་ང་གི་ལའིཕ་ནང་ཅིག་ཧ་མ་གོ་བས་ལགས། ནཱ་ཧེ་སྦེ་བལྟ་དོ་ལོ་འདི་ཨ་ནི་བཟུམ་དེ་ལས་ང་གིས་ཧ་ལམ་ཅིག་ནང་ལས་ཤེས་ཅི་ད་ད་རུང་ནཱ་སྡོད་པའི་སྐབས་ལུ་ཆ་རོགས་འབད་ནི་འདི་ཤེས་ཅི་ལགས། ཏེ་ང་གིས་ནཱ་ལྷབ་མི་ནཱ་ཊེ་ནིང་སེན་ཊར་ནང་ག་ཅི་ལྷབ་ཅི་ག་ཨ་ནི་འདི་ཚུ་ཕར་ཆ་རོགས་འདི་ཚུ་ལུ་ད་ང་གིས་ཨ་ནི་བཟུམ་སྦེ་འོང་ང་གིས་ཨ་ནི་བཟུམ་སྦེ་ཨིན་ཟེར་ཁོང་ཚུ་ལས་བསྟན་བྱིན་ཨ་ཙི་ར་ནོཊ་འདི་ཚུ་ཨ་ཙི་ཧ་ལམ་ཅིག་ལྷབ་ཅི་བས་ལགས། ཏེ་ཨ་ནི་ཚུ་ང་བཅས་ཁོང་ཚུ་ལས་ད་ང་གིས་ཐོབ་མི་ནོ་ལེཇ་འདི་ཁོང་ཚུ་ལས་ཨ་ཙི་ཌིསི་ཊི་བིའུཊ་འབད་འབད་དེ་ནི་ཆ་རོགས་འབད་འོང་ལགས། སྦྱོང་བརྡར་གྱི་སྐབས་ཁོང་ཆ་ཁྱབ་ལུ་གནས་སྟངས་མ་འདྲཝ་ཚུ་ནང་ལཱ་འབད་ཚུགས་ནི་གི་དོན་ལས་ཐགཔ་དེ་ཕུད་བཏབ་ཐངས་དང་བྱག་གུ་ལས་ཐགཔ་བཏགས་ཏེ་འགྱོ་ཐངས་ཚུ་སྟོན་བྱིན་ནུག། ད་རུང་ཆུ་ནང་ལས་མི་དང་སེམས་ཅན་སྲོག་སྐྱབས་འབད་ཐངས་དང་མེ་བསད་ཐངས་དེ་ལས་རྐྱེན་ངན་གྱི་སྐབས་མི་ཚེ་མ་ཐོབ་པར་ལུསཔ་ད་འཚོལ་ཞིབ་འབད་ཐངས་དང་གཅིག་ཁར་གློ་བུར་གྱི་སྨན་བཅོས་བྱིན་ཐངས་ཡང་སྟོན་ནུག། ཏེ་ང་སྦྱོང་བརྡར་གཞན་ཁར་འདི་མ་ཧིང་བཟོཝ་ཅིག་སྦེ་ཏེ་ཨ་ནི་བཟུམ་གྱི་ཡོན་ཏན་འདི་ང་ལུ་མ་འདི་ཏེ་ནཱ་འོང་སྦེ་ང་ར་གི་མི་ཚེ་ནང་འགྱུར་བ་སྦོམ་སྦེ་ང་གིས་མཐོང་ཅི་ལགས། ད་དང་པ་ར་ང་ར་བཟུམ་ཅིག་འབད་བ་ཅིན་ང་ཧེ་མ་ད་ང་བཅས་ཀྱི་མི་ཅིག་འབོ་རི་སོ་ཨ་ནི་བཟུམ་འབད་བ་ཅིན་ད་ང་བཅས་ཀྱི་མའུན་ཊེན་རེསི་ཀིའུ་ཟེར་སླབ་མི་ཨ་ནཱ་ལུ་མ་ག་དེ་སྦེ་འགྱོ་ན་ག་ཅི་འབད་ན་ང་བཅས་ལུ་འདི་གི་གནས་སྐབས་ག་ནི་ཡང་མེད་ཟེར་ཞུ་ནི་ལགས། ད་མི་ཅིག་ཆུ་གིས་འབག་ས་མཐོང་པ་ཅིན་ང་བཅས་ཀྱིས་ཆུ་འདི་ནང་ལུ་མི་སྲོག་སྐྱབས་ག་དེ་སྦེ་འབད་ན་འདི་ལུ་ཡང་ང་བཅས་ཀྱིས་ད་འདི་གི་ཡོན་ཏན་ང་ལུ་ག་ནི་ཡང་མ་འདི་ལགས། ད་ཨ་ནི་ཚུ་ད་འགྱུར་བ་སྦོམ་སྦེ་ར་ཡར་སོ་ལགས། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་ཏེ་བྱག་ལས་དཔྱད་པ་ཅིན་བྱག་སྦོམ་མཐོ་དྲགས་ལགས། ཆུ་ལས་དཔྱད་པ་ཅིན་ཆུ་སྦོམ་ཆུ་ཡོད་ཞིནམ་ལས་ད་ང་བཅས་ཀྱི་སྦྱོང་བརྡར་འདི་ལས་བརྟེན་ཏེ་ཞིནམ་ད་ཏེ་ང་ར་བཟུམ་ཅིག་འབད་བ་ཅིན་ཏེ་འདི་ནང་གི་ཁྱད་ཆོས་འདི་ལྷབ་ཞིནམ་ལས་ཏེ་ང་ར་ལུ་ད་ ད་མི་འདི་རྐྱེན་ངན་བྱུངམ་འདྲཝ་འབད་བ་ཅིན་ཏེ་ང་གིས་ག་དེ་སྦེ་འབད་ན་ང་ར་གིས་ང་ར་གྲ་སྒྲིག་རྐྱབ་ཚུགསཔ་སྦེ་བཏངམ་ཅིག་ལུ་ལགས། ཏེ་གཉིས་ཟེརཝ་ད་ལུ་ཏེ་ང་ར་ར་གྲ་སྒྲིག་ཡོད་པ་ཅིན་ཏེ་ང་མི་སྡེ་ནང་ལུ་ཏེ་དེ་འཕྲོ་ལས་ར་ང་གིས་ཞབས་ཏོག་ཕུལ་ཚུགས་ནི་མས་ཟེར་ཞུ་ནི་ལགས། འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་སྦྱོང་བརྡར་ཚུ་བྱིན་མི་དེ་གིས་གྲལ་ཁར་གཏོགས་མི་ཚུ་ལུ་སྲོག་སྐྱབས་འབད་ཐངས་ཀྱི་རིག་རྩལ་ཚུ་ཐོབ་སྟེ་མི་སྡེ་ནང་ཕན་སྦོམ་སྦེ་ར་ཐོགས་ཟེར་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྱད་རིག་དང་ལྡན་པའི་གི་ང་བཅས་ཀྱི་འཚོལ་ཞིབ་དང་སྲོག་སྐྱབས་སྡེ་ཚན་སྦེ་ང་བཅས་ཀྱིས་གཞི་བཙུགས་འབད་ནི་ཅིག་ཨིན་ཟེར་ཞུ་ནི་ལགས། དམིགས་ཡུལ་གཉིས་པམ་འདི་ཏེ་ང་བཅས་ར་གི་ད་འབྱུང་བ་བཞི་ལས་གྲུབ་པའི་གི་རྐྱེན་ངན་ག་བཟུམ་ཅིག་ཐོན་ཏེ་འབད་རུང་དེ་ལུ་གདོང་ལེན་འབད་དེ་གིས་སྦེ་ཏེ་གྲ་སྒྲིག་འབད་ནི་འདི་ཨིན་ཟེར་ཞུ་ནི་ལགས། དམིགས་ཡུལ་གསུམ་པམ་འདི་ང་བཅས་ཀྱི་འདི་ནང་ལུ་ད་དྲུང་ཁག་ཏེ་ང་བཅས་ར་གི་རྫོང་ཁག་དེ་ལས་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ཁར་འབད་རུང་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་ཚུ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ལགས། བདེ་སྲུངཔ་རྟ་མགྲིན་རྒྱལ་མཚན། ད་རེས་ཚུན་ཚོད་ནང་སྲིད་ལྷན་ཁག་གིས་སྡེ་ཚན་དྲུག་ལུ་སྦྱོང་བརྡར་བྱིན་ནི་ཡོདཔ་ད་ད་རེས་ཀྱི་སྡེ་ཚན་འདི་རྩིཝ་ད་བདེ་སྲུངཔ་50000ལྷགཔ་ཅིག་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་དབང་འདུས་ཕོ་བྲང་ལུ་བ་འཇོ་གི་ལྟག་ལས་ནགས་ཚལ་མེ་ཤོར་ཡོད་མི་འདི་ད་རེས་བསད་ཚུགས་ཏེ་འདུག། ཏེ་མེ་འདི་ཡང་བསྟན་སྲུང་དང་བདེ་སྲུངཔ་དེ་ལས་ནགས་ཚལ་འགོ་དཔོན་དང་ས་གནས་ཀྱི་མི་ཚུ་གིས་རབ་རུབ་བཏང་སྟེ་བསད་ཡོདཔ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་དང་འཁྲིལ་བ་ཅིན་མེ་འདི་གིས་ནགས་ཚལ་ག་དེམ་ཅིག་མེདཔ་བཏང་ཡོདཔ་ཨིན་ན་ད་ལྟོ་བརྟག་ཞིབ་འབད་ནི་འགོ་མ་བཙུགས་ཟེར་ཨིན་མས། ད་རུང་མེ་འདི་གིས་མི་གི་ཚེ་སྲོག་དང་རྒྱུ་དངོས་ཚུ་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེདཔ་ཨིནམ་ད་མེ་འདི་ག་ཅི་གུ་ལས་ཤོར་ཡི་ག་ད་ལྟོ་ཤེས་མ་ཚུགས་པས། དབང་འདུས་ཕོ་བྲང་གསེར་ཕུག་ལུ་སྣུམ་འཁོར་ཅིག་འབོབ་རིལ་ཏེ་སྦེ་རོང་ཆུ་ཅིག་ནང་བུད་པའི་ཤུལ་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ཉིནམ་ཆུ་ཚོད་12དེ་ཅིག་ཁར་ལྕགས་ཟམ་གྱི་སྦོ་ལོགས་ཁར་བྱུང་ཡོདཔ་ཨིན་མས། ཚེ་འདས་སོང་མི་བཞི་འདི་ཡང་སྐྱེས་ལོ་35ལང་མི་དེད་གཡོགཔ་འདི་དང་ཁོ་གི་ཨམ་སྲུ་དེ་ལས་ཁོང་གཉིས་ཀྱི་ཨ་ལུ་བུ་གཅིག་དང་དེད་གཡོགཔ་འདི་གི་ཚའོ་ཅིག་ཨིན་མས། དེ་ཁར་སྣུམ་འཁོར་དེ་ནང་ལུ་མི་ལྔ་ཡོདཔ་ཨིན་རུང་ཁོང་ནང་ཚན་གཉིས་ཀྱི་བུ་གཅིག་རྨ་སྐྱོན་ཨ་ཙི་རེ་བྱུང་ཡོདཔ་ལས་གསེར་ཕུག་ལས་སྦེ་ཐིམ་དབང་འདུས་སྨན་ཁང་ནང་བཏང་སྟེ་དྲག་པའི་བསྒང་ཡོད་ཟེར་བཤད་ཅི། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་བཟའ་ཚང་འདི་དབང་འདུས་ཕོ་བྲང་ལས་ཀྲོང་གསར་ཁ་ཐུག་འགྱོ་བའི་སྐབས་སྣུམ་འཁོར་འབོབ་རིལ་ཡོདཔ་ད་ཁོང་གི་ཕུངམ་ཚུ་ཡང་ཕམ་སྤུན་ཆ་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨིན་རུང་སྣུམ་འཁོར་འདི་ག་ཅི་ལུ་བརྟེན་ཏེ་འབོབ་རིལ་ཡོདཔ་ཨིན་ན་ཤེས་མ་ཚུགས་པས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་དེ་བཟུམ་སྦེ་དབུས་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་འཕྲལ་དང་མྱུར་དུ་འགྲུབ་ནི་གི་ལཱ་དང་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་གལ་ཆེ་བས་ཟེར་ཞུ་ནི། དེ་བཞིན་ཨ་ལུའི་རྩེད་སྟོན་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུགས་བདེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་བགྲེསཔ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་773-14-3དང་177135-8་དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་གྱི་འགོ་འདྲེན་ཐོག་དྭགས་ལ་རིན་ཆེན་རྩེ་ལྷ་ཁང་ལུ་ལོ་ལྟར་མ་ཎི་དུང་སྒྲུབ་དང་ཚེས་བཅུ་གནང་སྲོལ་ཡོད་མི་འདི་རང་ཟླ་11པའི་23ནས་26 སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཚེས་25ཚུན་ཉིན་གྲངས་བཞི་གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་ཐེངས་གསུམ་པ་རང་ཟླ་11པའི་25སྤྱི་ཟླ་དང་པའི་སྤྱི་ཚེས་24ལུ་བསྙེན་སྒྲུབ་དབང་ཆེན་མཇུག་བསྡུ་གནང་ནི་དང་རང་ཟླ་11པའི་26སྤྱི་ཟླ་དང་པའི་སྤྱི་ཚེས་25ལུ་ཚེས་བཅུ་དབུ་བཞུགས་མཛད་གནང་ནི་ཟེར་མས། དེ་འབདཝ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་རང་ཟླ་11པའི་22སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་དྭགས་ལ་རིན་ཆེན་རྩེ་ལྷ་ཁང་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17610805དང་17448052ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡང་མི་སེར་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17697562དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་སྟབས་མི་བདེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་སྟབས་མེད་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་ཙམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་ད་རེས་དུས་ཚོད་དང་བསྟུན་འབདཝ་ད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་གི་དོན་ལུ་ཤ་ར་བཞེས་དགོ་པས་ག་ཟེར། ཡང་ཅིན་མ་འདི་གིས་ཚང་མ་སྦེ་ཚོད་བསྲེ་དང་བཟའ་ནི་འཐུང་ནི་གི་རིགས་གཞན་མི་ཚུ་བཞེས་ད་རུང་མི་འཐུས་ག་ཟེར་མི་འདི་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་གནང་མི་གི་མཁན་པོ་ཨོ་རྒྱན་བསྟན་འཛིན་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ནཱ་ཚོགས་པ་ནང་ལས་ལས་རིམ་འགོ་དཔོན་མེ་ཌམ་ཀུན་ལེགས་ཀུན་བཟང་། དེ་བཟུམ་སྦེ་ར་ང་བཅས་ར་ད་ཅི་འདི་ག་ཅི་ཁག་ཆེ་ཟེར་བ་ཅིན་ད་ཤ་བཞེས་མི་དང་མ་བཞེས་མི་གི་ལོ་རྒྱུས་ཐོན་འབདཝ་ད་ཅི་ཤ་སྤང་སྟེ་གི་སྦེ་བཞག་མི་འདི་ཚུ་ཡང་དེ་ནང་ལུ་འབོ་སྟེ་གི་སྦེ་མི་ལུ་སེམས་ཤུགས་ཐོབ་ནི་གི་ཐབས་ཤེས་ཅིག་སྒྲིག་དགོ་པས་མནོ་སྟེ་གི་སྦེ་ཤ་སྤང་མི་རྟ་མགྲིན་བསོད་ནམས་ནཱ་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ད་སྤྱིར་བཏང་གི་ལོ་རྒྱུས་སླབ་པ་མི་བཏུབ་པས་ལགས། ང་བཅས་ར་གསོ་བའི་ཁ་ཐུག་ལས་དེ་ནང་ལུ་བཏུབ་དང་མ་བཏུབ་པའི་གི་ལོ་རྒྱུས་ཚུ་སླབ་དགོཔ་ཡོདཔ་ལས་བརྟེན་ཏེ་གི་སྦེ་གསོ་བའི་ཁ་ཐུག་ལས་ཟས་བཅུད་ཀྱི་མཁས་མཆོག་ནཱ་སྤེན་པ་དབྱངས་ཅན་ནཱ་བྱོན་ཏེ་གི་སྦེ་ཡོད་ཟེར། ནཱ་བཞི་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཚོགས་པ་ལེ་ཤ་ཡོད་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཚོགས་པ་རེ་རེ་གཞི་བཙུགས་གནངམ་ད་ལུ་མི་སྡེ་ལུ་ཕན་ཐོགས་པའི་གི་དམིགས་ཡུལ་དེ་ལས་མི་སྡེ་ལུ་ཕན་ཐོགས་པའི་གི་ཕན་ཐོགས་ཚུ་ལུ་གཞི་བཞག་སྟེ་གི་སྦེ་གཞི་བཙུགས་གནངམ་ཨིན་པས་ཟེར། ད་དུད་འགྲོ་རང་དབང་ཚོགས་ཆུང་འདི་དུད་འགྲོ་རང་དབང་ཞི་བདེ་ཚོགས་པ་འདི་ཨིནམ་འདྲཝ་ཅིག་འབད་བ་ཅིན་2015ལས་ར་འགོ་བཙུགས་ཡི། ཏེ་2021ལས་འདི་ཏེ་གཞུང་འབྲེལ་དུ་སྦེ་ཐོ་བཀོད་གནང་སྦེ་ད་རེས་ཚོགས་པ་ཅིག་སྦེ་ཏེ་ཕྱག་ལཱ་སྦོམ་གནངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚོགས་པ་གཞི་བཙུགས་གནངམ་ད་གི་དམིགས་ཡུལ་ཅིག་ལས་སྦེ་འགོ་བཙུགས་དགོ་ནི་རེད་ཟེར། དང་པ་ར་ནཱ་མཁན་པོ། ལགས་སོ་ལགས། ད་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱག་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་དུད་འགྲོའི་རང་དབང་ཞི་བདེ་ཚོགས་ཆུང་འདི་ནཱ་གིས་གསུངས་དོ་བཟུམ་སྦེ་ཨིན། གནམ་ལོ་2015གི་ལོ་ཕྱེད་ཁམས་ཅིག་ཁ་ལས་འགོ་བཙུགས་ཅི་ཟེར་ཞུ་ནི་ལགས། ད་དུད་འགྲོའི་རང་དབང་ཞི་བདེ་ཚོགས་ཆུང་འགོ་བཙུགས་དགོ་པའི་གི་དོན་དག་གཙོ་བོ་འདི་ར་ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཕམ་རིམ་བྱོན་མི་དབང་རིམ་བྱོན་དེ་བཟུམ་སྦེ་རྩ་བའི་བླ་མ་རིམ་བྱོན་ག་ར་གིས་དེ་སྦེ་གསུངས་སྲོལ་ཡོད། ཏེ་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཞབས་དྲུང་རིན་པོ་ཆེ་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བའི་གཞུང་འགོ་བཙུགས། མི་དབང་སྡེ་སྲིད་རིམ་བྱོན། ལྷག་པར་དུ་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ལས་འཁྲུངས་པའི་དབང་ཕྱུག་བརྒྱུད་འཛིན་རིམ་བྱོན་ཚུ་གིས་ཆོས་སྲིད་ལུགས་གཉིས་ཀྱི་གཞུང་འདི་ཚུལ་བཞིན་དུ་སྐྱོང་བའི་གི་ཏེ་སྐྱེད་ཚལ་ལྡུམ་ར་བཟུམ་ཅིག་ཨིན་ཟེར་དེ་སྦེ་གསུངས་སྲོལ་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་རྒྱལ་ཁབ་འཛམ་བུ་གླིང་གི་ནོར་བུ་བཟུམ་འདི་ང་བཅས་ཀྱིས་བདག་འཛིན་འཐབ་སྟེ་མ་འོངས་བུ་གཞི་འདི་ཚུ་ལུ་སྤྲོད་ནི་གི་དོན་ལུ་ཡང་ཨིན་ཟེར་ཞུ་དོ་ལགས། ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཚུངས་པ་སྦེ་བཞག་ཐབས་ཀྱི་དོན་ལུ་ཏེ་ད་ང་བཅས་མི་རྐྱངམ་ཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ལུ་ཚེ་སྲོག་གི་རང་དབང་སྤྲོད། ཚེ་སྲོག་གི་རང་དབང་སྤྲོད་ནི་གི་དོན་ལུ་ཐབས་ལམ་འདི་ཏེ་དཀར་ཟས་འབྲུ་སྣ་ཤིང་འབྲས་ཚོད་བསྲེ་གི་རིགས་འདི་ཚུ་ག་དེ་མང་མང་བཟའ་སྤྱོད་འབད། དེ་ལས་དམར་ཟས་སེམས་ཅན་གྱི་ཚེ་སྲོག་ལུ་ཉེན་ཁ་བཟོ་མི་ཤ་ཡི་རིགས་ཀྱི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་ཐུགས་ཀྱི་དགོངས་གཏེར་ཟབ་མོ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ང་བཅས་མི་རྐྱངམ་ཅིག་གིས་ལོངས་སྤྱོད་དེ་སྡོད་ནི་མེན་པར་ཏེ་དུད་འགྲོ་སེམས་ཅན་ཚུ་ལུ་བགོ་བཤའ་རྐྱབ་བྱིན་ནི་གི་དོན་ལུ་ཏེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་འགོ་བཙུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ད་མ་འཕྲོ་ནས་དྲི་བ་སོ་སོ་སྦེ་ལོགས་སུ་སྦེ་ཞུ་གེ། ད་ལྟོ་ལས་རིམ་འགོ་དཔོན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཚོགས་པ་འདི་གིས་ ད་དམིགས་ཡུལ་དང་འཁྲིལ་ཏེ་གིས་སྦེ་ལས་རིམ་འདྲ་མི་འདྲ་འགོ་འདྲེན་འཐབ་དགོ་པས་སྨོ་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཚོགས་པའི་གི་ཕྱག་ལཱ་ཅིག་ག་ཅི་གནངམ་མས་ཟེར་བ་ཅིན་དཀར་ཟས་ལུ་ཤུགས་བཏོན་ཏེ་གིས་སྦེ་གཙོ་བོ་བཏོན་ཏེ་གིས་སྦེ་ང་བཅས་ར་ཤ་གི་རིགས་འདི་ཚུ་མར་ཕབ་རྐྱབ་ཚུགས་པ་ཅིན་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་ཕྱག་ལཱ་གནངམ་ཨིན་པས་ལགས། ཨ་ནི་འབདཝ་ད་ལས་རིམ་རེ་འགོ་འདྲེན་འཐབ་འབདཝ་ད་ལུ་ད་ལྟོ་ཚུན་ཚོད་ལས་རིམ་ག་ཅི་དང་ག་ཅི་ར་འགོ་འདྲེན་འཐབ་ཅི་ག་ཟེར། ལས་རིམ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་དེ་ལས་བརྟེན་ཏེ་སྦེ་གི་ཕན་ཐོགས་རེ་ཡང་ག་དེ་སྦེ་བྱུང་དོ་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་གི་ད་ལས་རིམ་འབད་བ་ཅིན་ལགས། ད་དང་པ་ར་ང་བཅས་གཙོ་བོ་ར་ད་མི་གི་བསམ་སྤྱོད་ལེགས་བཅོས་འབད་དགོ་པས་སྨོ་ལགས། གཙོ་བོ་ཅིག། དེ་གི་དོན་ལས་ང་བཅས་ཆོས་བཤད་ཀྱི་ལས་རིམ་འདི་ཚུ་ད་མི་མང་འཛོམས་ས་ལས་ཕར་ཏེ་སྨོན་ལམ་ཆེན་པོ་འདྲཝ་དེ་བཟུམ་སྦེ་ད་མི་མང་འཛོམས་ས་ལས་ཕར་ང་བཅས་ཀྱིས་ཆོས་བཤད་ཀྱི་ལས་རིམ་དང་དེ་ལས་ད་ཆོས་ཀྱི་ཁ་ཐུག་ལས་ད་འབད་བཏུབ་མ་བཏུབ་ཀྱི་རྣམ་གཞག་འདི་ཚུ་ང་བཅས་ཀྱིས་འབད་དང་འབད་བཞིན་པ་ར་ཡོད་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་གསོ་བའི་ཁ་ཐུག་ལས་ཏེ་རང་ལུ་ད་རང་གི་གཟུགས་ཁ་ལུ་དགོ་པའི་གི་ཟས་བཅུད་འདི་ཚུ་ག་ཏེ་ལས་ཐོབ་ཨིན་ན། དེ་གི་དོན་ལུ་ཤ་གི་ཚབ་སྦེ་ག་ཅི་ཟ་དགོཔ་ཨིན་ན། དེ་ལས་ད་ཚོད་བསྲེ་དང་ཤིང་འབྲས་འདི་ཚུ་གིས་ང་བཅས་གཟུགས་ལུ་ཕན་པ་འདི་ཚུ་ག་དེ་སྦེ་ཡོད་ག་དེ་ཚུ་གི་གོ་བ་བརྡ་སྤྲོད་འདི་ཚུ་ཡང་དེ་སྦེ་ར་འབད་ནི་ཡོད་ལགས། ཏེ་དེ་བཟུམ་མའི་གཙོ་བོ་ཅིག་ང་བཅས་ཀྱིས་ད་དཀར་ཟས་ཀྱི་སྦྱོང་བརྡར་ཅིག་བྱིན་ནི་ཡོད་ལགས། ཏེ་དཀར་ཟས་ཀྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱིས་ནཱ་ཐིམ་ཕུག་ནང་འབད་བ་ཅིན་ཏེ་ང་བཅས་ཀྱིས་ཐེངས་གསུམ་བཞི་དེམ་ཅིག་ཡར་སོ་ཡི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཁ་ཙ་ད་སྤྱི་ཟླ་དང་པའི་གི་ཚེས་15ལགས། ཨ་ནཱ་ལས་འགོ་བཟུང་སྟེ་སྦེ་ཏེ་ཕར་བཀྲ་ཤིས་སྒང་ལུ་ཡོད་པའི་བདུད་འཇོམས་རི་སོརཊ་ནང་ད་ལྟོ་འབད་ཡོད་ང་ར་ཡོད་ལགས། དཀར་ཟས་ཀྱི་སྦྱོང་བརྡར་ཅིག་བྱིན་མི་ང་ར་ཡོད་ལགས། ཏེ་དཀར་ཟས་སྦྱོང་བརྡར་འདི་གིས་ཏེ་ཕན་ག་ཅི་ཐོགས་ཅི་ག་ཟེར་མི་སྨོ་ལགས། ད་ཕན་འབད་བ་ཅིན་ཏེ་ད་ཁོང་གིས་བཅའ་མར་གཏོགས་མི་ཚུ་གིས་དང་པ་ཅིག་ཤ་མ་ཟ་མི་ཚུ་ལུ་ལགས། ཤ་མ་ཟ་མི་ཚུ་གིས་ཏེ་ང་བཅས་འབྲུག་པའི་ལུགས་སྲོལ་ལས་ད་ཤ་མི་ཟ་ཟེར་བ་ཅིན་སྐྱེ་བ་དག་ས་ཅིག་དང་ཨིན་མ་དག་ས་ཅིག་གུ་རིལ་ཏེ་མེན་པ་ལགས། ད་ཨ་ནི་འབདཝ་ད་རང་གི་གཟུགས་ཁ་ལུ་བཅུད་ཡོད་མི་འདི་མི་ཐོབ་པས་ལགས། དེ་ལས་ཏེ་སྨན་ཁང་ནང་འགྱོ་སྨན་ཁང་ནང་ལས་རང་གི་གཟུགས་ཁ་ལུ་བཅུད་མ་ཐོབ་པས་ཟེར་ཤ་ཟ་དགོ་པས་ཟེར་དེ་བཟུམ་གྱི་བསླབ་བྱ་ཚུ་ཐོབ་པས་འབདཝ་ད་ལུ་ཏེ་ཨ་ནི་ལུ་ཁོང་གནམ་མེད་ས་མེད་ཕན་ཐོགས་ཚུགས་པས་ལགས། ཏེ་ཁོང་གིས་ད་ཨ་ནི་དཀར་ཟས་སྦྱོང་བརྡར་འདི་ལས་བརྟེན་ཏེ་སྦེ་ཁོང་གི་བཞེས་སྒོ་ཧམ་པ་མ་འདྲཝ་ལེ་ཤ་བཟོ་ཤེས་པས་ལགས། དེ་ལས་དེ་དང་བསྟུན་མི་གི་བཅུད་འདི་ཚུ་ལགས། ང་བཅས་བཅུད་ག་ཏེ་ལས་ཐོབ་ཨིན་ན་དེ་ཚུ་ང་བཅས་ར་གི་གསོལ་དཔོན་འདི་ཚུ་གིས་མ་བཏུབ་བཏུབ་སྦེ་སྟོན་ནི་ཡོད་ལགས། ཏེ་དཀར་ཟས་སྦྱོང་བརྡར་དེ་ལས་བརྟེན་ཏེ་སྦེ་ད་ཕན་ཐོགས་གཙོ་བོ་ཅིག་ང་བཅས་ཀྱིས་ད་ཁོང་སྦྱོང་བརྡར་འབད་མི་ཚུ་གིས་ཏེ་སྤུ་ན་ཁ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་མ་ཆེན་གྱི་སྐུ་མདུན་རྫོང་ནང་ལུ་ཡར་སྤུ་ན་ཁ་རྫོང་ནང་ལུ་ལས་རིམ་ག་ཅི་ཡོད་དེ་འབད་རུང་ཁོང་ཕར་སྦྱོང་བརྡར་འབད་ཡོད་མི་ཚུ་གིས་ཏེ་དཀར་ཟས་ཀྱི་བཞེས་སྒོ་འདི་ཚུ་ཧམ་པ་མ་འདྲཝ་ལེ་ཤ་སྦེ་ཏེ་དེ་སྦེ་ད་ལྟོ་ཚུན་ཚོད་ཁོང་གིས་དེ་སྦེ་འབད་དང་འབད་བཞིན་པ་ཡོད་ལགས། ཏེ་དབང་འདུས་འབད་རུང་དེ་སྦེ་ཨིན། སྤ་རོ་འབད་རུང་དེ་སྦེ་ཨིན་ལགས། དེ་བཟུམ་གྱི་བཞེས་སྒོ་འདི་ཚུ་ཁོང་གིས་དེ་སྦེ་ཏེ་ཤ་བཏང་མ་དགོ་པར་ཤ་གི་ཚབ་སྦེ་རང་གི་གཟུགས་ཁ་ལུ་བཅུད་ཡོད་པའི་གི་དེ་ལས་ཁ་འབད་རུང་ཞིམ་མི་གི་བཞེས་སྒོ་འདི་ཚུ་ཁོང་གིས་བཟོ་ཤེསཔ་མ་ཚད་ད་རུང་ཁོང་གིས་སྦྱོང་བརྡར་འབད་མི་ཚུ་གིས་ཏེ་ལ་ལུ་ཅིག་གིས་རུང་ད་ཨ་ནི་ཟ་ཁང་འདི་ཚུ་སྒོ་ཕྱེ་སྟེ་སྦེ་ཡོད་ལགས། སྒོ་ཕྱེ་སྟེ་ང་བཅས་སྦྱོང་བརྡར་དེ་ལས་བརྟེན་ཏེ་ཁོང་ལུ་ལག་ཁྱེར་འདི་ཚུ་དེ་སྦེ་ཕུལ་ནི་ཡོད་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ཁོང་གིས་ད་ཟ་ཁང་འདི་ཚུ་ཏེ་སྒོ་ཕྱེ་རུང་ཁོང་ར་གིས་འཚོ་སྐྱོང་དེ་སྦེ་འཐབ་མི་ཡོད་ལགས། དེ་ལས་དེ་བཟུམ་མའི་ཁྱིམ་ནང་ལུ་མགྱོནམ་འོང་སྟེ་འབད་རུང་ཏེ་ཤ་ཅིག་མེད་པ་ཅིན་མི་འདི་ཚུ་གནམ་མེད་ས་མེད་ནང་དོག་མས་སྨོ་ལགས། དེ་ཚུ་གི་དཀའ་ངལ་འདི་ཚུ་དེ་སྦེ་སེལ་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ལྟོ་ང་ཤོ་མཉམ་སྦེ་ནཱ་དྲི་བ་རེ་རེ་སྦེ་ཞུ་དགོ་ནི་མས་ཟེར། ཅིག་ནཱ་ཤ་སྤང་མི་རྟ་མགྲིན་བསོད་ནམས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ང་བཅས་ར་ཤ་བཞགཔ་ད་ལུ་རང་རང་སོ་སོ་གི་རེ་བ་ཅིག་རེ་བ་རེ་ཆེ་ཅིག་ཡང་ཅིན་དམིགས་ཡུལ་ཅིག་སོ་སོ་སྦེ་འོང་ཟེར། ཨ་ནི་འབདཝ་ད་ཤ་མ་བཞེས་པར་བཞུགས་དགོ་མི་གི་གནད་དོན་ཅིག་ནཱ་གིས་ག་ཅི་ཟེར་ནི་ཡོད་ག་ཟེར། ལགས། དང་པ་ར་ནཱ་གི་ཡ་དྲི་བ་གི་ལན་འདི་ཡ་མ་ཕུལ་ཧེ་མ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་དབང་ཕྱུག་བདུད་བཞི་ཏེ་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་འཕགས་པའི་དགེ་འདུན་ཏེ་འབྲུག་པའི་གི་མི་སེར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ཤ་ང་ར་ཤ་མ་བཟའ་མི་གི་གནད་དོན་དང་པ་འདི་ལགས། ཏེ་ང་གཟུགས་ཁ་ལུ་མ་འཕྲོད་པ་ཡང་མེན་ཟེར་ཞུ་དོ། ཏེ་ལ་ལུ་ཏེ་ཁམས་ལོག་མི་ཅིག་འདུག། དེ་ཡང་མེན་ཟེར་ཞུ་ནི། ཏེ་ངོ་མ་འདི་ར་ཏེ་སེམས་ཅན་ཐམས་ཅད་རང་གི་ཕ་མ་ཨིན་ཟེར་ཏེ་རོགས་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་ནུག། ཏེ་དེ་གུ་གཞི་བཞག་སྟེ་སྦེ་ལགས། ཏེ་ཨ་ཙི་ཙི་ཕངས་མས་ཟེར་མནོ་སྟེ་གིས་ད་སྙིང་རྗེ་འདི་ག་དེ་སྦེ་བྱུང་ཡི་ག་མ་ཤེས་ལགས། ཐད་རི་བ་རི་སྦེ་སྙིང་རྗེ་གུ་འདི་ལྷོད་ཅི་ག་ཟེར་བ་ཅིན་འདི་ང་ཞུ་མི་ཤེས་པས། དེ་འབདཝ་ད་ཕངས་ནི་འདི་ཕངས་ཡི་ཟེར་ཞུ་ནི་སྦེ། ཏེ་སེམས་ཅན་ཚུ་ཁོང་ར་གིས་ནི་བློ་སླབ་མི་ཚུགས་པས། ཏེ་རོགས་ཀྱིས་ཏེ་ཆེད་ལས་གཙོ་བོ་ལས་ཕར་ཏེ་སྤྲིན་ཁ་བརྡབ་ས་ལས་བརྡབ་ག་ཅི་འབད་དེ་དེ་འབད་རུང་ཨ་ཙ་ཨ་ལ་ཅིག་ར་སླབ་མི་ཚུགས་པས་ལགས། ད་ང་ཁྱེད་ཀྱིས་བཏུབ་ང་ཁྱེད་ཀྱིས་མི་བཏུབ་ཟེར་བའི་གི་ཁོང་འགྱོ་སའི་ས་གོ་ནི་མིན་འདུག། དེ་སྦེ་མནོ་སྟེ་གིས་འབད་རུང་ཁོང་གིས་ག་ལུ་ཞུ་ནི་སྦེ་སླབ་ར་མི་ཚུགས་པས། དེ་ལས་ང་བཅས་ཨ་ཙི་ཙི་མིང་གཏམ་ཆུང་ཀུ་ཅིག་ཡོད་པས། ཏེ་མི་སྡེ་བརྡ་བརྒྱུད་ནང་ལས་ཕར་སྡོད་མི་ཚུ་གིས་ང་བཅས་ཀྱིས་སྦེ་ཨ་ཙི་རེ་གོ་བ་བརྡ་སྤྲོད་མ་འབད་ག་གིས་འབད་ནི་སྦེ་ཟེར་ཏེ་ཨ་ནི་སྦེ་མནོ་བསམ་ཅིག་བཏང་ཡི་ལགས། ཏེ་ང་ར་ཤ་མ་བཟའ་བར་ད་ལོ་18དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ཏེ་ ད་རུང་དེ་འབདཝ་ད་མཛད་མི་མཛད་མི་ལེ་ཤ་ར་འདུག། ཏེ་དཔྱེ་འབད་བ་ཅིན་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབད་རུང་ནཱ་བུ་གིས་ཏེ་མ་བཏུབ་བཏུབ་སྦེ་མཛད་དེ་ཟེར་ཞུ་ནི་སྦེ་ཨིན། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་ཅོག་ར་གཅིག་སྦེ་ང་བཅས་ར་གཞུང་གྲྭ་ཚང་གི་ཚེ་ཐར་ཚོགས་པ་ཟེར་འདུག། ཏེ་དེ་ལུ་ཡང་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་སྦེ་ཨིན། ཏེ་ལྗང་ས་དེ་ལས་དོ་རུང་ང་བཅས་ར་མར་འབྲུག་པའི་མི་སེར་གྱི་སྦེ་སེམས་ཅན་ཚེ་ཐར་ཚོགས་པ་སོ་སོ་སྦེ་འདུག། ཏེ་ཨ་ནི་ཚུ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་འབུམ་བདུན་དེ་དང་གཅིག་ཁར་སྦེ་སེམས་ཅན་གྱི་མི་སེར་འདི་ཏེ་གྱངས་ཁ་ཡང་མི་ཆོད་པས་སྨོ་ལགས། མི་སེར་འདི་ཏེ་འབུམ་བདུན་ལྷག་ཙམ་ཅིག་མས། ཏེ་སེམས་ཅན་འདི་ཚུ་ཡང་ང་བཅས་ར་མི་སེར་ར་འབདཝ་ལགས། ཏེ་ཁོང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱིས་ཨ་ཙི་རེ་གོ་བརྡ་སྤྲོད་དགོཔ་འདི་གལ་ཆེ་ཟེར་མནོཝ་མས། ཏེ་ད་ལྟོ་ཚུན་ཚོད་འདི་མ་པ་རུང་གཞུང་གིས་ཏེ་སྙིང་རྗེ་དབང་དུ་བཏང་སྟེ་གིས་སྦེ་སྙིང་རྗེ་ལྟར་དུ་སྦེ་ཕྱག་ལཱ་མཛད་དེ་ལགས། ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན། དེ་ཅོག་ར་གཅིག་སྦེ་ང་བཅས་ར་འབྲུག་པའི་གི་མི་སེར་ལུ་ཡང་ག་ར་སྙིང་རྗེ་མི་དགའ་ཟེར་བ་ཤོབ་ཨིན། ག་ར་ལུ་སྙིང་རྗེ་འདི་འདུག་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལས་ཕར་ཡང་ང་བཅས་ར་ཨ་ནི་སྦེ་ཟུང་འབྲེལ་སྦེ་ར་འགྱོ་དགོ་པས་ལགས། ཏེ་རྡོ་རྗེ་ལྟ་བུའི་གི་སྐུ་བཟུམ་སྦེ་བཞུགས་མི་ག་ཡང་མེད། ཚར་གཅིག་ར་ཚར་དགོ་སྨོ་ལགས། ཏེ་ང་ར་གིས་ནཱ་ལས་ཞུ་མི་ཞུ་རུང་ཞུ་ཟེར་ཅིག་མཛུབ་མོ་པ་འདི་རྩ་དང་པོ་ལས་ཞུཝ་མེན་ལགས། ཏེ་ད་ག་ཅི་ར་འབད་རུང་ཡང་ཏེ་ཐ་དམ་ཚིག་ལས་རྒྱུ་འབྲས་ཏེ་སེམས་ཁ་ལུ་ཏེ་བསྣམ་དགོཔ་འདི་གལ་ཆེ་བས་ལགས། ཏེ་ང་ར་གིས་ད་ལོ་བདུན་བརྒྱད་ཅིག་གི་ཧེ་མ་ཡང་ཏེ་ད་ནི་ཤ་གི་སྐོར་ལས་ད་ག་དེ་དྲག་དྲག་མར་ཕབ་གནང་ཟེར་མི་ཅིག་མི་སྡེ་བརྡ་བརྒྱུད་ནང་ལས་ཕར་ཡང་འབད་ཡི་ལགས། ཏེ་རུང་ན་གཞོན་ཧ་ལམ་ཅིག་གིས་འོངམ་མས། ཏེ་ཁོང་ཡང་ཤ་འདི་བཞག་སྟེ་ཡི་ཟེར། ཏེ་བཞག་སྟེ་འབད་རུང་ཡང་དེ་འབདཝ་ད་ད་ཁྱེད་ཀྱིས་བཅུད་ཡོད་མི་གི་རྫས་འདི་ཟ་དོ་ག་ཟེར་ང་ཞུ་ཡི་ལགས། ཏེ་ཨ་ནི་གི་སྐོར་ལས་རུང་ད་མ་ནཱ་གིས་འབད་རུང་མ་བཏུབ་བཏུབ་སྦེ་གསུངས། ལགས་སོ། ད་བཅུད་ཀྱི་ཡོད་པའི་གི་རྫས་འདི་ག་དེ་སྦེ་ཟ་དགོ་པས་ན། ད་ཨ་ནི་སྦེ་འབདཝ་ད་ལུ་ཞུ་ནི་བཅའ་ནི་ལེ་ཤ་ཡོད། ད་མ་འཕྲོ་མཐུད་དེ་གིས་སྦེ་ཞུ་གེ་ལགས། ཏེ་ལགས། དྲི་བ་ནཱ་གིས་ཏེ་བཀོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། ལགས་སོ། ད་ལྟོ་ནཱ་ཤ་སྤང་མི་གི་འཕྲོ་ནེམ་འདི་གིས་སྦེ་ང་ཟས་བཅུད་ཁྱད་ཆོས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་མི་གིས་འབད་རུང་ད་རང་ལས་ར་འགོ་བཙུགས་ཏེ་གིས་སྦེ་ཤ་ཟ་བ་ཅིན་འདི་གཟུགས་ཁམས་ལུ་ཕན་ཐོགས་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ཤ་ཟ་མི་འདི་དང་ཚོད་བསྲེ་ཟ་མི་གཉིས་ཀྱི་གཟུགས་ཁམས་ལུ་ཕན་ཐོགས་འདི་ཨིན་པ་ཅིན་ག་ཆེ་ག་ཟེར་མི་ཅིག། ལགས་ལགས། ཨ་ནི་དྲི་བ་འདི་མ་པ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཤ་ཟ་མི་འདི་ལུ་ཕན་ཐོགས་པས་ན་ཨོར་དཀར་ཟས་ཟ་མི་འདི་ལུ་ཕན་ཐོགས་པས་ན་ཟེར་སླབ་པ་ཅིན་ལགས། ད་ང་གིས་ད་ལྟོ་ཞུཝ་ད་ལུ་ལགས་ཞིབ་འཚོལ་དང་བསྟུན་ཏེ་སྦེ་གི་ལོ་རྒྱུས་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་ཀྱིས་ཞིབ་འཚོལ་འབད་ནུག་ལགས། དང་རྒྱ་ཁམས་ཅིག་ཁར་ལུ་ཞིབ་འཚོལ་འབད་མི་གི་ནང་ལུ་ག་ཅི་བཀོད་དེ་འདུག་ཟེར་སླབ་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་མི་རློབས་100 ཐམ་པ་ལས་འབད་བ་ཅིན་ལགས་ 74.6 སླབ་མི་འདི་གིས་ཤིང་འབྲས་ཀྱི་རིགས་སྟབས་ལོ་ཚོད་བསྲེ་གི་རིགས་སྟབས་ལོ་ཟེར་སླབ་མི་འདི་ཚུ་ཚད་དང་ལྡན་ཏོག་ཏོ་སྦེ་ག་གིས་མ་བཞེས་པས་ཟེར་ཨ་ནི་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པས་ལགས། དེ་ཙམ་ཅིག་ཐོན་སྦེ་གཙང་ད་སྡོད་པ་ཅིན་ཨིན་མས་སྨོ་ལགས། དེ་འབདཝ་ད་དེ་མེན་པས། དེ་འབདཝ་ད་ཨ་ནི་མ་ཟཝ་ལས་བརྟེན་ཏེ་གིས་ལགས་ང་བཅས་འབུ་ནད་མེད་པའི་གི་ནད་གཞི་འདི་ལོ་གཅིག་བ་ལས་ལོ་གཅིག་ཡར་ཡར་སོང་སྟེ་ར་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པར་ཧེ་མ་འབད་བ་ཅིན་ལགས་ང་བཅས་འབུ་ནད་མེད་པའི་གི་ནད་གཞི་ལགས་དཔེར་ན་འབད་བ་ཅིན་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་ཟེར་སླབ་མི་འདི་ཚུ་མི་ལོ་རྒསཔ་ད་གི་ནད་གཞི་ཅིག་ཨིན་ཟེར་ང་བཅས་ག་ར་གིས་གོ་བ་ཨ་ནི་སྦེ་ར་ལེན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་དུས་འགྱུར་ལས་བརྟེན་ཏེ་ལགས་ཨ་ནི་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་སླབ་མི་འདི་ལགས་སྤྱོད་ལམ་ང་བཅས་ར་གི་སྤྱོད་ལམ་ངནམ་ལས་བརྟེན་ཏེ་གིས་ཨ་ལུ་ཆུང་ཀུ་ཐམ་སེ་ཅིག་ལགས་དཔེར་ན་འབད་བ་ཅིན་ལགས་ལོ་14 ལོ་10 འདི་ཚུ་ཡང་ག་ཅི་ལྟ་བུ་ཨིན་ན་ལགས་ཁྲག་ཤུགས་ཀྱི་ནད་གཞི་ཐོབ་སྟེ་ལགས་ཡང་ཌའི་བི་ཊིསི་གི་ནད་གཞི་ཐོབ་སྦེ་སྡོད་མི་འདི་ཚུ་ག་ར་ཤ་ལས་ཤ་མངམ་ཟ་ཤིང་འབྲས་དང་ཚོད་བསྲེ་གི་རིགས་སྟབས་འདི་ཚུ་མང་ཉུང་ལས་བརྟེན་ཏེ་མེན་ན་ཟེར་ང་ར་གི་དོགས་པ་ཅིག་ཨ་ནི་ཨིན་ལགས། གཉིས་པ་ཟེར་སླབ་ད་ལུ་ང་གིས་དཀར་ཟས་འདི་ག་ཅི་སླབ་ཨིན་ན་ལགས་པྲོ་མོཊ་འབད་དགོ་པས་ཟེར་སླབ་མི་གི་དོན་དག་ངོ་མ་འདི་ར་ག་དེ་སྦེ་མཇལཝ་མས་ཟེར་སླབ་པ་ཅིན་ལགས་ང་བཅས་ཀྱི་ཨོགསི་ཕོརཌ་གཙུག་ལག་སློབ་སྟོན་གྱི་ནང་ལུ་ཡང་གནམ་མེད་ས་མེད་ཞིབ་འཚོལ་སྦོམ་སྦོམ་ལེ་ཤ་འབད་ནུག་ལགས། ཨ་ནི་གི་ནང་ལུ་ཡང་ག་ཅི་སྟོན་ནུག་ཟེར་སླབ་པ་ཅིན་ལགས་དཀར་ཟས་ལགས་ཨ་འདི་ཤ་དང་ཤིང་འབྲས་འདི་ཚུ་ལགས་ཨིན་མས་གོ་ཤིག་ལགས། ཨ་ནི་འདི་ཚུ་བཞེསཔ་ད་ལུ་ལགས་ང་བཅས་ཀྱི་གཟུགས་ཁ་གི་ཉམས་འདི་ཚུ་ཡང་ཚད་དང་ལྡན་ཏོག་ཏོ་སྦེ་དེ་ཙམ་ཅིག་མེན་པར་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་ཡང་ཧིང་སངས་ས་སྦེ་འགྱོ་ནི་གི་གཉིས་པ་ལགས། གསུམ་པ་ཟེར་སླབ་ད་ལུ་ང་བཅས་ཀྱི་གཟུགས་ཁ་ལུ་དོ་རུང་གཅིན་སྙི་ཡོད་པས་ལགས། གཅིན་སྙི་ཡང་ཚད་དང་ལྡན་ཏོག་ཏོ་སྦེ་བཞག་ཚུགསཔ། དེ་ལས་བཞི་པ་ཟེར་སླབ་ད་ལུ་ང་བཅས་ར་གི་ཉམས་ཡང་ཚད་དང་ལྡན་ཏོག་ཏོ་སྦེ་དཀར་ཟས་ཀྱི་ནང་ལས་ར་བཞག་ཚུགས་པས་ཟེར། སོ་ཕན་པ་འདི་གནམ་མེད་ས་མེད་མང་ཆེ་དྲགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་དམར་ཟས་དང་ཕྱདཔ་ད་ལུ་དཀར་ཟས་འདི་ར་ལོངས་སྤྱོད་ཚུགས་པ་ཅིན། གཟུགས་ཁམས་ལུ། འོང་ལགས། གཟུགས་ཁམས་ལུ། ལགས། བཀའ་དྲིན་ཆེ་ལགས། ང་ད་མ་འཕྲོ་མཐུད་དེ་གི་སྦེ་ཞུ། ནཱ་མཁན་པོ་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ ད་བསད་མི་དང་བཟའ་མི་གི་བར་ན་ཁ་ཤ་ལེ་ཤ་ཐོནམ་ཨིན་པས་ཟེར། ཁོང་བསད་མི་ར་མེད་པ་ཅིན་ང་བཅས་བཟའ་མི་ཚུ་ག་ཏེ་ལས་ཐོབ་པ། བསད་མི་ར་སྡིག་པ་ཆེ་ཟེར། ཏེ་བསད་མི་ཚུ་གིས་ཁོང་བཟའ་མི་མེད་ཁོ་ཏེ་བཀོ་མི་མེད་ང་བཅས་བསད་དགོཔ་ར་མེད་ཟེར། ཨ་ནི་བཟུམ་མའི་གི་ལོ་རྒྱུས་ཐོན་འབདཝ་ད་ཤ་བསད་མི་དང་བཟའ་མི་གཉིས་ཀྱི་བར་ན་སྡིག་པ་ཆེ་ཆུང་ཅིག་ག་དེ་སྦེ་ཡོད་ག་ཟེར་ཆོས་ཀྱི་ཁ་ཐུག་ལས། ད་སྤྱིར་བཏང་ང་བཅས་སངས་རྒྱས་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ད་བྱང་ཆུབ་སེམས་དཔའི་ལྟུང་བ་བཤགས་པའི་གི་ནང་ན་བགྱིས་པ་དང་བགྱིད་དུ་སྩལ་བ་དང་བགྱིས་པ་ལ་རྗེས་སུ་ཡི་རང་བ་ཟེར་གསུངས་ཏེ་ཡོད་ལགས། ལཱ་འབད་ད་ཟེར་བཀོད་རྒྱ་བྱིན་མི་དང་ལཱ་འབད་མི་རྟིང་བདའ་སྟེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་རྗེས་སུ་ཡི་རང་བསྐྱེད་མི་ཨ་ནི་གསུམ་འདི་དགེ་བའི་གི་ལཱ་ཨིན་པ་ཅིན་ཕན་ཡོན་ཅོག་ར་འཐདཔ་སྦེ་འགྲན་ཟླ་ཐོབ་ཚུགས་ཟེར། སྡིག་པའི་གི་ལཱ་ཨིན་པ་ཅིན་ཉེས་དམིགས་ཅོག་ར་འཐདཔ་སྦེ་འཁྲི་སྟེ་འོང་ཟེར་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་ཤ་བཟའ་མི་དང་བསད་མི་གི་བར་ན་སྡིག་པ་བསད་མི་སྦོམ་ལོ་ཏེ་བཟའ་མི་སྦོམ་ལོ་ཟེར་རྩོད་གཞི་བྱེད་དགོཔ་ཅིག་མིན་འདུག་ཟེར་མནོཝ་མས། ད་བཟའ་མི་མེད་པ་ཅིན་བསད་མི་གིས་བསད་དགོཔ་ཡང་མིན་འདུག། བསད་དེ་ཚོང་རྐྱབ་མི་གིས་ཚོང་རྐྱབ་དགོཔ་ཡང་མིན་འདུག། ཤ་བསད་དེ་ལས་ཁྲོམ་ཁར་བསྐྱལ་བཙོང་མི་འདི་ཉོ་མི་ཅིག་དང་བཟའ་མི་ཅིག་ཡོད་པ་ལུ་བརྟེན་ཏེ་དེ་སྦེ་བཙོངམ་མས། ད་ཨ་ནི་འབདཝ་ད་ལུ་ད་ཤ་བཟའ་མི་ཆ་ཁྱབ་འདི་ཤ་བསད་ད་སྨ་རེ་ཟེར་ཏེ་ད་སྐོར་ར་རྐྱབ་སྟེ་ཕར་ག་ཅི་ལོ་བཀོད་རྒྱ་བྱིན་མི་ཨིན་མས། ཏེ་ཁྱོད་ར་ཆ་ཁྱབ་ཤ་འདི་འཕྲོ་མཐུད་དེ་ར་བསད། ཏེ་ཏི་རུ་འདི་ཐོགས་ཆགས་མེད་པར་ང་གིས་བྱིན་འོང་། ཏེ་ཚོང་རྐྱབ་ནི་གི་མ་རྩ་འདི་ང་གིས་བྱིན་འོང་ཟེར་སླབ་དོ་བཟུམ་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ད་ཤ་བཟའ་མི་ཡོད་ཉོ་མི་ཡོད་ཞིནམ་ལས་བསད་མི་གིས་བསད་དེ་བཙོངམ་མས། ཏེ་ཨ་ནི་འབདཝ་ད་ལུ་ད་བཟའ་མི་འདི་ཤ་ལུ་ཆགས་ཏེ་བཟའཝ་མས། བསད་མི་འདི་རྒྱུ་དཔལ་འབྱོར་ལུ་ཆགས་ཏེ་བསདཔ་མས། ད་ཨ་ནི་འབདཝ་ད་ལུ་ཏེ་གཉིས་ཆ་ར་གི་སེམས་ཁ་ལུ་ཉོན་མོངས་པ་ཆགས་པ་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་ནི་འདི་གིས་ཏེ་སྡིག་པ་འདི་ཅོག་ར་འཐདཔ་སྦེ་འགྲན་ཟླ་སྦེ་ར་འཁྲི་ནི་མས་ཟེར་ཞུ་ནི་ཨིན་ལགས། ཏེ་བཟའ་མི་ཨིན་རུང་བསད་མི་ཨིན་རུང་ཏེ་ལཱ་འབད་མི་ད་བཟའ་མི་དང་བསད་མི་རྐྱངམ་ཅིག་མེན་པས། པ་ཨ་ནི་སྦེ་བཟའཝ་མས་ཟེར་ངལ་རངས་མི། པ་ཨ་ནི་སྦེ་ཧ་ལས་སི་སི་ཡ་མཚན་ཆེ་ཏོག་ཏོ་སྦེ་བསདཔ་མས་ཟེར་ངལ་རངས་མི་འདི་ཚུ་ག་ར་ཏེ་སྡིག་པ་འགྲན་ཟླ་འཁྲི་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཤ་ཚོང་སྒྱུར་འཐབ་མི་ལས་ཉོན་མ་དགོ། བསད་མི་ལས་ཉོན་མ་དགོ། སེམས་ཅན་ཕར་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་གི་སྡུག་བསྔལ་ཉོ་མ་དགོཔ་འདི་གོ་སྐབས་ག་གིས་བྱིན་དགོཔ་སྨོ་ཟེར་བ་ཅིན་ང་བཅས་ཤ་བཟའ་མི་ཆ་ཁྱབ་ཀྱིས་བྱིན་དགོཔ་ཨིན། ཤ་བཟའ་མི་ཆ་ཁྱབ་ཀྱིས་རང་གི་ཤའི་རིགས་འདི་རྩ་བ་ལས་སྤང་མ་ཚུགས་རུང་ཡང་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་བདུན་ཕྲག་གཅིག་ཨ་རྟག་ར་ཤ་བཟའ་བ་ཅིན་ཏེ་ནམ་དུ་གཅིག་དང་གཉིས་གུ་མར་ཕབ་སྟེ་ཨ་ནི་བཟུམ་འབད་ཚུགས་པ་ཅིན་ཏེ་ད་ཤ་བསད་མི་སྡིག་པ་ཉོ་མ་དགོ། ཤ་ཚོང་རྐྱབ་མི་སྡིག་པ་ཉོ་མ་དགོ། སེམས་ཅན་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་སྡུག་བསྔལ་ཉོ་མ་དགོ་ནི་གོ་སྐབས་ཅིག་ང་བཅས་ཀྱིས་བཟོ་ཚུགས་ནི་མས། ཨ་ནི་གོ་སྐབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ང་མཁན་པོ་ལུ་ར་ཞུ་ནི་ལགས། མི་ལ་ལུ་ཅིག་ནི་ཤ་གི་ཚོད་མེད་པར་ལྟོ་ར་བཟའ་མ་ཚུགས་མི་ཡང་ཡོད་ཟེར། ཏེ་རང་བཟུམ་ཅིག་འབད་རུང་བདུན་ཕྲག་གཅིག་ནང་ཚར་གཅིག་དང་གཉིས་མ་བཟའ་བར་ཏེ་རྩམ་པ་ར་མི་བཟའ་བས་ཟེར། ཨ་ནི་འབདཝ་ད་ལུ་ཤ་བཟའ་མི་ལས་ཤ་བཟའ་མི་འདི་ཏེ་རོགས་ཀྱིས་བསད་བསད་པའི་གི་སྡིག་པའི་གི་འབྲས་བུ་འདི་རང་ལུ་ཡང་འདྲ་འདྲ་ར་སྨིན་ནི་མས་སྨོ་ལགས། ཨ་ནི་འབདཝ་ད་ལུ་ཤ་ར་བཟའ་ནི་ལས་བཟའ་མི་ལས་བརྟེན་ཏེ་གིས་སྦེ་རང་གི་བྱ་བ་ལམ་འགྲོ་རུང་དེ་གིས་མཐོ་རིས་ཡང་བཅའ་འོང་ག་ཟེར། འདི་མཐོ་བཅའ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཤ་བཟའ་བ་ཅིན་ང་བཅས་ཀྱི་གཟུགས་ཁ་ལུ་ང་བཅས་ཀྱི་གཟུགས་ཁ་ལུ་ད་ཆོས་ཀྱི་ནང་ལས་འབད་བ་ཅིན་བྱང་ཆུབ་སེམས་ཀྱི་རྩ་ཟེར་བསམ་པ་བཟང་པོ་འདི་ཚུ་རང་བཞིན་གྱིས་སྐྱེ་ཚུགས་པའི་གི་རྩ་ཁམས་ཅིག་ཡོད་ཟེར་མས། ཨ་ནི་ཤ་གི་གྲིབ་འདི་ལུ་བརྟེན་ཏེ་བྱང་ཆུབ་སེམས་བསམ་པ་བཟང་པོ་བྱམས་པ་དང་སྙིང་རྗེ་སྐྱེ་ནི་གི་རྩ་ཁམས་འདི་མར་གྲིབ་སྟེ་ཉམས་ཏེ་འགྱོ་ཡི་ཟེར་མས། ཨ་ནི་ཉམས་ཏེ་འགྱོ་བའི་སྒང་ལས་དེ་ལས་དཀར་ཕྱོགས་སྐྱོང་བའི་ལྷ་དང་སྲུང་མ་འདི་ཚུ་གིས་རང་ལུ་མི་དགའ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དུད་འགྲོ་སེམས་ཅན་ཟེར་མི་སེམས་ཅན་ག་ར་ལུ་ཏེ་ཨའི་གིས་ཨ་ལུ་ལུ་བྱམས་པ་དང་བརྩེ་བ་བསྐྱེད་དོ་བཟུམ་སྦེ་སེམས་ཅན་རེ་རེ་བཞིན་དུ་ལུ་དེ་སྦེ་བྱམས་པ་དང་བརྩེ་བ་བསྐྱེདཔ་ཨིན་ཟེར་མས། ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཐུགས་ཀྱི་བརྩེ་བ་གཟིགས་སའི་སེམས་ཅན་འདི་ལུ་ང་བཅས་ཀྱིས་གནོད་པ་བསྐྱལ་ད་པ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐུགས་མི་མཉེས་ལགས། དེ་བཟུམ་སྦེ་ཆོས་སྐྱོང་སྲུང་མ་འདི་ཚུ་ཡང་ཐུགས་མི་མཉེས། འདི་ཐུགས་མ་མཉེས་པའི་སྒང་ལས་ཏེ་ང་བཅས་ཀྱི་ལཱ་དང་ལམ་འགྲོ་འདི་ཚུ་ལེགས་ཤོམ་མི་འགྱོ་ལགས། དེ་བཟུམ་སྦེ་ཤ་ལོངས་སྤྱོད་མི་ལྷག་པར་དུ་ཏེ་ཤ་བསད་མི་གི་རིགས་ལུ་དུས་དང་པོ་ལས་ར་དམར་ཧིབ་ཟེར་ཤན་པ་ཟེར་གཉེན་མི་མཉམ་ཟེར་ཕོརཔ་ཐ་ལས་སླ་བསྲེ་ནི་མེད་ཟེར་མི་སྡེ་ནང་ལུ་ཡང་ལྟ་ཚུལ་དེ་སྦེ་འདུག། ཏེ་ད་རེས་ནངས་པ་ད་གཞུང་གི་ཁྲིམས་དང་ལམ་ལུགས་ཀྱིས་སྦེ་ཁ་ལས་དངོས་སུ་ཨ་ནེ་སྦེ་སླབ་མི་ཆོག་ཟེར་སླབ་སྟེ་འབད་ས་ཅི་རུང་དང་པོའི་གི་ལམ་ལུགས་སྲོལ་ ཤ་ཁུ་སིམ་ཁྲག་ཁུ་སིམ་རུ་ཏོ་ནང་ཁར་སིམ་སྟེ་འོང་པའི་ལམ་ལུགས་སྲོལ་ཅིག་འབད་ནི་འདི་གིས་དེ་འཕྲལ་ལས་ཕར་ལོགས་མི་མི་ལུ་འབད་མི་ཆོག་འབད་མ་ད་ཟེར་ཁ་བཀག་པ་ཅིན་འཇམ་ཏོང་ཏོ་ཁ་བཀག་མི་ཚུགས་པས་ཟེར་ཞུ་ནི། ཏེ་རོགས་ཀྱིས་གབ་ཆེ་ར་ཁ་བཏང་འབད་བའི་སྒང་ལས་ཏེ་མི་ཁ་གཏམ་ངན་ཕོག་སྟེ་རང་གི་ལཱ་དང་བྱ་བ་ལམ་འགྲོ་ལུ་ཡང་ཐོ་ཕོག། རང་གི་ཚེ་དང་བསོད་ནམས་ལུ་ཡང་ཐོ་ཕོག། དབང་ཐང་རླུང་རྟ་འདི་ཚུ་ཡང་རྒུད་ཉམས་ཏེ་ཏེ་ཡིབ་ཅིག་ཁ་ལས་མི་སྡེ་ནང་ཕར་མི་འཛོམས་སར་འགྱོཝ་ད་ལུ་ད་ཁོ་ཡར་སེང་མ་ཚུགས་པར་མར་རྐུབ་ཟུར་ཙམ་ཅིག་སྦེ་འགྱོ་དགོ་པའི་དུམ་ཁ་ཡོད་མི་ཨ་ནི་འབདཝ་ད་ལུ་བྱ་བ་ལམ་འགྲོ་ལུ་ཏེ་གནམ་མེད་ས་མེད་གནོད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་རིམ་འགོ་དཔོན་ལུ་ད་ས་གོ་ཐེམ་ཐེ་ཁ་ལས་ཕར་ནཱ་བུ་གི་ཁ་ཐུག་ལས་ལས་རིམ་འདྲཝ་མི་འདྲཝ་འགོ་འདྲེན་འཐབ་གོ་བརྡ་སྤྲོད་དེ་གིས་སྦེ་ཏེ་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་མཛདཔ་མས་ག་ཟེར། དེ་བཟུམ་སྦེ་ནཱ་བུ་གིས་སྦྱོང་བརྡར་རེ་འགོ་འདྲེན་འཐབ་དོ་འོང་ནི་མས། སྦྱོང་བརྡར་ཚུ་ནང་ཤ་མ་པ་ལས་མ་བཟའ་མི་ཚུ་གིས་བཅའ་མར་གཏོགསཔ་མས་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ད་ང་བཅས་བཞག་ད་ནི་ཟེར་དེ་ཚུ་བཅའ་མར་གཏོགས་མི་གི་ཅིག་ག་དེ་སྦེ་ར་ཐོན་དོ་ག་ཟེར་མི་ཅིག། ལགས་ལགས། ད་རྒྱབ་སྐྱོར་འདི་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ར་ཨིན་པས་ལགས། རྒྱབ་སྐྱོར་འདི་ང་བཅས་ད་ག་ཏེ་ར་ཨ་ནི་ང་བཅས་ཀྱི་ལས་རིམ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཨིན་རུང་ད་དཀར་ཟས་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་མི་ལགས། ཏེ་དེ་ནང་ག་དེ་སྦེ་རྒྱབ་སྐྱོར་གནང་དོ་ཟེར་བ་ཅིན་ལགས་ད་གཙོ་བོ་ཅིག་མ་དངུལ་ཨིན་མས་སྨོ་ལགས། མ་དངུལ་ཐད་ཁར་འབད་དེ་འབད་རུང་ད་ལྟོ་ཚུན་ཚོད་ང་བཅས་དཀར་ཟས་སྦྱོང་བརྡར་བྱིན་མིའི་སྐབས་སུ་ལུ་མ་དངུལ་ཉུང་མཐའ་གི་འབུམ་ལྔ་ལྔ་རེ་འགྱོ་ཡི་ལགས། དཀར་ཟས་གོ་བ་བརྡ་སྤྲོད་ཅིག་འབད་དེ་འབད་རུང་ཉུང་མཐའ་གི་ད་འབུམ་གསུམ་གསུམ་དེམ་རེ་འགྱོ་ཡི་ལགས། ད་ཨ་ནི་མ་དངུལ་ཚུ་ག་ཏེ་ལས་མེད་ལགས། ཕྱི་རྒྱལ་ཁབ་ལས་མེད། ག་གིས་མེད། ང་བཅས་ག་ར་ནང་ན་ལས་ང་བཅས་ར་གི་ཆོས་ལྡན་འབྲུག་གི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ར་ཏེ་མི་རེ་རེ་བཞིན་དུ་གིས་ཏེ་ཡོད་མི་གིས་ཡར་དང་མེད་མི་མར་སྦེ་ཏེ་དེ་སྦེ་ང་བཅས་ལུ་ཏེ་ཌོ་ནེ་ཤཱན་ཟེར་ཞུཝ་ཨིན་མས་སྨོ་ལགས། དེ་སྦེ་ང་བཅས་ལུ་དེ་སྦེ་གནང་ནི་ཡོད་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་འཛུལ་ཞུགས་ཀྱི་འཐུས་ཏེ་མི་རེ་གིས་100་རེ་ཡོད་མི་གིས་ཡར་མེད་མི་མར་སྦེ་དེ་ལས་བརྟེན་ཏེ་སྦེ་ང་བཅས་ཀྱིས་ད་སེམས་ཅན་གྱི་དོན་ལས་ད་གོ་བ་བརྡ་སྤྲོད་འབད་དེ་འབད་རུང་དེ་ལས་ད་དཀར་ཟས་ཀྱི་སྦྱོང་བརྡར་ཅིག་འབད་དེ་འབད་རུང་ག་ར་ཏེ་ང་བཅས་ར་འབྲུག་པའི་མི་སེར་ཚུ་གི་ཏེ་རྒྱབ་སྐྱོར་ཡོད་པ་ལས་བརྟེན་ཏེ་སྦེ་ཨིན་ཟེར་ཞུ་དོ་ལགས། དེ་ལས་ཅིག་ང་བཅས་དཀར་ཟས་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ད་རེས་ཕར་བཀྲ་ཤིས་སྒང་བཟུམ་ཅིག་འབད་དེ་འབད་རུང་ཏེ་ཕི་ནཱ་ལུ་ང་བཅས་བཅའ་མར་གཏོགས་མི་ངོམ་39་ཡོད་ལགས། ཏེ་ཁོང་སྡོད་ས་གི་ཁྱིམ་ལས་འགོ་བཟུང་བཟའ་འཐུང་ལས་འགོ་བཟུང་སྟེ་ཏེ་རོགས་ཕར་འདུལ་སྦྱོང་གི་སྦྱིན་བདག་གིས་གནང་སྟེ་ཡོད་ལགས། ཏེ་ཨ་ནི་ཚུ་ང་བཅས་ར་འབྲུག་པའི་མི་སེར་གྱི་རྒྱབ་སྐྱོར་ཡོད་པའི་གི་རྟགས་ཨིན་མས་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱི་རྫོང་ཁག་20་ནང་ལུ་ང་བཅས་ཀྱི་ད་ཁས་བླངས་ཀྱི་ཐོག་ལས་སྦེ་ཁོང་གི་འགོ་ཁྲིདཔ་རྫོང་ཁག་20་ནང་ལུ་སྡེ་ཚན་20་དེ་དང་གཅིག་ཁར་ལུ་འགོ་ཁྲིདཔ་20་ཡོད་ལགས། ཏེ་ཨ་ནི་འགོ་ཁྲིདཔ་འདི་ཚུ་གིས་ཏེ་རོགས་ཁོང་ར་གིས་ཁས་བླངས་འབད་དེ་ཁོང་ལུ་འཐུས་དང་དེམ་ཟེར་ག་ནི་མེད་ལགས། ཧེང་སྐལ་ར་ཁོང་ར་ལས་ཏེ་རོགས་འཛུལ་ཞུགས་ཀྱི་ཕོརམ་ལས་འགོ་བཟུང་སྟེ་དེ་ལས་ད་ང་བཅས་ར་གི་ཊི་ཀེཊ་ཟེར་ཞུཝ་མས་སྨོ་ལགས། ལི་གཱལ་སི་ཊེམཔ་ལས་འགོ་བཟུང་ག་ར་རོགས་ཁོང་ར་གི་མ་དངུལ་མེདཔ་ཁོང་ར་རོགས་ལས་ཚུར་ཡོདཔ་ཁོང་ར་ལས་བཏོན་ཏེ་སྦེ་རོགས་དེ་སྦེ་རྩ་འགེངས་ཏེ་སྦེ་དེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཨ་ནི་ཚུ་ག་ར་རྒྱབ་སྐྱོར་ཡོད་པའི་གི་རྟགས་ར་ཨིན་མས་ཟེར་ཞུ་དོ། ད་འཐུས་མི་སྦེ་འཛུལ་ཞུགས་འབདཝ་ད་ལུ་ཤ་མ་བཞེས་མི་ཚུ་གིས་འཛུལ་ཞུགས་འབད་དོ་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ཤ་བཟའ་མི་ཚུ་གི་ཁ་ཐུག་ལས་འཐུས་མི་སྦེ་འཛུལ་ཞུགས་འབད་ཆོག་ག་ཟེར། ལགས་ལགས། ད་ང་བཅས་གཙོ་བོ་ཅིག་ང་བཅས་ཀྱི་ད་ཤ་མི་ཚུ་གིས་ང་བཅས་ལུ་དྲི་བ་ཨ་ནི་འོངམ་མས་ལགས། ང་ཤ་ཟ་བའི་ང་ཡར་ལུ་འཛུལཝ་ད་ལུ་ང་གཡང་ཟཝ་མས། ཏེ་ང་ར་ཤ་ཟ་མི་ཅིག་ང་ཡར་དེ་སྦེ་འཛུལ་མི་རུང་ཟེར་དེ་བཟུམ་མའི་དྲི་བ་འོང་ནི་ཡོད་ལགས། ཏེ་དེ་ལ་ལུ་ཅིག་ཏེ་རོགས་ང་ར་ཤ་ཟ་སྟེ་འབད་རུང་ང་རའི་ཤ་ཟ་མི་སྡིག་པ་འདི་རོགས་ཕར་སེམས་ཅན་དོན་ལས་ཏེ་ཕྱག་ལཱ་གནངམ་མས། དེ་གིས་རོགས་ཕར་ཕན་ཐོགས་པས་ཟེར་འཛུལ་མི་འདུག་ལགས། ཏེ་ལ་ལུ་ཅིག་གིས་ཨ་ནི་སྦེ་རྒྱབ་ཤ་འདུག་མི་འདུག། དེ་ལུ་ང་བཅས་ཞུ་ཡི་ལགས། དེ་སྦེ་མ་པ་ལས་ར་མེན་ལགས། ཏེ་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རོགས་ཤ་བཞེས་མི་གིས་བཅའ་མར་གཏོགསཔ་མས་ལགས། ག་ཅི་སྦེ་ཟེར་ན་ཏེ་ཁོང་ཤ་བཞེས་མི་ཨིན་ཏེ་འབད་རུང་ནང་ན་ཤ་མ་ཟ་མི་ཅིག་འགྱོ་འོང་པ་ཅིན་དེ་ད་དེ་གི་གདོང་ལེན་འབད་དགོ་པས་སྨོ་ལགས། ཤ་མ་ཟ་མི་འོང་པ་ཅིན་དེ་ལུ་ཤ་མ་ཟ་མི་གི་ཏེ་ང་བཅས་བཞེས་སྒོ་འདི་ཚུ་དྲང་དགོ་པས། ཨ་ནི་གི་དོན་ལས་བཅའ་མར་གཏོགས་མི་ཡོད་ལགས། ཏེ་ལ་ལུ་ཅིག་རོགས་ཤ་ཟ་མི་འབད་དེ་འབད་རུང་ཁོང་ར་ཤ་མར་ཕབ་རྐྱབ་ནི་མནོ་བསམ་འདུག་ལགས། ཏེ་ཨིན་རུང་ཏེ་ཟས་བཅུད་མི་ཐོབ་པས་ཟེར་ཏེ་ཨ་ནི་ད་བཞེས་སྒོ་ག་ཅི་ཟ་ན་མི་ཤེས་པས་བཅུད་མི་ཐོབ་པས་ཟེར་བའི་གི་བསམ་འཆར་འདུག་ལགས། ཨ་ནི་ཚུ་ང་ཤ་མར་ཕབ་རྐྱབ་ནི་སྦེ་ཨིན། ཏེ་དེ་གི་ཐབས་ལམ་ཏེ་བཞེས་སྒོ་ང་བཅས་བཅུད་ཡོདཔ་སྦེ་བཟོ་ཤེས་པ་ཅིན་རྣམ་པ་མ་འདྲཝ་སྦེ་བཟོ་ཤེས་པ་ཅིན་ང་བཅས་ལུ་ཕན་ཐོགས་ནི་མས་ཟེར་ཏེ་དེ་བཟུམ་སྦེ་རོགས་ཐུགས་བསམ་བཞེས་ཏེ་སྦེ་བཅའ་མར་གཏོགས་མི་ཡོད་ཟེར་ཞུ་དོ་ལགས། ལགས་སོ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་འཐུས་མི་ག་དེ་ཅིག་གིས་གཟིགས་ཡོད་ལགས། ད་ལྟོ་ཚུན་ཚོད་ནང་འཁོད་ནང་སྟོང་ཕྲག་ད་ང་བཅས་ར་གི་རྫོང་ཁག་20་ནང་ལུ་ག་ར་ནང་ཡོད་པས་ལགས། ང་བཅས་འཐུས་མི་ག་ར་ཁྱབ་སྟེ་ཡོད། ཨ་ནི་འབདཝ་སྟོང་ཕྲག་10་ལྷགཔ་ཅིག་འདི་ཡོད་ལགས། དེ་ཚུ་ག་ར་ཤ་མ་ཟ་མི། ཤ་ད་ང་བཅས་དུད་འགྲོ་རང་དབང་གི་འབད་བ་ཅིན་ཤ་ཟ་མི་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་70་དེམ་ཅིག་ཤ་མ་བཞེས་མི་ཡོད་དོ་ལགས། ཏེ་བརྒྱ་ཆ་ལས་ད་10་དེམ་ཅིག་འབད་བ་ཅིན་དུས་ཟ་ལུ་མ་བཞེས་མི་ཡོད་དོ་ལགས། ཏེ་དེ་གི་ལྷག་འཕྲོ་འབད་བ་ཅིན་བཞེས་མི་ཡོད་ལགས། ཏེ་ཨ་ནི་བཞེས་མི་འདི་ཚུ་རུང་ཏེ་མར་ཕབ་རྐྱབ་ནི་གི་མནོ་བསམ་ཡོད་ལགས། ཏེ་ལ་ལུ་ཅིག་ཏེ་རང་སོ་སོ་གི་ དེམ་གིས་འགྱོཝ་མས་སྨོ་ཤིག་ལགས། ལགས་སོ་ལགས་སོ། ནཱ་ཤ་མ་བཞེས་མི་ལུ་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ཧེ་མ་འདི་བཞེས་ནུག་པ་སྨོ་ལགས། ཧེ་མ་བཞེས་སྐབས་ཅིག་ལས་རང་གི་མནོ་བསམ་བཏང་ཐངས་ལས་འབད་རུང་ཏེ་ལོ་ན་ཚོད་ཡང་ཡར་འགྱོ་སེམས་ཅན་ལུ་སྡིག་ཆེན་སྙིང་རྗེ་ཅིག་སྐྱེས་སྦེ་སྤང་སྤངམ་ཨིན་པས། དེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། དེ་དང་གཅིག་ཁར་ད་ཤ་འདི་གཟུགས་ཁམས་ལུ་ཕན་པས་ཟེར། ད་གསོ་བའི་ཁ་ཐུག་ལས་རེ་རེ་གཉིས་གཉིས་སླབ་རྐྱབ་སྦེ་རྐྱབ་མི་ཡོད། ང་བཅས་ར་གིས་འབད་རུང་ཡང་རྣམ་རྟོག་དེ་སྦེ་ར་སྐྱེཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཤ་བཞག་སྟེ་གིས་སྦེ་གཟུགས་ཁམས་ལུ་སྟབས་བདེཝ་མ་བདེཝ་རེ་ག་ནི་ཡང་མ་བྱུང་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་སྡེ་ནང་དོགས་སེལ་འབད་ཚུགས་པས་པ། ང་ར་འགོ་བཙུགས་པའི་ནམ་དུས་ལུ་ཏེ་ང་མ་པ་ཏག་ཏག་གིས་མ་བཞག་ལགས། ཤ་ད་ལོ་18་དེ་ཅིག་གི་ཧེ་མ་ལུ་དང་པ་ར་ནོར་ཤ་འདི་ཨ་ཙི་ཙི་ཟ་སྟེ་སྡོད་ཅི་ལགས། ལགས། གཞན་མི་ག་ར་སྤང་སྟེ་ཡུདཔ་ཅིག་ཁ་ལས་ཟླཝ་བཞི་ལྔ་ཅིག་རྒྱབ་ལས་དེ་ལས་བྱ་ཤ་ཟ་སྦེ་སྡོད་ཅི་ལགས། ནོར་ཤ་ཡང་མ་ཟ་ག་ནི་ཡང་མ་ཟ་བར། དེ་སྦེ་ཟླཝ་བཞི་ལྔ་ཅིག་སྡོད་ཅི་ལགས། དེ་ལས་འབདན་ང་ཏག་ཏག་གིས་བཞག་ཡི་ལགས། ཏེ་ལོ་གཅིག་གི་ནང་འཁོད་འདི་ང་ཤ་ཏག་ཏག་གིས་སྦེ་ར་བཞག་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་དེ་ལས་ང་ལུ་ཏེ་འདི་གནམ་མེད་ས་མེད་ཅིག་ཨ་ནི་མགུ་ཡུ་འཁོར་བའི་ལོ་ར་བཟི་བའི་ལོ་གཟུགས་ལུ་སྟབས་མ་བདེཝ་བྱུང་མི་ལོ་ན་ཚ་ཕོག་པའི་ལོ་ཟེར་མ་འབད་ལགས། ཏེ་མ་པ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ར་འོང་མས། དེ་འབདཝ་ད་ལུ་ང་ལུ་མ་འབད་ཡི་ཟེར་རོགས་གཞན་མི་ལུ་མི་འབད་ག་ཟེར་བ་ཅིན་ཏེ་ང་ཞུ་མི་ཤེས་པས་པ། ད་ཨིན་དེ་འབད་སོང་ཅི་རུང་ཡང་བཅུད་ཡོད་པའི་གི་རྫས་དེ་ར་ཟ་ད་པ་ཅིན་ཏེ་ལགས། ཤ་འདི་བཞགཔ་ད་ལུ་བྱེམ་སྦོམ་སྦེ་ཏེ་ཕོག་ཅི་ཟེར་བའི་ལོ་རྒྱུས་འདི་ང་མ་གོ་ལགས། ཏེ་ང་ར་ལུ་ཡང་དེ་བཟུམ་མའི་གི་དཔེ་མ་བྱུང་ཟེར་ཞུ་ནི་ཨིན། ད་བཅུད་ཡོད་པའི་གི་རྫས་ཟེར་རུང་ཡང་ད་རེས་ནངས་པ་སྤྱིར་བཏང་ལུ་དར་ཁྱབ་སྦེ་ང་བཅས་ར་གོང་འབད་རུང་ཁེ་ཏོག་ཏོ་སྦེ་ཏེ་ད་དཱལ་ཐོབ་པས་སྨོ་ལགས། དེ་ལས་ང་བཅས་ར་སོ་ཡ་ཏེ་སོ་ཡ་གི་སོ་ཡ་བིན་གྱི་ཏེ་ཨ་ནི་ཚུ་ཡང་ཟ་ད་པ་ཅིན་གནམ་མེད་ས་མེད་བཅུད་འདུག། དེ་ལས་ཏེ་ང་བཅས་ར་ཧོན་ཚོད་ཏེ་ཚོད་བསྲེ་གི་རིགས་རྣམས་ཚུ་ཡང་ཏེ་བཅུད་ཡོད་མི་ཟ་བ་ཅིན་ཏེ་ཤ་འདི་བཞག་ད་དེ་གིས་འབད་རུང་ཡང་བྱེམ་སྦོམ་སྦེ་མི་ཕོག་པས་ཟེར་ང་ཞུ་ཚུགས་པས་ལགས། ཏེ་གཙོ་མི་གཙོ་ཅིག་འདི་སེམས་ཀྱི་བརྩོན་ཤུགས་ཅིག་ཨིན་མས། ཏེ་གཟུགས་འདི་གིས་ཏེ་སེམས་འདི་བསྟུན་ད་དེ་ར་འོང་མས་པ་ལགས། ཏེ་སེམས་འདི་གི་བརྩོན་ཤུགས་འདི་བསྐྱེདཔ་ད་ལུ་ཡང་ཤ་འདི་བཞགཔ་ད་ལུ་ཡང་ཏེ་དམིགས་པ་དང་སྨོན་ལམ་ཅིག་སྨོ་ལགས། ད་ང་དཀོན་མཆོག་གསུམ་ལུ་ར་སྐྱབས་འཚོལ་དགོ་པས་པ་ལགས། ད་ང་ཤ་འདི་བཞག་དོ་མས་ལགས། ད་ཤ་ནམ་བཞག་པའི་ནམ་དུས་ལུ་ཏེ་གཟུགས་ཁ་ལུ་ད་ང་ལུ་བྱེམ་རེ་ཕོག་སྟེ་གིས་འབད་རུང་ཡང་ཁྱོད་ར་གིས་ར་སྐྱབས་གཟིགས་གནང་ཟེར་སྨོ་ཤིག་ལགས། ལགས། ཏེ་ང་གིས་འབད་མི་འདི་སེམས་ཅན་ལུ་སྙིང་རྗེ་དང་ཕངས་ཏེ་གིས་སྦེ་འབད་དོ་ཟེར། ད་དཀོན་མཆོག་གསུམ་ཁྱོད་ར་གིས་ར་སྐྱབས་གཟིགས་གནང་ཟེར་ཨ་ནེམ་ཅིག་གི་སྨོན་ལམ་ཅིག་དྲག་ད་པ་ཅིན་ཏེ་བྱེམ་སྦོམ་སྦེ་མི་ཕོག་ནི་མས་ལགས། ཏེ་བཅུད་ཡོད་མི་གི་ཅ་ཆས་ཚུ་ལགས་སོ། བཞེས་ད་པ་ཅིན་ལགས། བཀའ་དྲིན་ཆེ་ལགས། ནཱ་ད་ལྟོ་ཤ་སྤང་མི་གི་ཁ་ཐུག་ལས་འཕྲོ་ནེམ་འདི་གིས་སྦེ་ང་ནཱ་ཟས་བཅུད་མཁས་མཆོག་ལུ་ད་ཤ་གི་ཚང་མ་ཟེར་བའི་སྒང་ལས་ཤ་ལུ་ག་ཅི་ར་ལང་ཤོར་ཐལ་བའི་སྒང་ལས་ཁ་ལུ་འདི་ཤ་ར་ཞིམ་པས་པ་སྨོ་ལགས། ཨིན་རུང་ནཱ་གི་ཤ་བ་འདི་དཀར་ཟས་ཀྱིས་གཟུགས་ཁམས་ལུ་གནམ་མེད་ས་མེད་ཕན་ཐོགས་ཟེར་ད་ཅི་འདི་གསུངམ་ཨིན་པས། ཨ་ནི་འབདཝ་ད་ཤ་ཟེར་བའི་སྒང་ལས་གཅིག་འདི་བཅུད་ལུ་ར་མནོ་བསམ་བཏང་དགོ་པས་སྨོ་ལགས། གཟུགས་ཁམས་ལུ་ཕན་པ་ཅིན་འདི་གིས་བཅུད་སྦེ་ཟ་སྦེ་སྡོད་འོང་། གཟུགས་ཁམས་སྒྲིང་སྒྲིང་སྡོད་ནི་མས་ཟེར། འབདཝ་ད་ཤ་གི་ཚང་མ་སྦེ་ཟ་དགོ་པ་ཅིན་ཚོད་བསྲེ་ག་ཅི་གི་རིགས་བཟའ་འཐུང་ག་ཅི་གི་རིགས་ར་ང་བཅས་ར་གིས་གདམ་ཁ་རྐྱབ་སྟེ་གིས་སྦེ་བཞེས་དགོ་ག་ཟེར། མ་གཞི་ནཱ་ཤ་སྤང་མི་གི་ཁ་ཐུག་ལས་དག་པ་ཅིག་གསུངས་ཏེ་འདི་གི་འཕྲོ་ནེམ་འདི་གིས་སྦེ་གསུང་གནང་ཟེར། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ནཱ་ལས་ད་རིས་ཚུན་ཚོད་ལགས་ཨ་ནི་ཕུཌ་སབ་སི་ཊི་ཊིའུཊ་མ་ཞུ་གི་ཧེ་མ་ང་གིས་ཨ་ནི་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གོ་བ་བརྡ་སྤྲོད་སྤེལ་སྦེ་སྦེ་ལགས། གྲྭ་ཚང་ནང་ལས་ཕར་སི་ཀུལ་ནང་ལས་ཕར་འགྱོཝ་ད་ལུ་ལགས། ཁོང་གིས་ག་ཅི་སླབ་མས་ཟེར་སླབ་པ་ཅིན་སློབ་ཕྲུག་འདི་ཚུ་གིས་ཨ་ནི་སྦེ་སླབ་མས་ལགས། ཤ་ཟ་ཟཝ་ཅིན་ཤ་གི་ནང་ལས་འོང་མི་གི་བཅུད་དང་པྲོ་ཊིན་གྱི་རིགས་ཐོབ་ག་སྨོ་ལགས་ཟེར། ཡང་ན་ཨའི་རོན་འདི་ཐོབ་ག་སྨོ་ག། ཡང་ན་ཀེལ་ཤི་ཡམ་གྱི་རྫས་སྦྱོར་སླབ་མི་འདི་ཚད་དང་ལྡན་ཏོག་ཏོ་སྦེ་ཐོབ་ག་སྨོ། ག་དེ་སྦེ་ཨིན་ན་སྨོ་ཟེར། ཨ་ནི་བཟུམ་གྱི་དོགས་པ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་རོགས་སབ་སི་ཊི་ཊིའུཊ་མིན་འདུག་ཟེར་འདི་མེན་པས་ལགས། སབ་སི་ཊི་ཊིའུཊ་འདི་རྣམ་པ་སྣ་ཚོགས་སྦེ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་པྲོ་ཊིན་གྱི་ཐད་ཁར་ལྷོད་པ་ཅིན་ལགས། པྲོ་ཊིན་གྱི་སབ་སི་ཊི་ཊིའུཊ་འདི་ག་ཅི་འདུག་ཟེར་སླབ་པ་ཅིན་རཱཇ་མ་དཱལ་ལོ་ཨིན་མས་ག་ལགས། དེ་ལས་དཱལ་སེབ་ལོ། དེ་ལས་སོ་ཡ་ཅང་ཀ་ལོ་ཟེར་ཨ་ནི་འདི་ཚུ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྐྱངམ་ཅིག་མེན་པར་ང་བཅས་ག་ཅི་སླབ་ཨིན་ན་ལགས། སི་ཀུལ་བཏང་མི་འདི་ཚུ་གིས་ཚ་གྱང་ག་ཅི་འདུག་ཟེར་སླབ་པ་ཅིན་མེ་ཌམ་དོ་རུང་ར་བའི་ཊ་མིན་B12སླབ་མི་འདི་ག་ཏེ་ལས་ཐོབ་སྨོ་ཟེར། ཤ་ནང་ལས་རྐྱངམ་ཅིག་ཐོབ་ཨིན་ལོ་མེན་ན་ཟེར། ཨ་ནི་གི་དོགས་པ་དོགས་སེལ་འདུག་པ་ལགས། ལགས། སོ་ཨ་ནི་དོགས་སེལ་སེལ་ནི་གི་དོན་དག་ལུ་ལགས། བའི་ཊ་མིན་B12སླབ་མི་འདི་རྫས་སྦྱོར་ག་ཅི་ནང་ལས་ཐོབ་སྨོ་ཟེར་སླབ་པ་ཅིན་ལགས། ང་བཅས་ཀྱིས་ད་རེས་ནངས་པ་གོ་ཡང་གོ་གོ་འོང་སི་ཝིཌ་ཟེར་ལགས། སི་ཝིཌ་ཀྱི་ནང་ལས་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། དེ་རྐྱངམ་ཅིག་མེན་པར་དག་ས་ཅོག་ར་འཐདཔ་སྦེ་ནིའུ་ཊི་རི་ཤ་ནཱལ་ཡིསཊ་ཟེར་ཞུཝ་མས་ལགས། ལགས། ད་ལྟོ་མ་པ་ནཱ་འདི་མ་ལྷོད་པས་ཟེར་ཞུ་ནི་སྦེ་ཨིན་ཌི་ཡ་དང་བེང་ཀོག་ནང་ལས་ཕར་འདི་ནིའུ་ཊི་རི་ཤ་ནཱལ་ཡིསཊ་འདི་གནམ་མེད་ས་མེད་དར་ཁྱབ་འབད་དེ་ར་འདུག་ཟེར། སོ་ཨ་ནི་འདི་ཚུ་གི་ནང་ལས་ཐོབ་ཨིན། ཨ་ནི་རྐྱངམ་ཅིག་མེན་པར་ཤིང་ཏོག་གི་མཤ་རུམ་ཟེར་འདུག་སྨོ་ལགས། ལགས། སོ་ཨ་ནི་གི་ནང་ལས་ཐོབ། དེ་ལས་ཨ་ནི་རྐྱངམ་ཅིག་མེན་པར་ད་རིས་ནངས་པ་པདྨ་དགའ་ཚལ་ནང་ལས་ལགས་ཨ་ནི་སོ་ཡ་ཅང་ཕར་མེན་ཊེཌ་སོ་ཡ་ལགས། སླབ་མི་ཨ་ནི་གི་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་ལྟ་མ་ནཱ་གི་བཅུད་ཡོད་པའི་ཤ་གི་ཚང་མ་ག་ཅི་ར་བཞེས་པ་ཅིན་ཚོད་བསྲེ་གི་རིགས་འབད་རུང་ཟས་བཅུད་ཀྱི་བཟའ་འཐུང་གི་རིགས་ལེ་ཤ་གསུངམ་ཨིན་པས། ལྟ་མ་འཕྲོ་མཐུད་དེ་གི་སྦེ་གོ་སྐབས་ནཱ་ལས་སྦེ་ཞུ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལྟ་མ་གནས་ཚུལ་གྱི་འཕྲོ་གནས་ཚུལ་གྱི་ཤུལ་ལས་ང་བཅས་ར་འཕྲོ་མཐུད་དེ་ར་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་ནང་ལུ་ཏེ་ང་བཅས་ཀྱི་སྤྱིར་བཏང་གི་ལོ་རྒྱུས་ཚུ་ཐོན་སྦེ་སྦེ་ནཱ་རོ་འབྲེལ་བ་ཡོད་མི་གི་མི་ངོམ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངམ་ཨིན་པས། དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ཟེར་གྱི་རེ་བ་དང་གཅིག་ཁར་ལྟ་མ་ལས་རིམ་འདི་འཕྲོ་མཐུད་དེ་གི་སྦེ་གཟིགས་གནང་ཟེར་ལགས། བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་སྐྱེལ་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་4ལས་13ཚུན་མི་ངོམ་35ལུ་རྫས་བམ་བཀལ་ནིའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27གྱི་ནང་འཁོད་ཐིམ་ཕུག་བཀྲ་ཤིས་ཆོས་རྫོང་བཀའ་ཁྲིམས་སྐྱེལ་འཛིན་ལས་ཁུངས་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་16916542ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་གཉིས་པའི་སྤྱི་ཚེས་17ལུ་བཱསི་ཀྱི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་776148དང་17481013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དང་པའི་སྤྱི་ཚེས་28ཀྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་ཤིག། རང་གི་མི་ཚེ་ནང་ལུ་ཧང་ཏོ་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་མ་དངུལ་ལས་ཡུ་ཨེསི་ཌོ་ལར་ས་ཡ་20ཐོབ་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་ཀྱི་རིག་རྩལ་ཡར་དྲག་གཏང་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བདེ་སྲུངཔ་ཚུ་ལུ་གཞི་རྟེན་གྱི་སྦྱོང་བརྡར་བྱིན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་ནི་གི་དོན་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་མ་དངུལ་ལས་ཡུ་ཨེསི་ཌོ་ལར་ས་ཡ་20ཐོབ་ཡོདཔ་ཨིན་མས། ཏེ་མ་དངུལ་དེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་གི་རྩིས་ཨིན་མས། ཏེ་ལོ་དྲུག་གི་ལས་འགུལ་དེ་དུས་ཅི་ལས་འགོ་བཙུགས་ཏེ་སྤྱི་ལོ་2030ལུ་མཇུག་བསྡུ་ནི་ཨིནམ་ད་དེ་གིས་ས་རུད་དང་ཆུ་རུད་ཆུ་མ་ལངམ་པའི་དཀའ་ངལ་ཚུ་བརྩིས་ཏེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་དེ་ལུ་གཞུང་གིས་མ་དངུལ་ཡུ་ཨེསི་ཌོ་ལར་ས་ཡ་62ལྷན་ཐབས་འབད་འོང་ཟེར་ཨིནམ་ད་ལས་འགུལ་དེ་གི་འོག་ལུ་ཆུའི་རྐ་དང་ཆུ་འབབ་ས་གནས་ཚུ་ཉམས་གསོ་འབད་ནི་དང་སྔོན་བརྡའི་ལམ་ལུགས་ཚུ་ཡར་དྲག་གཏང་ནི་ཚུ་ཚུད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཆ་མཉམ་འབྲེལ་འབད་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་འདྲེན་འཐབ་ནི་ཨིན་མི་ལས་འགུལ་དེ་གིས་ལུང་ཕྱོགས་ནང་ལུ་མི་འབུམ་གཅིག་དང་སྟོང་ཕྲག་46ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཧེན་ལེ་པཱསི་པོརཊ་ཨིན་ཌེགསི་གི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་ལམ་ཡིག་གི་གནས་རིམ་དེ་ན་ཧིང་བརྒྱདཔ་ཞག་བདུན་འབད་ས་ལས་དུས་ཅི་99གུ་བུད་ཡོདཔ་ཨིན་མས། ཏེ་རྒྱལ་སྤྱིའི་མཁའ་འགྲུལ་ཚོགས་སྡེ་ཚུ་ལས་གནས་སྡུད་ཚུ་བསྡུ་སྟེ་སྦེ་རྒྱལ་ཁབ་ཁག་གི་ལམ་ཡིག་ཚུ་བཅོས་ཐབས་མེད་པར་རྒྱལ་ཁབ་ག་དེམ་ཅིག་ནང་འགྱོ་ཆོགཔ་ཨིན་ན་བལྟ་ཞིནམ་ལས་གནས་རིམ་སྒྲིགཔ་ཨིན་མས། གནས་རིམ་དེ་སྦེ་སྟོན་མི་ཧེན་ལི་ཨེནཌ་པཱརཊ་ནརསི་ཟེར་མི་ལས་སྡེ་གིས་འབད་བ་ཅིན་འབྲུག་གི་གནས་རིམ་མར་བབས་འགྱོ་མི་དེ་ཡང་ཨར་མེ་ནི་ཡ་དང་ཨོ་མཱན་དེ་ལས་ཀྲོ་གོ་རྒྱལ་ཁབ་ཚུ་ནང་བཅོས་ཐམ་ཚུ་ཕར་ལྷོད་ཞིནམ་ལས་བཟོ་བཏུབ་སྦེ་ཡོད་མི་དེ་མ་བཏུབ་སྦེ་བཟོ་མི་ལུ་བརྟེན་འོང་ཡི་ཟེར་ཨིན་མས། དེ་ཡང་ཧེ་མའི་ལོ་ནང་རྒྱལ་ཁབ་དེ་ཚུ་ནང་བཅོས་ཐམ་དེ་ཡོངས་འབྲེལ་ནང་སྦེ་བཟོ་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་རྒྱལ་ཁབ་དེ་ཚུ་ནང་འགྱོ་མི་འབྲུགཔ་ཚུ་ཕར་མ་འགྱོ་ལས་བཅོས་ཐམ་ཚུ་ཡོངས་འབྲེལ་ནང་སྦེ་བཟོ་དགོ་ནི་ཨིན་མས། དེ་སྦེ་ཨིན་རུང་འབྲུགཔ་ཚུ་རྒྱལ་ཁབ་50དེ་ཅིག་ནང་འགྱོཝ་ད་བཅོས་ཐམ་དེ་རྒྱལ་ཁབ་དེ་ཚུ་ནང་ལྷོད་ཞིནམ་ལས་བཟོ་བཏུབ་སྦེ་ཡོདཔ་ཨིན་མས། འབྲུག་གི་ལམ་ཡིག་གི་གནས་རིམ་དེ་ཡར་དང་མར་སྦེ་ར་སྡོད་ཡོདཔ་ད་སྤྱི་ལོ་2010ཁམས་ལུ་གནས་རིམ་76དང་77གུ་ལྷོད་མི་དེ་མཐོ་ཤོས་ཅིག་ཨིན་མས། ཏེ་རྒྱལ་ཁབ་གཞན་མང་ཤོས་ཅིག་བཟུམ་སྦེ་ར་ལམ་ཡིག་གི་གནས་རིམ་དེ་ནད་ཡམས་ཀྱི་སྐབས་ཧ་ལམ་ཅིག་གིས་ར་མར་བུད་ཡོདཔ་ད་དེ་ཡང་2021ལུ་གནས་རིམ་96པ་ནང་ལྷོད་མི་དེ་ད་ལྟོ་ཚུན་དམའ་ཤོས་ཅིག་ཨིནམ་སྦེ་བཀོད་ནུག། ཨིན་རུང་ཧེ་མའི་ལོ་ཚུ་ནང་འབྲུག་གི་ལམ་ཡིག་གི་གནས་རིམ་དེ་གོ་ལེ་སྦེ་ལོག་ཧེ་མ་གི་གནས་ཚད་ཁར་ལྷོད་ཡོདཔ་ཨིན། མ་གཞི་ལམ་ཡིག་གི་གནས་རིམ་དེ་དུམ་གྲ་རེ་ཡར་དྲག་འགྱོ་ཡོད་རུང་རྒྱལ་ཁབ་ནང་འཁོད་དང་རྒྱལ་ཁབ་གཞན་ཚུ་ནང་བཅོས་ཐབས་མེད་པར་འགྱོ་ཆོགཔ་སྦེ་བཟོ་མ་ཚུགསཔ་ལས་མང་ཤོས་ཅིག་གནས་རིམ་90གི་ནང་འཁོད་ནང་ར་ལུས་ཡོདཔ་ཨིན་མས། ཏེ་གནས་སྡུད་དང་འཁྲིལཝ་ད་འབྲུགཔ་ཚུ་གིས་བཅོས་ཐབས་མེད་པ་དང་ཡང་ཅིན་བཅོས་ཐམ་དེ་རང་སོའི་རྒྱལ་ཁབ་དེ་ནང་ལྷོད་པའི་ཤུལ་ལུ་བཟོ་རུང་བཏུབ་སྦེ་རྒྱལ་ཁབ་52ནང་འགྱོ་ཆོག་པས་ཟེར་བཀོད་ནུག། ལྷོ་ཨེ་ཤི་ཡ་ལུ་འབད་བ་ཅིན་འབྲུག་གི་ལམ་ཡིག་གི་གནས་རིམ་དེ་གསུམ་པ་ནང་ཡོདཔ་ད་མཱལ་དིབསི་དེ་དང་པ་དང་དེ་གི་འོག་ལས་རྒྱ་གར་གྱི་ལམ་ཡིག་དེ་ཨིན་མས། ཏེ་མཱལ་དིབསི་རྒྱལ་ཁབ་ཀྱི་ལམ་ཡིག་དེ་བཅོས་ཐབས་མེད་པར་རྒྱལ་ཁབ་90ནང་འགྱོ་ཆོགཔ་སྦེ་ཡོདཔ་ད་དེ་ཡང་གཞུང་ཕྱོགས་ཀྱི་མཐུན་ལམ་ཚུ་སྒྲིང་སྒྲིང་ཡོདཔ་ད་ལྟ་བཤལ་གྱི་ས་གོ་དགའ་ཏོག་ཏོ་ཅིག་ཡང་ཨིནམ་ལས་ཁོང་གི་གནས་རིམ་དེ་ཧེ་མའི་ལོ་ཚུ་ནང་ཡར་སེང་འགྱོ་སྟེ་ར་འདུག། རྒྱ་གར་རྒྱལ་ཁབ་དེ་གནས་རིམ་85ནང་ཡོདཔ་ད་ཁོང་གིས་བཅོས་ཐབས་མེད་པ་དང་རྒྱ་གར་ལུ་ལྷོདཔ་ད་བཟོ་བཏུབ་སྦེ་རྒྱལ་ཁབ་59ལུ་ཞབས་ཏོག་བྱིན་དོ་ཡོད་མི་དེ་འབྲུག་རྒྱལ་ཁབ་དང་ཕྱདཔ་ད་ཧ་ལམ་ཅིག་གིས་ར་ཉུངམ་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱི་གནས་རིམ་འདི་ལྷོ་ཨེ་ཤི་ཡ་གི་རྒྱལ་ཁབ་མང་ཤོས་ཅིག་དང་ཕྱདཔ་ད་ཧ་ལམ་ཅིག་གིས་ར་མཐོཝ་ཨིན་མས། ཏེ་འཛམ་གླིང་གི་གནས་རིམ་ནང་འབད་བ་ཅིན་སིང་ག་པོར་དང་ཇ་པཱན་འདི་མཐོ་ཤོས་སྦེ་ཡོདཔ་ཨིན་མས། དེ་ཡང་དུས་ཅི་སིང་ག་པོར་གྱི་གནས་རིམ་དང་པ་ནང་ཡོདཔ་ད་ཁོང་གི་ལམ་ཡིག་འདི་བཅོས་ཐབས་མེད་རུང་ཁྱད་མེདཔ་སྦེ་རྒྱལ་ཁབ་195ནང་འགྱོ་ཆོགཔ་ད་ཇ་པཱན་གྱི་ལམ་ཡིག་འདི་རྒྱལ་ཁབ་193ནང་འགྱོ་བཏུབ་ཨིན་མས། ཡོངས་འབྲེལ་ནང་སྦེ་བཅོས་ཐམ་བཟོ་ནིའི་ཨི་བི་ཟ་གི་ལམ་ལུགས་འགོ་བཙུགས་མི་རྒྱལ་ཁབ་འདི་མང་སུ་མང་སུ་ཐོན་པའི་སྒང་ལས་གནས་རིམ་འདི་ཚུ་ཡང་འགྱུར་བཅོས་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཕྱི་འབྲེལ་ལྷན་ཁག་དང་འཁྲིལཝ་ད་ཤུལ་མའི་ལོ་གཉིས་དེ་ཅིག་ནང་འབྲུག་ལུ་ཡང་ཡོངས་འབྲེལ་གྱི་བཅོས་ཐམ་ཨི་བི་ཟ་གི་ལམ་ལུགས་འགོ་བཙུགས་ནིའི་ལས་འགུལ་ཡོད་ཟེར་ཨིན་མས། ལམ་ལུགས་འདི་ལས་བརྟེན་རྒྱལ་ཁབ་ནང་འོང་མི་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་བཅོས་ཐམ་བཟོ་ནིའི་བྱ་རིམ་སྟབས་བདེ་ཏོག་ཏོ་འགྱོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་གསེར་ཕུག་ལུ་སྣུམ་འཁོར་སེན་ཊོ་ཅིག་འབོབ་རིལ་ཏེ་སྦེ་རོང་ཆུ་ཅིག་ནང་བུད་པའི་ཤུལ་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ཉིནམ་ཆུ་ཚོད་12དེ་ཅིག་ཁར་ལྕགས་ཟམ་གྱི་སྦོ་ལོགས་ཁར་བྱུང་ཡོདཔ་ཨིན་མས། ཚེ་འདས་སོང་མི་བཞི་འདི་ཡང་སྐྱེས་ལོ་35ལང་མི་དེད་གཡོགཔ་འདི་དང་ཁོ་གི་ཨམ་སྲུ་དེ་ལས་ཁོང་གཉིས་ཀྱི་ཨ་ལུ་བུ་གཅིག་དང་དེད་གཡོགཔ་འདི་གི་ཚའོ་གཅིག་ཨིན་མས། ཏེ་དེ་ཁར་སྣུམ་འཁོར་དེ་ནང་མི་ལྔ་ཡོདཔ་ཨིན་རུང་ཁོང་ནང་ཚན་གཉིས་ཀྱི་བུ་གཅིག་རྨ་སྐྱོན་ཨ་ཙི་རེ་བྱུང་ཡོདཔ་ལས་གསེར་ཕུག་ལས་སྦེ་དབང་འདུས་སྨན་ཁང་ནང་བཏང་སྟེ་དྲག་པའི་སྒང་ཡོད་ཟེར་བཤད་ཅི། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་བཟའ་ཚང་འདི་དབང་འདུས་ལས་ཀྲོང་གསར་ཁ་ཐུག་འགྱོ་བའི་སྐབས་སྣུམ་འཁོར་འབོབ་རིལ་ཡོདཔ་ད་ཁོང་གི་ཕུངམ་ཚུ་ཡང་ཕམ་སྤུན་ཆ་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨིན་རུང་སྣུམ་འཁོར་འདི་ག་ཅི་ལུ་བརྟེན་འབོབ་རིལ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། ཁ་ཙ་དབང་འདུས་ཕོ་བྲང་ལུ་བ་འཇོ་གི་ལྟག་ལས་ནགས་ཚལ་མེ་ཤོར་ཡོད་མི་འདི་ད་རིས་བསད་ཚུགས་ནུག། ཏེ་མེ་འདི་ཡང་བསྟན་སྲུང་དང་བདེ་སྲུངཔ་དེ་ལས་ནགས་ཚལ་འགོ་དཔོན་དང་ས་གནས་ཀྱི་མི་ཚུ་གིས་རབ་རུབ་བཏང་སྟེ་བསད་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་དང་འཁྲིལ་བ་ཅིན་མེ་འདི་གིས་ནགས་ཚལ་ག་དེམ་ཅིག་མེདཔ་བཏང་ཡོདཔ་ཨིན་ན་ད་ལྟོ་ལྟ་ཞིབ་འབད་ནི་འགོ་མ་བཙུགས་ཟེར་ཨིན་མས། ད་རུང་མེ་འདི་གིས་མི་གི་ཚེ་སྲོག་དང་རྒྱུ་དངོས་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིནམ་ད་མེ་འདི་ག་ཅི་གུ་ལས་ཤོར་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། འཚོལ་ཞིབ་དང་སྲོག་སྐྱབས་ཀྱི་རིག་རྩལ་ཡར་དྲག་གཏང་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བདེ་སྲུངཔ་ཚུ་ལུ་གཞི་རྟེན་གྱི་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་བདེ་སྲུངཔ་52གིས་དེ་བཟུམ་མའི་གི་སྦྱོང་བརྡར་ཚུ་འབད་ཚར་ནུག། ད་རེས་བདེ་སྲུངཔ་གི་སྡེ་ཚན་ལུ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་ལྟེ་བ་ནང་སྦེ་སྦྱོང་བརྡར་བྱིན་མི་འདི་ཤོ་ཐེངས་དང་པ་ཨིན་མས། གཟའ་ཉིམ་གི་ཚེ་ཆུ་ཁ་བཀྲ་ཤིས་དགའ་ཚལ་ལུ་སྦྱོང་བརྡར་ཤོག་ཐེངས་དྲུག་པ་མཇུག་བསྡུ་བའི་རྟེན་འབྲེལ་ནང་ནང་སྲིད་བློན་པོ་ཚེ་རིང་བྱོན་གནང་ནུག། ཏེ་ཁོང་སྦྱོང་བརྡར་མཐར་འཁྱོལ་མི་52ཀྱི་གྲས་ལས་གཞོན་ཤོས་ར་དར་དཀར་ན་ལས་སྐྱེས་ལོ་18ལང་མི་ཨ་ནི་ཏ་གུ་རུང་ཨིན་མས། ཨ་ནི་ཏ་མོ་ར་དར་དཀར་འབྲིང་རིམ་སློབ་གྲྭ་གོང་མའི་ནང་དཔེ་ཆ་ལྟ་དོ་ཡོདཔ་ད་མོ་དང་ཞག་ཁམས་ཅིག་ཁར་སློབ་རིམ་བརྒྱད་པ་མཐར་འཁྱོལཝ་ཅིག་ཨིན་མས། མོ་གིས་ནམ་རྒྱུན་གྱི་ངལ་གསོ་འདི་བར་སྟོང་མ་བཏང་པར་དེ་བཟུམ་མའི་སྦྱོང་བརྡར་ནང་གྲལ་ཁར་གཏོགས་དོ་ཟེར་ཨིནམ་ད་ད་རེས་སྦྱོང་བརྡར་འདི་མཐར་འཁྱོལ་བའི་ཤུལ་ལུ་མོ་གིས་མི་ཚུ་ལུ་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆ་རོགས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ང་གིས་ཨ་ནི་བཟུམ་སརཆ་ཨེནཌ་རེསི་ཀིའུ་འདི་ང་གིས་ཧེ་མ་ང་གི་ལའིཕ་ནང་ཅིག་ཧ་མ་གོ་བས་ལགས། ནཱ་ཧེ་སྦེ་བལྟ་དོ་ལོ་འདི་ཨ་ནི་བཟུམ་དེ་ལས་ང་གིས་ཧ་ལམ་ཅིག་ནང་ལས་ཤེས་ཅི་ད་ད་རུང་ནཱ་སྡོད་པའི་སྐབས་ལུ་ཆ་རོགས་འབད་ནི་འདི་ཤེས་ཅི་ལགས། ཏེ་ང་གིས་ནཱ་ལྷབ་མི་ནཱ་ཊེ་ནིང་སེན་ཊར་ནང་ག་ཅི་ལྷབ་ཅི་ག་ཨ་ནི་འདི་ཚུ་ཕར་ཆ་རོགས་འདི་ཚུ་ལུ་ད་ང་གིས་ཨ་ནི་བཟུམ་འབདཝ་ང་གིས་ཨ་ནི་བཟུམ་འབད་ཡི་ཟེར་ཁོང་ཚུ་ལས་བསྟན་སྦྱིན་ཨ་ཙི་ར་ནོཊ་འདི་ཚུ་ཨ་ཙི་ཧ་ལམ་ཅིག་ལྷབ་ཅི་བས་ལགས། ཏེ་ཨ་ནི་ཚུ་ང་བཅས་ཁོང་ཚུ་ལས་ད་ང་གིས་ཐོབ་མི་ནོ་ལེཇ་འདི་ཁོང་ཚུ་ལས་ཨ་ཙི་ཌིསི་ཊི་བིའུཊ་འབད་འབད་དེ་ནི་ཆ་རོགས་འབདཝ་ཨིན་ལགས། སྦྱོང་བརྡར་གྱི་སྐབས་ཁོང་ཆ་ཁྱབ་ལུ་གནས་སྟངས་མ་འདྲཝ་ཚུ་ནང་ལཱ་འབད་ཚུགས་ནི་གི་དོན་ལས་ཐགཔ་དེ་ཕུད་བཏབ་ཐངས་དང་བྱག་གུ་ལས་ཐགཔ་བཏགས་ཏེ་འགྱོ་ཐངས་ཚུ་སྟོན་བྱིན་ནུག། ད་རུང་ཆུ་ནང་ལས་མི་དང་སེམས་ཅན་སྲོག་སྐྱབས་འབད་ཐངས་དང་མེ་བསད་ཐངས་དེ་ལས་རྐྱེན་ངན་གྱི་སྐབས་མི་ཚེ་མ་ཐོབ་པར་ལུསཔ་ད་ཚད་གཞི་འབད་ཐངས་དང་གཅིག་ཁར་གློ་བུར་གྱི་སྨན་བཅོས་བྱིན་ཐངས་ཡང་བསྟན་ནུག། ཏེ་ང་སྦྱོང་བརྡར་གཞན་ཁར་འདི་མ་ཧིང་བཟོ་ཅིག་འབད་དེ་ཨ་ནི་བཟུམ་གྱི་ཡོན་ཏན་འདི་ང་ལུ་མ་བདེ། ཏེ་ནཱ་འོང་སྦེ་ང་ར་གི་མི་ཚེ་ནང་འགྱུར་བ་སྦོམ་སྦེ་ང་གིས་མཐོང་ཅི་ལགས། ད་དང་པ་ར་ང་ར་བཟུམ་ཅིག་འབད་བ་ཅིན་ང་ཧེ་མ་ད་ང་བཅས་ཀྱི་མི་ཅིག་འབོ་རི་སོ་ཨ་ནི་བཟུམ་འབད་བ་ཅིན་ད་ང་བཅས་ཀྱི་མའུན་ཊེན་རེསི་ཀིའུ་ཟེར་སླབ་མི་ཨ་ནཱ་ལུ་མ་ག་དེ་སྦེ་འགྱོ་ན་ག་ཅི་འབད་ན་ང་བཅས་ལུ་དེ་གི་གནས་སྐབས་ག་ནི་ཡང་མེད་ཟེར་ཞུ་ནི་ལགས། ད་མི་ཅིག་ཆུ་གིས་འབག་ས་མཐོང་པ་ཅིན་ང་བཅས་ཀྱིས་ཆུ་དེ་ནང་ལུ་མི་སྲོག་སྐྱབས་ག་དེ་སྦེ་འབད་ན་དེ་ལུ་ཡང་ང་བཅས་ཀྱིས་ད་དེ་གི་ཡོན་ཏན་ང་ལུ་ག་ནི་ཡང་མ་བདེ་ལགས། ད་ཨ་ནི་ཚུ་ད་འགྱུར་བ་སྦོམ་སྦེ་ར་ཡར་སོ་ལགས། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་ཏེ་བྱག་ལས་དཔྱད་པ་ཅིན་བྱག་སྦོམ་མཐོ་དྲགས་ལགས། ཆུ་ལས་དཔྱད་པ་ཅིན་ཆུ་སྦོམ་ཆུ་ཡོད་ཞིནམ་ལས་ད་ང་བཅས་ཀྱི་སྦྱོང་བརྡར་འདི་ལས་བརྟེན་ཞིནམ་ད་ཏེ་ང་ར་བཟུམ་ཅིག་འབད་བ་ཅིན་ཏེ་འདི་ནང་གི་ཁྱད་ཆོས་འདི་ ལྷབ་ཞིནམ་ལས་ཏེ་ང་ར་ལུ་ད་མི་འདི་རྐྱེན་ངན་བྱུངམ་འདྲཝ་འབད་བ་ཅིན་ཏེ་ང་གིས་ག་དེ་སྦེ་འབད་ན་ང་ར་གིས་ང་ར་གྲ་སྒྲིག་རྐྱབ་ཚུགསཔ་སྦེ་བཏངམ་ཅིག་ལུ་ལགས། ཏེ་གཉིས་ཟེརཝ་ད་ལུ་ཏེ་ང་ར་ར་གྲ་སྒྲིག་ཡོད་པ་ཅིན་ཏེ་ང་མི་སྡེ་ནང་ལུ་ཏེ་དེ་འཕྲོ་ལས་ར་ང་གིས་ཞབས་ཏོག་ཕུལ་ཚུགས་ནི་མས་ཟེར་ཞུ་ནི་ལགས། འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་སྦྱོང་བརྡར་ཚུ་བྱིན་མི་དེ་གིས་གྲལ་ཁར་གཏོགས་མི་ཚུ་ལུ་སྲོག་སྐྱབས་འབད་ཐངས་ཀྱི་རིག་རྩལ་ཚུ་ཐོབ་སྟེ་མི་སྡེ་ནང་ཕན་སྦོམ་སྦེ་ར་ཐོགས་ཟེར་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྱད་རིག་དང་ལྡན་པའི་གི་ང་བཅས་ཀྱི་འཚོལ་ཞིབ་དང་སྲོག་སྐྱབས་སྡེ་ཚན་སྦེ་ང་བཅས་ཀྱིས་གཞི་བཙུགས་འབད་ནི་ཅིག་ཨིན་ཟེར་ཞུ་ནི་ལགས། དམིགས་ཡུལ་གཉིས་པམ་འདི་ཏེ་ང་བཅས་ར་གི་ད་འབྱུང་བ་བཞི་ལས་གྲུབ་པའི་གི་རྐྱེན་ངན་ག་བཟུམ་ཅིག་ཐོན་ཏེ་འབད་རུང་དེ་ལུ་གདོང་ལེན་འབད་དེ་གི་སྦེ་ཏེ་གྲ་སྒྲིག་འབད་ནི་འདི་ཨིན་ཟེར་ཞུ་ནི་ལགས། དམིགས་ཡུལ་གསུམ་པམ་འདི་ང་བཅས་ཀྱི་འདི་ནང་ལུ་ད་དྲུང་ཁག་ཏེ་ང་བཅས་ར་གི་རྫོང་ཁག་དེ་ལས་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ཁར་འབད་རུང་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་ཚུ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ལགས། བདེ་སྲུངཔ་རྟ་མགྲིན་རྒྱལ་མཚན། ད་རེས་ཚུན་ཚོད་ནང་སྲིད་ལྷན་ཁག་གིས་སྡེ་ཚན་དྲུག་ལུ་སྦྱོང་བརྡར་བྱིན་ནི་ཡོདཔ་ད་ད་རེས་ཀྱི་སྡེ་ཚན་འདི་རྩིཝ་ད་བདེ་སྲུངཔ་50000ལྷགཔ་ཅིག་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་ལམ་དང་འབྲེལ་བའི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ཐབས་ལུ་ས་གནས་གཞུང་གིས་མི་སེར་ཚུ་ཁོང་རའི་ས་གོ་ལས་བརྒལ་ཏེ་ཚོང་ལཱ་འཐབ་བཅུག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་འདི་ཁོ་ཐག་པ་དང་ཚེ་གླིང་སྐོར་གྱི་གཞུང་ལམ་བདའ་སྟེ་བའི་ནང་ཟོར་གྱི་ལམ་གསུམ་འགྲམ་ཁ་ལུ་ཚོད་བསྲེ་བཙོང་ས་གི་ཁྱིམ་ཁང་ཚན་གསུམ་འབད་མི་ཅིག་རྐྱབ་མི་འདི་ཨིན་མས། ཏེ་ཚོང་ཁྱིམ་འདི་ཡང་ཁ་ཙ་ཁ་ཉིནམ་ཅིག་ཁར་ཤུ་མར་རྒེད་འོག་གི་མི་སེར་ཚུ་ལུ་རྩིས་སྤྲོད་ནུག། ཧེ་མའི་ཟླཝ་ནང་རྐྱབ་ཡོད་མི་ཚོང་ཁྱིམ་འདི་ནང་ད་རེས་ས་གནས་ཀྱི་ཚོད་བསྲེ་བཙོང་མི་གསུམ་ཡོདཔ་ད་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་བཙོང་སྟེ་སོ་ནམ་གྱི་ལཱ་འབད་མི་མི་སེར་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ཏེ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཚོད་བསྲེ་ཚུ་ཧོ་ཆོབ་ཆོབ་སྦེ་ཐོབ་དོ་ཡོདཔ་མ་ཚད་དེ་གིས་སོ་ནམ་གྱི་ལཱ་འབད་མི་ཚུ་ཡང་ལཱ་འདི་ལུ་ཧེང་སྐལ་ར་དང་འདོད་བསྐྱེད་ཚུགས་ནི་ཨིན་མས། ང་བཅས་ཀྱིས་ཚོད་བསྲེ་བཙུགས་ནི་ཡོད་རུང་བཙོང་ནིའི་ཐད་ཁར་སྟབས་མ་བདེཝ་ཐོན་ཏེ་སྡོད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་གིས་མཐུན་རྐྱེན་འདི་བཟུམ་རྐྱབ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱིས་ཚོད་བསྲེ་ཚུ་ནང་ལུ་བཙོང་ཚུགསཔ་མ་ཚད་སོ་ནམ་པ་སོ་སོ་ཚུ་ལས་ཡང་བསྡུ་སྟེ་བཙོང་ཚུགས་པས། ད་རུང་སློབ་གྲྭ་ལས་ཐོན་སྡོད་མི་ཨ་ལུ་ཚུ་ཡང་འདི་ཁར་ལཱ་འབད་དེ་ང་བཅས་ལུ་ཆ་རོགས་འབད་ཚུགས་པས། སོ་ནམ་པ་ཚུ་གིས་ཚོད་བསྲེ་འབག་འོང་མི་ཚུ་ང་བཅས་ཀྱིས་ཉོཝ་ཨིན། ཏེ་ཚོད་བསྲེ་ནཱ་འབག་འོང་མ་ཚུགས་མི་ཚུ་ང་བཅས་ཀྱིས་ཁོང་ར་འབད་སར་འགྱོ་སྟེ་ཉོ་དོ། ང་བཅས་ཀྱིས་སོ་ནམ་པ་དང་ཚོད་བསྲེ་ཉོ་མི་ག་ར་ལུ་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ནི་རྩིས་རྐྱབ་དོ། ཧེ་མ་འབད་བ་ཅིན་ང་ང་རའི་རྨགཔ་དང་གཅིག་ཁར་ཁྱིམ་ནང་ར་སྡོདཔ་ཨིན་རུང་ད་རེས་ཚོང་ཁྱིམ་འདི་ནང་ལཱ་འབད་དོ། ནཱ་ལུ་ང་གིས་ཚོང་བཙོང་ནིའི་ཉམས་མྱོང་ཐོབ་ཡོདཔ་མ་ཚད་སོ་ནམ་པ་ཚུ་གི་ཐོན་སྐྱེད་ཚུ་ཉོ་སྟེ་ཁོང་ལུ་ཆ་རོགས་འབད་ཚུགས་པས། རྒེད་འོག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་ཡང་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་གཞི་རྟེན་མཁོ་ཆས་དང་སྦྱོང་བརྡར་དེ་ལས་ཚོང་ལཱ་གི་རྒྱབ་སྐྱོར་འབད་ནི་གི་ཐབས་ལམ་ཅིག་ཨིན་ཟེར་བཤད་ཅི། ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད་སོ་ནམ་ཞིང་ལཱ་པ་འདི་ཚུ་ལུ་སོ་ནམ་གྱི་ལཱ་འབད་ནི་གི་བརྩོན་ཤུགས་བསྐྱེད་ནི་ཏེ་ལཱ་འབད་ཞིནམ་ལས་བཙོང་ས་གི་ས་གོ་ཅིག་བཟོ་ནི་གི་དོན་ལས་ཨིན་ལགས། འདི་གི་གྲ་སྒྲིག་བཟུམ་ཅིག་སྦེ་ད་ལྟོ་ཚོང་རྐྱབ་ཐངས་འདི་བཟུམ་སྦེ་གི་ཚོད་བསྲེ་བཙུགས་ཐངས་འདི་བཟུམ་གྱི་ས་གོ་འདི་ཚུ་སྤྲོད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་འདི་སྤྲོད་དོ། དེ་དང་གཅིག་ཁར་སོ་ནམ་པ་ཚུ་གིས་ཡང་ཚོད་བསྲེ་བཙོང་སའི་ཁྱིམ་ཁང་ཚན་གསུམ་རྐྱབ་ཡོད་མི་དེ་གིས་ཕན་ཐོགས་ཡི་ཟེར་ཨིནམ་ད་ད་རུང་ཁོང་ཧ་ལམ་ཅིག་གིས་ར་ཚོད་བསྲེ་གི་ལཱ་འབད་ནི་གི་དང་འདོད་བསྐྱེད་ཡོདཔ་ཨིན་མས། ནི་ད་མི་སེར་འབག་པོ་ནི་བཙོང་ས་ག་ས་གོ་ཐུར་ནི་ད་ག། ང་བཅས་ཀྱིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་ནཱ་ལུ་བཙོང་ཚུགསཔ་སྦེ་བཤད་དོ། དེ་འབདཝ་ལས་སོ་ནམ་པ་ཚུ་ཡང་ཚོད་བསྲེ་དང་ཤིང་འབྲས་བཙུགས་ནི་ནང་དང་འདོད་བསྐྱེད་དེ། ཤིང་འབྲས་ནི་མོམ་སེག་ལ་བུ་ག་གནམ་མེད་ས་མེད་མ་སྤྲོ་བ་བསྐྱེད་ནི་ཅིག་ཞུ་ལེ་ལགས། ད་རུང་གྲོང་གསེབ་ཀྱི་སོ་ནམ་པ་ཚུ་ལུ་སོ་ནམ་ཚོང་ལཱ་གི་གོ་སྐབས་ཐོབ་ནིའི་དོན་ལས་འགོ་དཔོན་ཚུ་གིས་དེ་བཟུམ་མའི་ཚོད་བསྲེ་བཙོང་སའི་ཁྱིམ་ཚུ་ས་གོ་གཞན་ཁར་ཡང་རྐྱབ་ནི་ལཱ་འགོ་ཡོདཔ་སྦེ་བཤད་ཅི། ཏེ་ཚོད་བསྲེ་བཙོང་སའི་ཁྱིམ་འདི་ཟད་འགྲོ་དངུལ་ཀྲམ་ས་ཡ་གཅིག་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་ལས་ མ་དངུལ་ཡུ་ཨེསི་ཌོ་ལར་ས་ཡ་20ཐོབ་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་ཀྱི་རིག་རྩལ་ཡར་དྲག་གཏང་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བདེ་སྲུངཔ་ཚུ་ལུ་གཞི་རྟེན་གྱི་སྦྱོང་བརྡར་བྱིན་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ནུབ་དང་བྱང་དེ་བཟུམ་སྦེ་དབུས་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་འཕྲལ་དང་མྱུར་དུ་སྒྲུབ་ནི་གི་ལཱ་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དེ་ལས་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་གལ་ཆེ་བས། དེ་བཞིན་ཨ་ལུའི་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུགས་བདེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་བགྲེསཔ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་773-014-03དང་17713508དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་གྱི་འགོ་འདྲེན་ཐོག་དྭགས་ལ་རིན་ཆེན་རྩེ་ལྷ་ཁང་ལུ་ལོ་ལྟར་མ་ཎི་དུང་སྒྲུབ་དང་ཚེས་བཅུ་གནང་སྲོལ་ཡོད་མི་དེ་རང་ཟླ་11པའི་23ནས་26སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཚེས་25ཚུན་ཉིན་གྲངས་བཞི་གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་མས། གཞུང་གྲྭ་ཚང་གི་མདོས་གཞིས་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་ཐེངས་གསུམ་པ་རང་ཟླ་11པའི་25སྤྱི་ཟླ་དང་པའི་སྤྱི་ཚེས་24ལུ་དངོས་གྲུབ་དབང་ཆེན་མཇུག་བསྡུ་གནང་ནི་དང་རང་ཟླ་11པའི་26སྤྱི་ཟླ་དང་པའི་སྤྱི་ཚེས་25ལུ་ཚེས་བཅུ་དབུ་བཞུགས་མཛད་གནང་ནི་ཟེར་མས། དེ་འབདཝ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་རང་ཟླ་11པའི་22སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་དྭགས་ལ་རིན་ཆེན་རྩེ་ལྷ་ཁང་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1761་805དང་17448052ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17697562་དང་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་སྟབས་མི་བདེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་སྟབས་མེད་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཟུགས་ཁམས་ཀྱི་དོན་ལུ་ཤ་ཟ་བ་ཅིན་ལེགས་ཤོམ་ཨིན་ན་ཡང་ཅིན་ཚོད་བསྲེ་ཟ་བ་ཅིན་ལེགས་ཤོམ་ཨིན་ན་གུ་གཞི་བཟུང་སྟེ་གིས་སྦེ་དུད་འགྲོ་རང་དབང་ཚོགས་སྡེ་གི་ཚོགས་པ་གི་ཁ་ཐུག་ལས་ནཱ་མཁན་པོ་དང་ལས་རིམ་འགོ་དཔོན་བཞུགས། དེ་བཟུམ་སྦེ་ཤ་མ་བཞེས་མི་ཅིག་བཞུགས། གསོ་བའི་ཁ་ཐུག་ལས་མཁས་མཆོག་ཅིག་བཞུགས་སྦེ་ང་བཅས་གྲོས་བསྡུར་གྱི་རིམ་པ་ཚུ་ཕུལ་ག་ར་ཡོད་ཟེར་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་ཅི་གི་ནང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཟས་བཅུད་མཁས་མཆོག་ལུ་ང་ར་གིས་ཤ་གི་ཚང་མ་ཚོད་བསྲེ་ག་ཅི་བཟའ་བ་ཅིན་དྲག་ག་ཟེརཝ་ད་ནཱ་གིས་ཕན་པ་དང་གནོད་པ་ཚུ་ལེ་ཤ་གསུངས་སྡོད་དེ་སྦེ་འབད་ན་དུས་ཚོད་མ་ལངམ་ལས་བརྟེན་ཏེ་གིས་སྦེ་འབད་ན་ལས་བཀག་དགོཔ་ཐོན་ཚུགས་ལགས། དང་པ་ར་ད་ཅི་གི་འཕྲོ་མཐུད་ཅིག་ནཱ་གིས་མཇུག་བསྡུ་གནང་ཟེར། ད་ད་ཅི་གི་འཕྲོ་མཐུད་འདི་ར་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་དཀར་ཟས་ཀྱི་བཞེས་སྒོ་འདི་ཟཝ་ད་ལུ་དམར་ཟས་ནང་ཡོད་མི་གི་བཞེས་སྒོ་ག་ཅི་མ་ཐོབ་སྨོ། ཨའི་རོན་རིཆ་ཕུཌ་དང་ཁྲག་བཏང་མི་གི་རྫས་སྦྱོར་འདི་ཉུང་སུ་ཅིག་སྦེ་ཐོབ་མེན་ན་སྨོ་ཟེར་མངམ་གིས་ར་དོགས་པ་ཨ་ནི་སྦེ་འདུག་ཟེར་ཞུ་ཡི་པ་སྨོ་ལགས། སོ་ཨ་ནི་གི་ནང་ལུ་འཕྲོ་མཐུད་དེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་ཁྲག་བཏང་མི་གི་རྫས་སྦྱོར་འདི་ཤ་རྐྱངམ་ཅིག་ནང་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་དཀར་ཟས་ཀྱི་ལས་རིམ་འབད་བ་ཅིན་ལགས། དཀར་ཟས་ཀྱི་ནང་འབད་བ་ཅིན་ང་བཅས་གི་གིརིན་ལི་ཕི་ཝེ་ཇི་ཊེ་བཱལ་ཟེར་སླབ་མས། ཚོད་ཚོད་ཧོ་རུ་རུ་གི་ཨ་ནི་རིགས་ལགས། སོ་ཨ་ནི་མངམ་སྦེ་བཞེས་ཚུགས་པ་ཅིན་ཨ་ནི་གི་ནང་ལས་ཐོབ་ཨིན་ཟེར། ད་ང་གིས་ཨ་ནི་སྦེ་ཞུཝ་ད་ལུ་ཧོ་རུ་རུ་རྐྱངམ་ཅིག་ཟཝ་ད་ལུ་ཐོབ་ཨིན་ན་ཟེར་སླབ་པ་ཅིན་དེ་རྩ་དང་ཕུ་ལས་མེན་དེ་ཟེར་ཞུ་ནི་སྦེ་ཨིན་ལགས། ཧོ་རུ་རུ་དང་གཅིག་ཁར་ད་རུང་ཐོབ་ཐངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧོ་རུ་རུ་རྐྱངམ་ཅིག་སྦེ་བཞེས་པ་ཅིན་ཁྲག་འདི་བཏབ་རྩ་དང་ཕུ་ལས་ར་མེན་དེ། དེ་འབདཝ་ད་ཧོ་རུ་རུ་དང་གཅིག་ཁར་ང་བཅས་ཀྱི་བི་ཊ་མིན་སི་ཟེར་སླབ་མི་ཅིག་ཡོད་ལགས། ད་བཅུད་པའི་གི་རིགས་ལགས། ཚལ་ལུ་གི་རིགས་འབད་རུང་འདྲ། རྒྱ་གར་ལྕུག་གི་རིགས་འབད་རུང་འདྲ། ཨ་ནི་འདི་ཧོ་རུ་རུ་གི་རིགས་དང་གཅིག་ཁར་བཟའ་ཚུགས་པ་ཅིན་ལགས། ཁྲག་འདི་མར་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། འདི་ཨིན་ཅི་མིན་ཅི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅོག་ར་འཐདཔ་སྦེ་ད་ཁོང་གི་དོགས་པ་ག་ཅི་འདུག་ཟེར་བ་ཅིན་ཀེལ་ཤི་ཡམ་འདི་ག་དེ་སྦེ་ཐོབ་ག་སྨོ་ཟེར། ཀེལ་ཤི་ཡམ་འདི་ཨ་ནི་དམར་ཟས་ཀྱི་བཞེས་སྒོ་གི་ནང་ལས་རྐྱངམ་ཅིག་ཐོབ་ཨིན་ན་ཟེར་བ་ཅིན་དེ་རྩ་དང་ཕུ་ལས་ར་མེན་དེ་ཟེར་ཞུ་ནི་སྦེ་ཨིན་ལགས། ཀེལ་ཤི་ཡམ་གྱི་རྫས་སྦྱོར་འདི་ག་ཏེ་ལས་ཐོབ་སྨོ་སླབ་པ་ཅིན་དེ་གིརིན་ལི་ཕི་ཝེ་ཇི་ཊེ་བཱལ་ཟེར་ལགས། ཚོད་ཚོད་ཧོ་རུ་རུ་གི་རིགས་འདི་མངམ་སྦེ་བཞེས་ཚུགས་པ་ཅིན་ཀེལ་ཤི་ཡམ་འདི་ཚད་དང་ལྡན་ཏོག་ཏོ་སྦེ་ཀེལ་ཤི་ཡམ་འདི་ཨོམ་བ་ལས་འདི་མངམ་གིརིན་ལི་ཕི་ཝེ་ཇི་ཊེ་བཱལ་ནང་ལས་ཐོབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་སྒང་ང་བཅས་ག་ཅི་སླབ་ཨིན་ན་ང་བཅས་ཆུང་ཀུ་སྦེ་སྡོད་སྦེ་འབདཝ་ད་ལུ་ང་བཅས་ཕམ་ཏི་རུ་མེད་དེ་ར་འབད་རུང་ར་ལགས། ང་བཅས་ཨ་ལུ་ཀེལ་ཤི་ཡམ་དགོ་པ་སྨོ་ཟེར་སླབ་སྦེ་ཨ་རྟག་ར་ཨོམ་ཉོ་སྦེ་སྦེ་འཐུང་ནི་ཡོད་ལགས། ད་ང་ར་དུས་ཚོད་ཨ་ནེམ་ཅིག་ནང་ལྷོད་དཔེ་ཆ་ཡང་ཟས་དང་འབྲེལ་འབྲེལ་གྱི་དཔེ་ཆ་བལྟ་སྦེ་འབདཝ་ད་ལུ་སེམས་ཅན་ཤིཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏི་རུ་མང་ཧོན་འཛོལ་རོགས་ཀྱི་ནང་ལུ་སྤྲོད་སྨོ་ལགས། ཨོམ་གྱི་རིགས་བཏབ་ནོར་བཅུག། དེ་འབདཝ་ད་མེན་པས་པ་ལགས། ཨོམ་གྱི་རིགས་བཏབ་ནང་ལས་རྐྱངམ་ཅིག་མེན་པས་ཟེར་ཞུ་ནི་སྦེ་ཨིན་ལགས། མང་སུ་ཅིག་གིས་མང་ཆེཝ་འདི་ག་ཏེ་ལས་ཐོབ་མས་ཟེར་བ་ཅིན་ཚོད་ཚོད་ཧོནམ་གྱི་རིགས་ནང་ལས་ཀེལ་ཤི་ཡམ་སླབ་མི་འདི་འཇོབ་འཇོབ་སྦེ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་ཨིན་ལགས། བཀའ་དྲིན་ཆེ་ལགས། ནཱ་མཁན་པོ་ལས་ལོག་འགོ་བཙུགས་དགོ་ནི་མས་ཟེར། ད་ད་ཅི་འཐུས་མི་སྦེ་ག་དེམ་ཅིག་ཡོད་ཟེརཝ་ད་ལུ་ཡོདཔ་ཅིག་འཐུས་མི་10000་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་དེ་ནང་ལུ་ཤ་བཞེས་མི་ཡང་ཡོདཔ་ཏེ་མ་བཞེས་མི་ཡང་ཡོད་པའི་གི་ལོ་རྒྱུས་སྦེ་ད་མ་ནཱ་ལས་རིམ་འགོ་དཔོན་གྱིས་དེ་གསུངམ་ཨིན་པས་ཟེར། ད་དུད་འགྲོ་རང་དབང་ཞི་བདེ་ཚོགས་པའི་ནང་ལུ་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ར་དགོ་ག་ཟེར། ཡང་ཅིན་བཟའ་མི་ཚུ་ད་ཕན་པ་དང་གནོད་པ་གི་ལོ་རྒྱུས་རེ་སླབ་འབདཝ་ད་བཟའ་མི་ཚུ་གི་ཁ་ཐུག་ལས་རོགས་མ་བཟའ་མི་ཚུ་ལུ་རྗེས་སུ་ཡི་རང་རེ་བསྐྱེད་མི་ཡང་ལེ་ཤ་ཐོནམ་ཨིན་པས་ལགས། ང་བཅས་འདི་ད་ཤ་མ་བཟའ་བར་མི་ཆགས་པས། ཨིན་རུང་ཡང་ཁྱོད་མི་བཞེས་པས་ཟེར། དཔེ་འབད་བ་ཅིན་ནཱ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཤ་མི་བཞེས་པས་ལགས། ཁོ་ལུ་ཡང་རྗེས་སུ་ཡི་རང་བསྐྱེད། ཁོ་གི་རྟིང་བདའ་སྟེ་གིས་སྦེ་ན་གཞོན་ཚུ་གི་མིག་དཔེ་བལྟ་སྟེ་གིས་སྦེ་སྤང་མི་ཡང་འདུག་ལགས། ཨ་ནི་འབདཝ་ད་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ཚུ་ལུ་དུམ་གྲ་ཅིག་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། ལགས་སོ། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ། དོན་ཚན་དེ་གསལ་བཤད་ངེས་པར་དུ་ཕུལ་དགོ་པའི་གི་དོན་ཚན་ཅིག་ཨིན་མས་ཟེར་ཞུ་ནི། ད་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་སྦེ་དགོ་པ་ཅིན་ཤ་བཟའ་མི་དང་མ་བཟའ་མི་གཉིས་ལུ་ཁྱད་པར་ག་ནི་ཡང་མེད་ཟེར་ཞུ་ནི་ལགས། གཙོ་བོ་འདི་དུད་འགྲོའི་རང་དབང་ཞི་བདེ་ཚོགས་ཆུང་ལུ་ཚོགས་ཆུང་གིས་འབད་མི་གི་ལཱ་དུད་འགྲོ་རང་དབང་ཞི་བདེ་ཚོགས་པ་གིས་འབད་མི་གི་ལཱ་འདི་ལུ་སྤྲོ་བ་དང་དང་འདོད་བསྐྱེད་དེ་གཅིག། དེ་ལས་གཅིག་འདི་དུད་འགྲོ་སེམས་ཅན་ཚུ་རང་གི་དྲིན་ཅན་གྱི་ཕམ་ཨིན་ཟེར་མི་ཧ་གོ་སྟེ་བྱམས་པ་དང་སྙིང་རྗེ་ཡོད་མི་གི་མི་ཅིག་དགོ་ཟེར་ཞུ་ནི་ལགས། ཤ་མ་བཟའ་མི་ད་ང་བཅས་ཕོ་འཁྲབ་ཚདཔ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཁོ་ཤ་མི་བཞེས་པས། ཁོ་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་གི་འཛུལ་འཐུས་སྤྲོད་དེ་ཐོ་བཀོད་འབད་རུང་ཡང་འདྲ་མ་འབད་རུང་ཡང་འདྲ་མ་པ་ལས་དུད་འགྲོ་རང་དབང་ཚོགས་ཆུང་གི་འཐུས་མི་སྦེ་ངོས་འཛིན་འབད་དོ་ཟེར་ཞུ་ནི་ལགས། ཤ་མ་བཞེས། དུད་འགྲོ་སེམས་ཅན་ལུ་བྱམས་པ་དང་བརྩེ་བ་ཡོད། དེ་ཁར་ལུ་ང་བཅས་ཀྱིས་འབད་མི་གི་ལས་ནང་ལུ་སྤྲོ་བ་དང་དང་འདོད་བསྐྱེད་མི་ཅིག་ཨིན་མས། ད་ང་བཅས་ལུ་འཐུས་མི་དགོཔ་འདི་ངོ་མ་འདི་ཤ་བཟའ་མི་ཆ་ཁྱབ་དགོ་པས་ལགས། ཤ་བཟའ་མི་ག་དེ་མང་མང་དུད་འགྲོ་རང་དབང་ཞི་བདེ་ཚོགས་ཆུང་དང་གཅིག་ཁར་ལུ་འབྲེལ་བ་འཐབ། གཏམ་ལོ་རྒྱུས་ཕར་སླབ་ཚུར་སླབ་འབད། མི་ལ་རས་པ་གིས་ཉམས་མ་བདེ་ན་གྲོགས་ཉམས་ཅན་དང་གྲོས་བསྡུར་གྱིས། གྲོགས་ཉམས་ཅན་གྱི་གྲོས་བསྡུར་སེམས་ལ་ཕན་ཟེར་གསུངས་ཏེ་ཡོད། རང་གིས་འབད་མི་གི་ལཱ་འདི་འབད་དགོ་བདེ་ཏོག་ཏོ་ཅིག་མེད་པ་ཅིན་རོགས་ཉམས་མྱོང་ཡོད་མི་འདི་ཚུ་གཅིག་ཁར་འབོ་ཞིནམ་ལས་བློ་སླབ་དགོ་ཟེར། བསྟུན་གྲོས་འབད་དགོ་ཟེར། ཉམས་མྱོང་ཅན་གྱིས་བསྟུན་གྲོས་འབད་མི་འདི་གིས་སེམས་ལུ་ཕན་ཐོགས་འོང་ཟེར་གསུངས་ཏེ་ཡོད། ཨ་ནི་བཟུམ་སྦེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་ཤ་ཟ་མི་ལེ་ཤ་བྱོན། དེ་ལས་ཤ་ད་བཞག་པ་ཅིན་བཞག་ཐངས་ག་དེ་སྦེ་ཨིན་ན། མར་ཕབ་རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན། ད་ཤ་གི་རིགས་འདི་ང་བཅས་རྩ་དང་སྤུ་ལས་མ་ཤེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས་ལགས། ཚེ་ཐར་བཏང་མི་གི་མཆོག་ཏུ་གྱུར་པ་ཨིན་མས། ཚེ་སྒྲུབ་བསག་ནི་གི་ནང་ལས་མཆོག་ཏུ་གྱུར་པ་ཨིན་མས། རང་གི་ཚེ་རིང་ནི་དང་ཚེའི་བར་ཆད་སེལ་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མས། ད་ག་དེམ་ཅིག་སྦེ་བཞག་མ་ཚུགས་རུང་ག་དེ་དྲག་དྲག་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ག་དེ་སྦེ་བསྟེན་དགོཔ་ཨིན་ན། ཏེ་ང་བཅས་ཚོགས་པའི་ནང་ལུ་བསྟུན་གྲོས་འབད་འབད་བ་ཅིན་ཏེ་སྲིད་ས་ཡུན་རིང་ཆུ་ཡང་རྡོ་མ་བཏགས་ཟེར་སླབ་དོ་བཟུམ་སྦེ་ཏེ་སླབ་བྱང་ར་མང་པའི་སྒང་ལས་ཏེ་ཀླདཔ་ནང་འཛུལ་སྦེ་སེམས་ཁ་ལུ་གོ་བ་ཐེབས་ཅིག་ར་སྐྱེས་ཏེ་མ་འོངས་པ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་ཆུང་གིས་འབད་མི་གི་ལས་སྣ་འདི་རྒྱ་ཆེ་དྲགས་སྦེ་འགྱོ་སྟེ་སེམས་ཅན་ལུ་བྱམས་པ་དང་སྙིང་རྗེ་སྐྱེས་ཏེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བཞེས་པའི་ཐུགས་ཀྱི་དགོངས་གཏེར་ཟབ་མོ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་དུད་འགྲོ་སེམས་ཅན་ཆ་ཁྱབ་ཀྱིས་ཐོབ་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཁན་པོ་གི་ཁ་ཐུག་ལས་ག་ཅི་བཀའ་སློབ་ག་ཅི་གནངམ་སྨོ་ཟེར་བ་ཅིན་ཤ་ཟ་མི་ཚུ་དུད་འགྲོ་རང་དབང་ཞི་བདེ་ཚོགས་པའི་གི་འཐུས་མི་སྦེ་འཛུལ་བ་ཅིན་ཤ་ཐེབས་སྦེ་སྤྲོད་ནི་མེན་པས་ཟེར། དེ་ནང་ལུ་སྨོ་ལགས། ཤ་སྤང་དགོ་པ་ཅིན་སྤང་ཐངས་ཀྱི་ལམ་སྟོན་གནང་། ཤ་མར་ཕབ་རྐྱབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་བཀའ་སློབ་ལམ་སྟོན་ཚུ་གནང་སྟེ་གི་སྦེ་ཐབས་ཤེས་གནས་སྐབས་སྒྲིག་ཕུལ་འོང་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལས་རིམ་འགོ་དཔོན་ལུ་ཅིག་ད་དུད་འགྲོ་རང་དབང་ཞི་བདེ་ཚོགས་པ་བཟུམ་སྦེ་ཏེ་དམིགས་ཡུལ་གཅིག་སྦེ་བསྐྱེད་མི་དེ་ལས་ཨ་ནི་སྦེ་དམིགས་པ་གཅིག་གི་ཐོག་ལས་སྦེ་ཕྱག་ལཱ་གནང་མི་སྨོ་ལགས། ང་བཅས་ར་ཚོགས་པ་ལེ་ཤ་འདུག་ལགས། སེམས་ཅན་ཚེ་ཐར་ཚོགས་པ་ལོ། ལྗང་ས་ཚོགས་པ་ལོ། དེ་ལས་ནཱ་ཕོ་ཁྲབ་ཟེར་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་ཨིན་པ་ཅིན་བྷུ་ཊཱན་ཐི་རི་ཟེར་མི་ཅིག་འགོ་བཙུགས་ནུག། སྐབས་ཅིག་ལས་ཨ་ནི་བཟུམ་མའི་གི་ཚོགས་པ་ཚུ་དང་གཅིག་ཁར་བསྟུན་གྲོས་རེ་གཅིག་ཁར་རྐྱབ་སྦེ་སྦེ་མཉམ་འབྲེལ་གྱི་ཐོག་ལས་སྦེ་སྨོ་ལགས། དམིགས་པ་གཅིག་གི་སྒོ་ལས་སྦེ་ལགཔ་མཐུད་དེ་གི་སྦེ་ཕྱག་ལཱ་གནང་པ་ཅིན་དེ་གིས་ཕན་པ་སྦོམ་སྦེ་འོང་ནི་མས་ཟེར། ཨ་ནི་འབདཝ་ད་འདི་ཚུ་དང་གཅིག་ཁར་མཉམ་འབྲེལ་རེ་སྦེ་བསྟུན་གྲོས་རེ་གནང་སྟེ་གི་སྦེ་ཕྱག་ལཱ་གནང་ནི་ཡོད་ག་ཟེར། ལགས་ལགས། ང་བཅས་ད་དུད་འགྲོ་རང་དབང་ཞི་བདེ་ཚོགས་པ་འདི་ནམ་གཞི་བཙུགས་འབད་ཡི་ཟེར་བ་ཅིན་སྤྱི་ལོ་2015ལུ་སྨོ་ལགས། ཏེ་མི་སྡེ་ལས་ཚོགས་དབང་འཛིན་ནང་ལུ་ཐོ་བཀོད་འདི་གནམ་ལོ་2021ལུ་ཐོ་བཀོད་གྲུབ་ཅི་པ་ལགས། ད་ནཱ་ཐོ་བཀོད་གྲུབ་ཚར་ཞིནམ་ལས་ང་བཅས་ཡང་མི་སྡེ་ལས་ཚོགས་དབང་འཛིན་ནང་ཐོ་བཀོད་གྲུབ་མི་ང་བཅས་ལྟ་བ་གཅིག་འབད་མི་གི་ཚོགས་པ་ང་བཅས་དྲུག་དེམ་ཅིག་ཡོད་ལགས། ཏེ་ང་བཅས་ཚོགས་པ་འདི་ཚུ་ཏེ་འཕྲལ་འཕྲལ་ར་ང་བཅས་གཅིག་ཁར་འཛོམས་ཏེ་ལཱ་ག་དེ་སྦེ་འོང་དྲག་ག་ག་དེ་སྦེ་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས་ག་དེ་བཟུམ་གྱི་ཞལ་འཛོམས་འདི་ཚུ་འཕྲལ་འཕྲལ་ར་གནང་ནི་ཡོད་ལགས། དེ་བཟུམ་སྦེ་ཏེ་ང་བཅས་ཀྱི་ད་ཚེ་ཐར་ཚོགས་པ་དང་གཅིག་ཁར་ལུ་ཧེ་མ་ལས་ཏེ་ང་བཅས་དེ་བཟུམ་གྱི་བསྟུན་གྲོས་འདི་ཚུ་ཞལ་འཛོམས་གཅིག་ཁར་སྦེ་ཚར་ཐེངས་གཉིས་དེམ་ཅིག་གནང་ནུག་ལགས། ཏེ་དེ་བཟུམ་སྦེ་ན་ཧིང་འབད་བ་ཅིན་ང་བཅས་ཀྱི་ཞབས་དྲུང་སྐུ་མཆེད་ཀྱི་སྐབས་ལུ་ང་བཅས་ཀྱིས་གཞུང་གྲྭ་ཚང་ཚེ་ཐར་ཚོགས་པ་ལུ་མ་དངུལ་དུམ་གྲ་ཅིག་ཕུལ་ཡི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱིས་ད་ང་བཅས་ཀྱིས་ཞལ་འཛོམས་གནང་དེ་བཟུམ་སྦེ་སྟབས་བདེཝ་མ་བདེཝ་གི་ཏེ་འདི་ཚུ་གཅིག་གཅིག་ལུ་ཨ་ནི་ང་བཅས་ཀྱིས་ཕར་དང་ཚུར་ཌིསི་ཀཱས་འབད་འབད་དེ་ང་བཅས་དེ་སྦེ་འབད་ནི་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ཅིག་ད་ཅི་བྷུ་ཊཱན་ཐི་རི་གི་ལོ་རྒྱུས་ཞུ་འབདཝ་ད་ལུ་ནཱ་ཕོ་ཁྲབ་ཟེར་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ཚོགས་པ་ཅིག་འགོ་བཙུགས་འབདཝ་ད་ལུ་དང་པ་ཅིག་རང་གི་སྤྲོ་བ་དང་འཁྲིལ་ཏེ་གི་འགོ་བཙུགས་མི་འདུག་སྨོ་ལགས། ནཱ་བཟུམ་ཅིག་འབད་བ་ཅིན་ནཱ་ད་ནཱ་ཁྱོད་ར་གི་བྱ་བ་སྤྱོད་ལམ་དང་འཁྲིལ་འཁྲིལ་གྱི་དེ་ལུ་གཞི་བཞག་སྟེ་གི་སྦེ་བཙུགས་བཙུགསཔ་བཟུམ་སྦེ་ཅིག་ལགས། ནཱ་ཤ་ཡང་མི་བཞེས་པས། དེ་མ་ཚད་གཞན་མི་ན་གཞོན་ཚུ་ལུ་ཤ་མ་བཞེས་རུང་ཡང་ང་བཟུམ་སྦེ་སྡོད་ཚུགས་པས་ཟེར་གྱི་སེམས་ཤུགས་བསྐྱེད་བཅུག་ནི་གི་ཕྱག་ལཱ་ཡང་ལེ་ཤ་གནང་མི་ཨིན་པས་ལགས། ཨ་ནི་འབདཝ་ད་བྷུ་ཊཱན་ཐི་རི་ཟེར་འགོ་བཙུགས་དགོ་མི་གི་དམིགས་ཡུལ་སྤྱིར་བཏང་ཅིག་ནཱ་གིས་ད་རིས་གསུང་ཚུགས་པ་ཅིན་ལས་རིམ་འདི་དང་ཐད་ཀར་དུ་འབྲེལ་བ་འདུག་མནོ་སྟེ་གི་སྦེ། ལགས་སོ། བཀའ་དྲིན་ཆེ་ལགས། ད་བྷུ་ཊཱན་ཐི་རི་ཟེར་གཞི་བཙུགས་འབད་འབད་ད་ལྟོ་ལོ་གཅིག་ར་མ་འགྱོ་ལགས། ཟླཝ་གཅིག་ལྷགཔ་ཅིག་ར་འོང་གནམ་མེད་ས་མེད་ཅིག་མ་འགྱོ་ལགས། ཏེ་དེ་བྷུ་ཊཱན་ཐི་རི་ཟེར་མི་དེ་ད་ག་ཅི་སྨོ་ཟེར་བ་ཅིན་དེ་མ་པ་ང་བཅས་ར་སེམས་ཅན་ལུ་སྙིང་རྗེ་བསྐྱེད་དེ་གི་སྦེ་སེམས་ཅན་ལུ་ག་དེ་སྦེ་ཕན་བཏགས་ཚུགས་ག་གི་ཏེ་དམིགས་ཡུལ་བསྐྱེད་དེ་གི་སྦེ་ཏེ་བརྩམས་བརྩམསམ་ཨིན་ལགས། ཏེ་བྷུ་ཊཱན་ཐི་རི་ཏེ་ད་འདི་ག་ཅི་སྨོ་ཟེར་བ་ཅིན་ད་ཅི་རུང་ནཱ་མཁན་པོ་གིས་མ་བཏུབ་བཏུབ་སྦེ་གསུངས་ཏེ། ཏེ་རབ་བྱུང་པ་ཅིན་ཏེ་ཤ་ཏག་ཏག་ཀེམ་བཞག་ཚུགས་པ་ཅིན་ཏེ་རབ་མས་པ་ལགས། གནམ་མེད་ས་མེད་ལེགས་ཤོམ་མས། ཏེ་བཅུད་ཡོད་པའི་གི་རྫས་ཚུ་བཟའ་འབད་བ་ཅིན་ཏེ་ཨ་ནི་འདི་ཏེ་དཀའ་ངལ་ཅིག་མིན་འདུག་པ་ལགས། བཞག་མི་འདི་ལུ་ཡང་རབ་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་སྦེ་མེན་འདི་གིས་འབད་རུང་ཡང་ད་སྤྱིར་བཏང་ད་ང་བཅས་ར་མི་སྡེ་གི་དབང་དུ་བཏངམ་ད་ལུ་མང་ཆེ་བ་ཅིག་བཞག་མ་ཚུགས་ཏེ་འབད་དེ་འབད་རུང་ཡང་ད་ག་དེ་སྦེ་ཕབ་ན་ཟེར། ད་ཨ་ནི་གོ་བ་བརྡ་སྤྲོད་ཅིག་ཧེ་མ་ལས་ར་ད་ཤ་གི་སྐོར་ལས་ཕབ་གནང་ཕབ་གནང་ཟེར་ར་ཞུ་སྟེ་ཡོད་མི་སྡེ་དང་བརྒྱུད་ནང་། དེ་འབདཝ་ད་ང་བཅས་ར་མི་འབད་ཞིནམ་ལས་ག་དེ་སྦེ་ཕབ་ན་ག་ཏེ་ལས་འགོ་བཙུགས་ན་ག་ཏེ་བཞག་ན་ག་ཡི་རེ་བཞིན་དུ་སླབ་དང་མ་སླབ་པའི་ཁྱད་པར་འདུག་པ་ལགས། ཏེ་ང་གིས་ད་བྷུ་ཊཱན་ཐི་རི་ཟེར་མི་འདི་ར་ཏེ་ཨིང་སྐད་ནང་འབད་བ་ཅིན་Tuesday, Thursday, Sunday ལགས། བདུན་ཕྲག་གཅིག་ནང་ཉིནམ་བདུན་ཡོད་པ་ལགས། ཏེ་ཨ་ནཱ་ལུ་གཟའ་ལྷགཔ་པ་སངས་གཟའ་ཟླཝ། ཏེ་ཨ་ནི་གསུམ་འདི་ནང་ལུ་ཤ་འདི་བཞག་ཚུགས་པ་ཅིན་ཏེ་ ཨ་ནི་གི་སྐབས་ལུ་མ་བཞེས་པར་བཞུགས་ད་པ་ཅིན་ཏེ་ཟླཝ་གཅིག་ནང་ལུ་ཏེ་ཨ་ཕི་མི་འདི་གིས་དཔྱེ་འབད་བ་ཅིན་ཤ་འདི་ཚར་50་དེ་ཅིག་བཞེས་པ་ཅིན་25་གུ་མར་འབབ་འགྱོ་ནི་མས་པ་ལགས། ཏེ་མི་གཅིག་གིས་ཨ་ནི་སྦེ་འབད་ད་པ་ཅིན་མི་སེར་འབུམ་བདུན་གྱིས་ར་གལ་སྲིད་ག་དེམ་ཅིག་སྦེ་ཨ་ནི་འགོ་བཙུགས་ད་པ་ཅིན་ཊིའུསི་ཌེ་ཐརསི་ཌེ་སན་ཌེ་ལགས། གཟའ་ལྷགཔ་པ་སངས་གཟའ་ཟླཝ་ནང་ལུ་ཤ་འདི་མ་བཞེས་པར་བཞུགས་ད་པ་ཅིན་ལོ་གཅིག་ནང་ལུ་ཨ་ནི་སྦེ་བལྟཝ་ད་ལུ་ཕོ་གསར་ཁར་བཀལ་འབད་བ་ཅིན་དཔྱེ་འབད་བ་ཅིན་ད་སེམས་ཅན་སྟོང་ཕྲག་50་དེ་ཅིག་ཚེ་ལས་འདསཝ་ཨིན་པ་ཅིན་ལགས། ལགས། ཤིཝ་ཨིན་པ་ཅིན་སྟོང་ཕྲག་25་དེ་འདི་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་ལགས། ང་བཅས་ཁོང་ཨ་རྟག་ར་བཞེས་མི་ཚུ་གི་དོན་ལུ་མར་ཕབ་རྐྱབ་ནི་གི་ཐབས་ལམ་བཟུམ་ཅིག་སྦེ་ཨིན་ན། འོང་ལགས། ལགས། ད་ཨ་རྟག་ར་བཞེས་ཏེ་གི་སྦེ་བཞུགསཔ་ད་ལུ་ད་ཐག་ཁེམ་བཞག་ཚུགས་པ་ཅིན་ད་ཅི་ང་ཞུ་དོ་བཟུམ་སྦེ་རབ་མས། བཞག་མ་ཚུགས་པ་ཅིན་ཨ་ནི་བྷུ་ཊཱན་ཐི་རི་ཟེར་མི་དེ་ལགས། ལགས། ཏེ་རོགས་ཧེ་མ་ཨའུ་ཀརྨ་གིས་རོགས་ལེགས་ཤོམ་སྦེ་མཛད་ནུག་ལགས། བྱང་སེམས་མཎྜལ་ཟེར་མི་ཅིག་འདུག། ལགས། དེ་ལུ་ཡང་གནམ་མེད་ས་མེད་ངལ་རངས་བསྐྱེད་དོ། ང་ར་ཡང་དེ་ནང་ལུ་རོགས་རྒྱབ་སྐྱོར་ཕུལ་ལགས། ཏེ་རོགས་ཨའུ་ཀརྨ་གིས་མཎྜལ་ཅིག་གཟའ་མིག་དམར་གྱི་ཚེ་ཏེ་ཤ་མ་བཞེས་མི་ཁོ་ལུ་བསྟུན་ཏེ་གི་སྦེ་རོགས་དག་པ་ཅིག་འདུག་པ་ལགས། རོགས་དེ་ལུ་རྒྱབ་སྐྱོར་འབད་མི། ཏེ་ང་ལཱ་ཁག་སྦེ་ར་ཊིའུསི་ཌེ་ཐརསི་ཌེ་སན་ཌེ་བཟོ་མི་འདི་ཏེ་ང་ཨ་ནི་ལགས། ད་ངེའི་ཁ་ཐུག་ལས་ཆུང་ཀུ་ཅིག་རྒྱབ་སྐྱོར་ཅིག། ད་འདི་ཅོག་ར་གཅིག་སྦེ་མར་ན་གཞོན་ཚུ་གིས་ད་མ་འདྲཝ་ཅིག་སྦེ་སྟོན་གནང་ཟེར་ཞུ་ནི་སྦེ། ད་ང་བཅས་ཀྱིས་ཨ་ནི་སྦེ་ག་དེམ་ཅིག་མང་མང་ཅིག་ཕན་མས་ལགས། ཏེ་དཔྱེ་འབད་བ་ཅིན་གནས་སྐབས་ད་ང་ཞུ་མི་ཤེས་པས། དེ་འབདཝ་ད་ནཱ་བུ་གིས་ད་ཨ་ནི་གུ་ལས་ལྟ་དྲངས་ཏེ་གི་སྦེ་ཐེབས་ཅིག་བཏོན་རུང་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ། ལགས། དོ་རུང་ཅིག་ཞུ་གེ་ལགས། ད་དུས་ཚོད་ཨ་ཙི་འདུག་སྨོ་ལགས། ལགས། ཏེ་བྷུ་ཊཱན་ཐི་རི་ཟེརཝ་ད་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འཛམ་བུ་གླིང་ནང་ར་སྙིང་རྗེ་འདི་གིས་དཔྱེ་སྟོན་དགོ་པ་ཅིན་རྒྱལ་ཁབ་ག་གིས་སྟོན་དགོ་ཟེར་བ་ཅིན་འབྲུག་གིས་ར་སྟོན་དགོ་པས་ལགས། ད་ལྟོ་ཕྲང་སྟེ་ར་ཞུ། ཏེ་འབྲུག་གིས་སྟོན་ཏེ་གི་འདུག་ལགས། ད་རེས་ནངས་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབང་དུ་བཏངམ་ད་ལུ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་སྙིང་རྗེ་བསྐྱེད་ཐངས་ཀྱི་དཔྱེ་འདི་འབྲུག་ལུ་ར་འཛམ་བུ་གླིང་ནང་ར་ཁྱབ་ཡར་སོ་ཡི་པ་ལགས། དཔྱེ་སྟོན་བཏུབ་སྦེ་ཡོད་པ་ལགས། ཏེ་གནམ་མེད་ས་མེད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་དཔྱེ་སྟོན་ཏེ་གི་ར་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྙིང་རྗེ་གི་དབང་དུ་བཏང་སྟེ་གི་སྦེ་དེ་འབད་རུང་ཏེ་ཕྱི་ཁ་ལས་ལྟ་བཤལ་པ་ཚུ་འོང་སྟེ་གི་འབད་རུང་ཁྲེ་ཁྲེ་སྐབས་འདྲིཝ་མས་ལོ་ལགས། ངེའི་གའིཌ་ཆ་རོགས་ཚུ་ལུ་ལམ་སྟོན་པ་ཚུ་ལུ། ཏེ་ཁྱེད་ནང་པའི་གི་རྒྱལ་ཁབ་ཨིན་མས་ཟེར་སླབ་མས་སྨོ་ཟེར། ཏེ་ཁོང་གིས་ཨ་ཙི་ཅིག་འདྲ་པར་ཚུ་ཅིག་སྦེ་ལགས། ཏེ་ཤ་འདི་ག་དེ་སྦེ་སྨོ་ཟེར་ཨ་ནི་སྦེ་ཁོང་མཐོངམ་ད་འདྲི་དོ་འདྲས་པ་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་སྲུང་སྦེ་སླབ་བཏུབ་པའི་གི་ཅིག་དགོ་པས་པ་ལགས་ང་བཅས། ད་ཨ་ནི་འབདཝ་ད་ལུ་རོགས་ཁོང་ད་ལྟོ་ཨ་ནི་སྦེ་སྲུང་སྦེ་སླབ་ནི་གི་དོན་ལུ་ཅིག་འབད་བ་ཅིན་ནཱ་དུད་འགྲོའི་རང་དབང་ཞི་བདེ་ཚོགས་པ་སྐོར་ལས་སླབ་དོ་འདྲས་ལེགས་ཤོམ་མས་པ་ལགས། ལགས་སོ། ཏེ་བྱང་ས་གི་སྐོར་ལས་ཏེ་གཞུང་གྲྭ་ཚང་གི་ཚེ་ཐར་ཏེ་ཚེ་ཐར་ཚོགས་པ་ཨ་ནི་ཚུ་དེ་དང་འབྲེལ་བཞག་སྦེ་ད་བྷུ་ཊཱན་ཐི་རི་ཟེར་ད་ཨིང་སྐད་ནང་མིང་བཞག་དགོ་མི་འདི་ར་ཅིག་ཨ་ནི་ལགས། ད་ལགས་སོ། ཁོང་གིས་སྦེ་ཕར་ལྟ་བཤལ་པ་ཚུ་ལུ་གོ་བརྡ། གོ་བརྡ་སྦེ་ང་བཅས་འབྲུག་གི་འདི་ཤ་མ་ཟ་མི་མ་ཟ་མི་ར་ཡོད། དེ་འབདཝ་ད་བཞེས་ཏེ་གི་འབད་རུང་ཡང་རུང་བདུན་ཕྲག་གཅིག་ནང་ཉིནམ་གསུམ་དེ་ཟ་ནི་མེད་ཟེར། ཨ་ནི་སྦེ་སླབ་ད་བྱ་ཡང་བྱ་ཡང་ཏེ་སེམས་ཅན་ལུ་ཡང་ཕན་མས་པ་ལགས། འབྲུག་པའི་གི་བརྩི་མཐོང་ཡར་རྒྱས་བཏང་ནི་གི་དམིགས་གཏད་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ཟས་བཅུད་མཁས་མཆོག་ལུ་ད་མཇུག་གི་གོ་སྐབས་ཅིག་ང་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ཅི་ཤ་གནམ་མེད་ས་མེད་ཚད་ལས་བརྒལ་ཏེ་གི་སྦེ་བཞེས་པ་ཅིན་ནད་གཞི་འདྲཝ་མ་འདྲཝ་ལེ་ཤ་ཐོབ་ཟེར་ནཱ་གིས་གསུངས་གནང་དེས་ལགས། ཨ་ནི་འབདཝ་ད་ལུ་ད་ནད་གཞི་ཐོབ་ཟེར་འདི་ག་ཅི་དྲག་ར་དྲག་པ་ཅིན་ཨའི་གི་ཧོམ་ཡང་འདུག་ལོ་སྨོ་ལགས། ག་ཅི་ར་དྲག་དྲག་སུ་རུང་དེ་གིས་ནད་གཞི་ཐོབ་པའི་གི་གཞི་ཅིག་ཨིན་པས་ཟེར། ཨ་ནི་འབདཝ་ད་ང་བཅས་ཀྱི་གསོ་བའི་ཁ་ཐུག་ལས་གོ་བརྡ་ཚུ་གོ་ཉན་འབདཝ་ད་ལུ་ཅིག་ཨ་ནི་འབུ་ཉེན་མེད་པའི་གི་ནད་གཞི་འདི་མང་ཤོས་ཅིག་ཤ་ལས་བརྟེན་ཏེ་གི་སྦེ་ཐོབ་པས་ཟེར་ད་ཅི་ནཱ་ལས་གསུངས་ཏེ། ཨ་ནི་འབདཝ་ད་ནད་གཞི་ག་ཅི་ག་ཅི་ར་ཐོབ་ག། ཨ་ནི་ཤ་འདི་ཚད་དང་ལྡན་ཏོག་ཏོ་སྦེ་བཞེས་དགོ་པའི་གི་བཀའ་སློབ་ཨིན་ངེ་ཐིང་ངེ་ཅིག་འདི་ནཱ་ལས་གནང་བ་ཅིན་མི་གི་ཡིད་ཆེས་ཅིག་འབྱུང་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཟས་བཅུད་ཀྱི་མཁས་མཆོག་འབདཝ་ལས་བརྟེན་ཏེ་གི་སྦེ་ཨ་ནི་ཅིག་དྲག་མ་དྲག་པ་ཚད་དང་ལྡན་ཏོག་ཏོ་སྦེ་བཞེས་གནང་ཟེར། ནད་གཞི་གི་ཉེན་ཁ་ཨ་ནི་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་ལགས། ཤ་འདི་མངམ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་གཟུགས་ཀྱིས་ཤ་མངམ་ཟཝ་ད་ལུ་ག་ཅི་འབདཝ་མས་ཟེར་བ་ཅིན་ང་བཅས་གཟུགས་ཀྱི་ནང་ཁོངས་ནང་ལུ་ཨེ་སིཌ་ཟེར་སླབ་མི་ཅིག་འདུག་ལགས། ལགས། ཨ་ནི་འདི་གནམ་མེད་ས་མེད་མངམ་སྦེ་པྲོ་ཌིའུསི་འབདཝ་ཨིན་ཟེར་མས་ལགས། སོ་ཨ་ནི་ཨེ་སིཌ་འདི་མངམ་པྲོ་ཌིའུསི་འབདཝ་ད་ལུ་ཨ་ནི་ཨེ་སིཌ་འདི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ལགས། ད་ཨིང་སྐད་ནང་ར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་སླབ་པ་ཅིན་ཨ་ནི་གི་ཊརམསི་མིན་འདུག་པ་ལགས། ལགས། སོ་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ང་བཅས་གཟུགས་ཁ་གི་ཀེལ་ཤི་ཡམ་རོགས་ཀེལ་ཤི་ཡམ་སླབ་མི་གི་ལཱ་ངོ་མ་འདི་ར་ག་ཅི་འབདཝ་སྨོ་སླབ་པ་ཅིན་ང་བཅས་ཀྱི་གཟུགས་ག་ཅི་སླབ་ཨིན་རུ་ཏོ་དང་སོ་འདི་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལུ་ལཱ་ཅིག་འབདཝ་མས་ལགས། སོ་ཨ་ནི་ཨེ་སིཌ་འདི་མངམ་འགྱོ་བའི་སྒང་ལས་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་རོགས་རུ་ཏོ་ནང་ཡོད་མི་གི་ཀེལ་ཤི་ཡམ་འདི་ཚུ་ཡང་ག་ར་འཐེན་སྦེ་ཨ་ནི་ཨེ་སིཌ་འདི་ལྷ་སི་སི་བཟོ་ནི་གི་དོན་དག་ལུ་ལགས་ག་ར་འཐེན་དོ་ཡོདཔ་མས་པ་ལགས། སོ་ཨ་ནི་འཐེནམ་ད་ལུ་ག་ཅི་འབདཝ་མས་ཟེར་སླབ་པ་ཅིན་ང་བཅས་འདི་ཚུ་ག་ར་ཨ་ནི་རྐང་ཚིགས་ལག་ཚིགས་ན་ནི་གི་ཐོབ་ཨོསི་ཊིའོ་པོ་རོ་སིས་ལོ་ག་ཅི་གུ་ཅི་ལས་ཨ་ནི་འདི་ཚུ་ག་ར་ཐོབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཤ་དང་འབྲེལ་བའི་གི་ནད་གཞི་ག་ཅི་ར་ཐོབ་སྨོ་ཟེར་ནཱ་གིས་ དོག་པ་ཨིན་མས་སྨོ་ལགས་ནཱ་གི། སོ་ཨ་ནི་གི་དོན་དག་ལུ་ཨ་ནི་སྦེ་ཨིན་མས་ལགས། ཤ་མངམ་སྦེ་ཟཝ་ད་ལུ་ང་བཅས་ཀྱི་ཤ་གི་ནང་ཁོངས་ནང་གི་ཚིལ་ལུ་འདི་གིས་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་གི་ནང་ལུ་ད་དཔེར་ན་འབད་བ་ཅིན་ང་བཅས་ཆུ་གི་པའིཔ་ནང་ལུ་ང་བཅས་ཀྱིས་མར་ཊི་འདི་བཞུ་སྦེ་སྦེ་བླུགསཔ་ད་ལུ་ག་དེ་སྦེ་འོང་མས་ལགས། ཁོལམ་འགྱོཝ་ད་ལུ་ཀ་པག་པ་སྦེ་འགྱོཝ་མས་མེན་ན་ལགས། ཨ་ནི་ཅོག་ར་འཐདཔ་སྦེ་ཤ་འདི་མངམ་སྦེ་སྦེ་ཟཝ་ད་ལུ་ང་བཅས་ཀྱི་ཁྲག་གི་དུང་ཧིང་ཁྲག་གི་པའིཔ་འདི་ལགས་གནམ་མེད་ས་མེད་ཧིང་སངས་ས་སྦེ་མེན་པར་བོ་ལོག་འགྱོ་སྟེ་ལགས། བོ་ལོག་འགྱོ་དེ་ལས་ཁྲག་ཡར་དང་མར་སྤར་ས་མེད། ད་རེས་ནངས་པ་ནཱ་གིས་གོ་གོ་འོང་ལགས། ལོ་40ཡང་མ་ལང་པར་མི་སི་ཊོརོཀ་ཐོབ་སྟེ་ཨ་ནི་སྦེ་ཡར་སོ་ཟེར། ཁ་ཨ་ནི་སྦེ་གཡོ་ཡར་སོ་ཟེར་སླབ་མས། ཨ་ནི་ག་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་སྤྱོད་ལམ་བཟའ་བའི་སྤྱོད་ལམ་ངནམ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། དེ་ཚུ་ཕབ་འདྲཝ་ཅིག་འབད་བ་ཅིན། དེ་ཚུ་ཕབ་འདྲཝ་ཅིག་འབད་བ་ཅིན་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགས། དེ་རྐྱངམ་ཅིག་མེན་པར་ང་བཅས་ག་ར་ང་བཅས་མི་རྒྱུད་ག་ཅི་སྨོ་ལགས། གཟུགས་སྒྲིང་སྒྲིང་སྦེ་སྡོད་ནི་གི། སོ་གཟུགས་སྒྲིང་སྒྲིང་སྡོད་ནི་གི་དོན་དག་ལུ་ལགས་དཀར་ཟས་ཀྱི་པོརོ་ཌགསི་འདི་ཚུ་ར་ལོངས་སྤྱོད་ཚུགས་པ་ཅིན་ག་དེ་སྦེ་འོང་ག་ཟེར་མནོཝ་མས་ལགས། དེ་འབདཝ་ད་ང་གིས་ད་ལྟོ་ཨ་ནི་སྦེ་ཞུཝ་ད་ལུ་ང་ད་རིས་ནཱ་བི་བི་ཨེསི་ནང་འོང་མི་འདི་དཀར་ཟས་ལོངས་སྤྱོད་ནི་གི་པོརོ་མོཊ་འབད་བ་འདི་རྩ་དང་ཕུ་ལས་ར་མེན་ཟེར། ལགས། གདམ་ཁ་འདི་ནཱ་བུ་གིས་ར་གནང་ད། དེ་འབདཝ་ད་ཕན་ཡོན་འདི་ཨ་ནི་སྦེ་ཡོད་ཟེར་ཞུ་བ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་ཕོ་འཁྲབ་རྩིསཔ་ལས་སྦེ་ཕར་ལས་སྦེ་བཀྲ་ཤིས་ཕབ་སྦེ་སྦེ་ནཱ་མཇུག་ཅིག་ནཱ་མཁན་པོ་ལས་ཞུ་དགོ་ནི་མས་ཟེར། ནཱ་ཕོ་འཁྲབ་རྩིསཔ་ཅིག་སྦེ་འབདཝ་ད་ན་གཞོན་མང་ཤོས་ཅིག་གིས་ནཱ་ལུ་མིག་དཔེ་བལྟ་སྟེ་གིས་སྦེ་ནཱ་དགའ་མི་ནཱ་བཟུམ་སྦེ་མཛད་མི་ལེ་ཤ་འདུག་སྨོ་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་རང་དང་མཚུངས་པའི་གི་ན་གཞོན་ཚུ་ལུ་ཏེ་དྲན་གསོ་ཅིག་བསླབ་བྱ་ཅིག་གནང་ནི་ཡོད་པ་ཅིན་ཤ་མ་བཞེས་པར་སྡོད། དཀར་ཟས་ལུ་གཙོ་བོ་བཏོན་ཏེ་གིས་སྦེ་འབད་རུང་ང་བཟུམ་སྦེ་ཨ་ནི་སྦེ་སྡོད་ཚུགས་པས་ཟེར་མི་གི་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་ལུ་ཡང་བཀའ་དྲིན་ཆེ་ཟེར་དགོ་པས་ལགས། ཏེ་ནཱ་གིས་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ། ཏེ་འབད་འབདཝ་ད་ལུ་གནམ་མེད་ས་མེད་མི་སྡེ་ལུ་ཕན་མི་གི་སེམས་ཅན་ལུ་ཕན་མི་བསྟན་པ་དང་འགྲོ་བ་རིགས་དྲུག་ལུ་ཕན་མི་གི་ལས་རིམ་མས་པ། ནཱ་གིས་ཨ་ནི་བཟུམ་འགོ་འདྲེན་གནངམ་ད་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་ཡང་ཏེ་ཨ་ནི་བཟུམ་སྦེ་ཏེ་འཕྲོ་མཐུད་དེ་ར་ཁྲེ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 ་ཏེ་ཨ་ནི་སྦེ་མཛད་གནང་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ན་གཞོན་འདི་ཚུ་ལུ་ན་གཞོན་ཤ་ཨ་ནི་སྦེ་བཞག་དེས་ཟེར་སླབ་མི་ང་ཧ་ལམ་ཅིག་མཇལ་ཡི་ལགས། ད་ཨ་ནི་འདི་ང་ཡ་མཚན་ཅིག་ཆེ། ན་གཞོན་འདི་ཚུ་འདི་ཤ་ཧ་ལམ་ཅིག་ཨ་ནི་སྦེ་སྤང་དེས་ཟེར་སླབ་མི་ང་ར་དང་གཅིག་ཁར་ར་ཁོང་འབྲེལ་བ་ཧ་ལམ་ཅིག་ཡོད་ལགས། ཏེ་ཁོང་ལུ་ཡང་ཏེ་ད་ཅི་ནཱ་རུང་མཁས་མཆོག་གིས་གསུངས་དོ་བཟུམ་སྦེ་བཅུད་ཡོད་པའི་གི་རྫས་ད་ཨ་ནི་ཚུ་ཨ་ནི་སྦེ་བཟའ་བཟའ་ཟེར་ང་སླབ་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ལས་ཕར་ན་གཞོན་ཚུ་ལུ་ང་ར་གིས་ན་གཞོན་ཟེར་རུང་ཏེ་འབྲུག་པའི་གི་མི་སེར་ག་ར་མས་ལགས། ད་ཕམ་རྒན་ཤོས་ཚུ་ལུ་ན་ཆུང་ཚུ་ལུ་ག་ར་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། རྡོ་རྗེ་ལྟ་བུའི་སྐུ་བཟུམ་སྦེ་བཞུགས་མི་ག་ཡང་མེད་སྨོ་ལགས། ཚར་གཅིག་བཙག་ར་བཙག་དགོ་པས། དེ་ལས་ནཱ་ཨ་ནི་འབདཝ་ད་རང་རྩེད་མོ་བཏབ་ད་ཚཝ་མས་པ་ལགས། ཚར་གཅིག་ཏེ་ག་ར་འབད་རུང་ང་བཅས་ར་ཨ་ནི་རྩེད་མོ་ཅིག་འདི་བཏབ་བལྟ་དགོ་པས། འདྲ་པར་འདི་བཞུགས་མས། འཕྲལ་འཕྲལ་སྐབས་རང་གིས་རང་ལུ་དྲན་གསོ་འབད་དགོ་པས་ལགས། ཏེ་ཚ་བ་ཅིན་སེམས་ཅན་འདི་ཚ་ར་ཚ་དོ་འོང་ལགས། སེམས་ཅན་ང་ད་ཅི་སླབ་དོ་བཟུམ་སྦེ་ཁ་འབག་མ་ཚུགས་ནི་འདི་གིས་ད་ཁྲིམས་མི་གདན་ས་ཅིག་འགྱོ་དགོ་པས་ཟེར་ཁོང་ག་ཏེ་སླབ་ནི་ལགས། ཁོང་གི་དོན་ལས་མེད་པ་དེ་ལགས། ཨ་ལ་ཨ་ཙ་ཅིག་ར་སླབ་མི་ཚུགས་པས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་འདི་སེམས་ཁར་བསྐྱེད་གནང་ཟེར། ད་རང་གི་དགའ་ཤོས་དགའ་ཤོས་འདི་ག་སྨོ་ལགས། ཕམ་སྦེ་བཞག་གེ། ཕམ་གྱི་གདོང་འདི་ད་སེམས་ཅན་ནང་ཚར་གཅིག་བཙུགས་ཏེ་གིས་སྦེ་ཚར་གཅིག་སྐར་མ་གཅིག་དེ་ཅིག་བལྟ་ད་ཟེར་ངེ་གི་ད་ཨ་ནི་ཅིག་ལགས། ད་ཨ་ནཱ་ལས་སྦེ་ཏེ་ད་ང་གཞུང་ལུ་ཡང་ད་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་དོ། ད་ང་བཅས་གཞུང་གིས་ག་ཅི་ར་མཛད་རུང་ཏེ་སྙིང་རྗེ་གི་རྒྱམ་བཙུགས་ཏེ་གིས་སྦེ་སྙིང་རྗེ་ལྟར་དུ་སྦེ་ར་མཛདཔ་མས་པ་ལགས་གཞུང་གིས། ལགས། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལས་ཕར་ཡང་དེ་སྦེ་ར་མཛད་གནང་ཟེར། མི་སེར་གྱིས་འབད་དེ་གིས་འབད་རུང་ཡང་སྙིང་རྗེ་ཡོད་པའི་གི་མི་སེར་ལགས། མཚན་ངན་པ་དཔག་ཏུ་མེད་པའི་ཚོགས་ཅིག་མ་བསགས་པར་འབྲུག་ལུ་མར་ལུ་མི་དབང་མངའ་བདག་རིན་པོ་ཆེ་གི་མཐའ་འཁོར་ནང་སྐྱེ་ར་མི་ཚུགས་ལགས། ང་བཅས་དཔག་ཏུ་མེད་པའི་ཚོགས་ཅིག་བསགས་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་ཡོད་མི་གི་མི་སེར་ཙང་ཙང་ཨིན། ཏེ་ད་ལས་ཕར་ཡང་ཏེ་སེམས་ཅན་ལུ་ཡང་སྙིང་རྗེ་འདི་ལགས་སོ། བསྐྱེད་ར་བསྐྱེད་གནང་ཟེར་ཨ་ནི་ཅིག་ར་ངེའི་ཁ་ཐུག་ལས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས། ནཱ་ལས་རིམ་འགོ་དཔོན་ལུ་ཅིག་ད་དུས་ཚོད་དང་བསྟུན་འབདཝ་ད་ལུ་ཚོགས་པ་གི་ཕྱག་ལཱ་གནང་ཐངས་ཚུ་ཡང་འགྱུར་བ་མ་འདྲཝ་མ་འདྲཝ་སྦེ་འོང་དགོ་པས་ཟེར། ད་རང་གི་ཚོགས་པའི་གི་དམིགས་ཡུལ་འདི་འགྲུབ་དགོ་པ་ཅིན་དེ་དང་བསྟུན་བསྟུན་པའི་གི་འཆར་གཞི་ལས་རིམ་འདྲ་མི་འདྲ་ལེ་ཤ་བརྩམ་དགོ་པས་ཟེར། ད་ལྟོ་ཡོད་མི་གི་ལས་རིམ་འདི་ཚུ་ག་ཅི་ར་འགོ་འདྲེན་འཐབ་ཅི་ཟེརཝ་ད་ནཱ་གིས་གསུངས་མི་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཕན་ཐོགས་ནུག་ཟེར་ང་རང་གི་ཚོར་སྣང་འདི་ཅིག་བྱུང་ཡི་ལགས། ཨིན་རུང་དུས་ཚོད་དང་བསྟུན་བསྟུན་པའི་གི་ཐབས་ཤེས་གནས་སྐབས་ཅིག་སྟོན། ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ་ལགས། ད་དྲི་བ་མཇུག་འོང་ནི་མས་ལགས། དེ་འབད་ནི་དེ་གིས་ཏེ་ད་རིས་ང་བཅས་ར་ཡོངས་གྲགས་ཅན་གྱི་ང་བཅས་ར་འཁྲབ་རྩེདཔ་ ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལུ་ལགས་གདོང་དེབ་ཕེསི་བུཀ་གི་ཐོག་ལས་སྦེ་ད་ལྟོ་ཚུན་ཚོད་ཏེ་རོགས་དེ་སྦེ་གནམ་མེད་ས་མེད་སེམས་ཅན་ལུ་སྙིང་རྗེ་བསྐྱེད་དེ་སྦེ་ཏེ་དཀར་ཟས་འདི་དེ་སྦེ་དར་ཁྱབ་མཛད་མི་ཅིག་ཨིན་པས་ལགས། ཏེ་དེ་འབད་ནི་འདི་གིས་ད་རིས་ཞུ་ཅི་ར་ཏེ་རོགས་སེམས་ཅན་གྱི་དོན་ལུ་ཨིན་མས་ཟེར་དེ་སྦེ་གདོང་བཟང་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་བཟུམ་སྦེ་གསོ་བའི་ཁ་ཐུག་ལས་ཏེ་ང་བཅས་ལུ་ནམ་དང་ནམ་འབད་རུང་གསོ་བའི་གི་བསླབ་བྱ་འདི་ཚུ་གནང་སྟེ་ར་བཞུགས་མི་ང་བཅས་ར་མེ་ར་སྤེན་པ་དབྱངས་ཅན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་འགན་ཁུར་ཨིན། ཏེ་གསོ་བའི་ཁ་ཐུག་ལས་ཏེ་མོ་གིས་རི་པི་རི་ཛེནཊ་འབད་གེ་ཟེར་རོགས་དེ་སྦེ་གདོང་བཟང་བྱོན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཐད་ཀར་དུ་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། ཏེ་ང་བཅས་ཀྱི་ལས་སྣ་འདི་འབད་བ་ཅིན་ཡུན་རིང་གི་ལས་སྣ་དང་ཏེ་ཡུན་ཐུང་གི་ལས་སྣ་སྦེ་ལས་སྣ་ཁག་གཉིས་སྦེ་འབད་ནི་ཡོད་ལགས། ཏེ་དེ་འབད་བ་ཅིན་ད་ང་བཅས་ཀྱིས་གཙོ་བོ་ཅིག་དཀར་ཟས་འཛམ་གླིང་དཀར་ཟས་ཀྱི་ཉིནམ་ཅིག་བརྩི་སྲུང་ཞུ་ནི་ཡོད་ལགས། དེ་ལས་དཀར་ཟས་སྦྱོང་བརྡར་འདི་ལགས་སྨོ་ལགས། དེ་ལས་དཀར་ཟས་གོ་བ་བརྡ་སྤྲོད་ཚུ་དེ་སྦེ་ཡུན་ཐུང་གི་ལས་སྣ་ཨིན་པས་ལགས། ད་ཡུན་རིང་གི་ལས་སྣ་ནང་འབད་བ་ཅིན་ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ལེ་ཤ་ཡོད་ལགས། ཏེ་གཙོ་བོ་ར་ང་བཅས་ལུ་མ་དངུལ་མེད་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་གཙོ་བོ་ར་མ་དངུལ་འདི་ཡོད་པ་ཅིན་འདི་ཏེ་ང་བཅས་ཀྱི་འཆར་གཞི་དང་དེ་ལས་ལས་སྣ་འདི་ཚུ་འདི་གནམ་མེད་ས་མེད་ཏེ་འབད་ཚར་མ་ཚར་སྦེ་སྒྲིག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ལས་སྣ་ནང་གཙོ་བོ་ཅིག་ཏེ་ཡུན་རིང་གི་ལས་སྣ་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་ད་དཀར་ཟས་བཞེས་མི་ལེ་ཤ་ཐོན་ཏེ་སྨོ་ལགས། དེ་ལས་ཏེ་མར་ཕབ་རྐྱབ་དགོ་མནོ་མི་ཐུགས་འདོད་ཡོད་མི་ལེ་ཤ་འདུག་ལགས། དེ་ཚུ་དོན་ལས་ང་བཅས་དཀར་ཟས་ཀྱི་ཟ་ཁང་ཅིག་ལགས་ལེགས་ཤོམ་ཅིག་ད་གསོ་བའི་གི་ཟས་བཅུད་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཁོང་ལས་བསླབ་བྱ་ཉན་ཏེ་སྦེ་ཏེ་དེ་ནང་ལུ་ད་ཚྭ་འབད་རུང་མར་ཁུ་འབད་རུང་རོགས་ག་ར་རོགས་གསོ་བའི་གི་བསླབ་བྱ་དང་འཁྲིལ་ཏེ་གི་སྦེ་ཁོང་དང་འབྲེལ་བ་འཐབ་སྟེ་ང་བཅས་ཀྱིས་དེ་ནང་ལུ་ཁ་ལུ་ཞིམ་གཟུགས་ཁ་ལུ་བཅུད་ཡོད་པའི་གི་ནད་གཞི་མ་ཐོབ་མི་གི་དེ་ཚུ་བཙུགས་ནི་གི་ལས་སྣ་ནང་ཡོད་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་ད་སྦྱོང་བརྡར་དེ་ཚུ་བྱིན་དང་བྱིན་བཞིན་པ་ཡོད་སྨོ་ལགས། དེ་ཚུ་ཏེ་ང་བཅས་ཀྱིས་ད་རྫོང་ཁག་20་ད་རེས་བཀྲ་ཤིས་སྒང་གི་འདི་བཀལཝ་ད་ག་ར་ང་བཅས་ཀྱིས་མཇུག་བསྡུ་ཚར་བས་ལགས། ཏེ་ད་རེས་ཕར་ད་དོ་རུང་ང་བཅས་གཞུང་གྲྭ་ཚང་གི་ཐབ་ཚང་འདི་ཚུ་ལུ་བྱིན་ནི་གི་ལས་རིམ་ཡོད་ལགས། མཇུག་པ་ར་ང་བཅས་ནཱ་བཀྲ་ཤིས་རྫོང་ནང་སྦེ་བྱིན་ནི་གི་ཨ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཐིམ་ཕུག་ལུ་སྦེ་ཏེ་ད་ཅི་ཊེ་ནིང་སེན་ཊར་ཅིག་ལགས། སྦྱོང་བརྡར་ཁང་ཟེར་ཞུ་མི་སྨོ་ལགས། ཨ་ནི་ཅིག་ཏེ་ལེགས་ཤོམ་སྦེ་ག་ར་གིས་ཐོབ་ཚུགསཔ་སྦེ་ཏེ་བཙུགས་ནི་གི་ཟ་ཁང་དང་གཅིག་ཁར་སྦྱོང་བརྡར་གྱི་ཊེ་ནིང་སེན་ཊར་ཅིག་བཙུགས་ནི་གི་ལས་རིམ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། མཇུག་ཅིག་ང་ནཱ་གཞི་བཙུགས་གནང་མི་མཁན་པོ་ལུ་ད་ཚོགས་པ་འདི་གི་དམིགས་ཡུལ་འདི་ཨིན་པ་ཅིན་མ་པ་ལས་རྩ་མེད་བཏང་ད་ཟེར་ཏེ་ནཱ་ལས་ཞུ་ཡང་མི་ཞུ་ཟེར་ད་ཅི་ལས་གསུངས་གནང་སྟེ་ལགས། ད་མར་ཕབ་རྐྱབ་གནང་ཟེར་ཨ་རྟག་ར་བཞེས་མི་ཨིན་པ་ཅིན་ཏེ་རེ་ཆེ་སྐབས་བཞེས་མི་ཨིན་པ་ཅིན་དེ་བ་ཡང་དུམ་གྲ་ཅིག་མར་ཕབ་རྐྱབ་སྟེ་གི་སྦེ་ཡོདཔ་ཅིག་ཁ་ལས་རང་གི་དུས་ཚོད་ཀྱི་རིམ་པ་དང་བསྟུན་བཞག་ད་རུང་གནམ་མེད་ས་མེད་དགའ་ཚོར་ཡོདཔ་སྦེ་གསུངས་ཏེ་ཟེར། ནང་པ་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཐུན་སྦེ་བཟོ་དགོ་ཟེར་ད་ཅི་ལས་མཁན་པོ་གིས་ཨ་ནི་གསུངས་ཏེ་ལགས། ད་ལས་རིམ་གཟིགས་མི་ཚུ་ལུ་མཇུག་གི་བསླབ་བྱ་ཅིག་བཀའ་སློབ་ཅིག་མཁན་པོ་གི་ཁ་ཐུག་ལས་གསོལ་འདེབས་འབད་རུང་ད་ང་བཅས་ཚོགས་པའི་གི་དམིགས་ཡུལ་འགྲུབ་ནི་གི་དོན་ལུ་མི་སྡེ་གི་ཁ་ཐུག་ལས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཅིག་ཡོད་པ་ཅིན། ལགས་སོ། ད་ང་བཅས་ལས་རིམ་གཟིགས་གནང་མི་དཔལ་ལྡན་འབྲུག་པའི་གི་འབངས་མི་སེར་རྒན་གཞོན་བར་གསུམ་ག་ར་གི་ཁ་ཐུག་ལས་ཏེ་ང་བཅས་དུད་འགྲོ་རང་དབང་ཚོགས་པ་ལུ་རྒྱབ་སྐྱོར་ཟེར་རུང་འདྲ། དུད་འགྲོ་རང་གི་ཕམ་འབད་མི་དུད་འགྲོ་སེམས་ཅན་ལུ་གྲོགས་རམ་དང་རྒྱབ་སྐྱོར་ཟེར་རུང་འདྲ། ཏེ་ད་ཤ་འདི་དམར་ཟས་ཀྱི་རིགས་འདི་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས། སྤང་ཞིནམ་ལས་ད་ཅི་ང་བཅས་ཕོ་འཁྲབ་རྩེདཔ་དང་ཟས་བཅུད་མཁས་མཆོག་གིས་ཞུ་དོ་བཟུམ་སྦེ་བཅུད་ཡོད་པའི་གི་བཞེས་སྒོ་འདི་ཡང་ཏེ་ད་བཞེས་སྒོ་བཟའ་ཐངས་འདི་གཙོ་བོ་ཨིན་མས། བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་འདི་གསོ་བའི་གི་བསླབ་བྱ་དང་ལམ་སྟོན་ལྟར་དུ་སྦེ་བཞེས་ཚུགས་པ་ཅིན་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པ་མ་པ་ལས་མིན་འདུག། ཏེ་ཨ་ནི་འབདཝ་ད་ལུ་བཞག་ཚུགས་པ་ཅིན་རབ་ཨིན་མས། སྤང་ཚུགས་པ་ཅིན། ད་སྤང་མ་ཚུགས་མི་ཆ་ཁྱབ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་པ་གི་ཁ་ཐུག་ལས་འབད་རུང་འདྲ་ག་གི་ཁ་ཐུག་ལས་འབད་རུང་ཤ་བཟའ་མི་ཆོག་ཟེར་བཀའ་བཏང་ནི་གི་དབང་ཚད་ག་ལུ་ཡང་མེད། ཤ་སྤང་ད་ཟེར་བ་ཅིན་ག་གིས་གནང་བ་ཡང་མི་ཧེམ་པས། བཞག་ཚུགས་པ་ཅིན་རབ་ཨིན་མས། བཞག་མ་ཚུགས་པར་ལྟ་བུ་ན་བུ་ར་བཞེས་མི་གིས་ཡང་ག་དེ་དྲག་དྲག་མར་ཕབ་རྐྱབ་གནང་ཟེར། དེ་ཡང་ཏེ་ཤ་ཕག་ཤ་ནོར་ཤ་བྱ་ཤ་ཉ་ག་ར་བཟའ་མི་ཨིན་པ་ཅིན་དེ་ནང་ལས་ཏེ་ནོར་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་། ཡང་བྱ་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་སྦེ་ཨ་ནི་སྦེ་ཐབས་ཤེས་འདྲཝ་མ་འདྲཝ་གི་སྒོ་ལས་མཛད་གནང་ཟེར། ཡང་ཅིན་མེན་ང་རོགས་ཀྱི་ཁྱིམ་ནང་འགྱོཝ་ད་ཚོདམ་སྟབས་མ་བདེ་བ་ཅིག་བཟའ་ནི་ང་ར་གིས་འབད་དེ་མ་པ་ལས་མི་བཟའ་ཟེར། ཡང་ཅིན་རོགས་ཀྱི་ཁྱིམ་ནང་བཟའ་ནི་ཏི་རུ་སྤྲོད་དེ་ཉོ་སྟེ་མ་པ་ལས་མི་བཟའ་ཟེར། ཡང་ཅིན་མེན་ང་བྱ་ཤ་རྐྱངམ་ཅིག་བཟའ་ནི་གཞན་མི་མ་པ་ལས་མི་བཟའ་ཟེར། ཨ་ནི་བཟུམ་གྱི་ཐབས་དང་གནས་སྐབས་འདྲཝ་མ་འདྲཝ་གི་སྒོ་ལས་ཤ་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ཅི་ཕོ་འཁྲབ་རྩེདཔ་གིས་ཨ་ནི་ལས་རིམ་སྒྲིག་དོ་བཟུམ་སྦེ་ཡང་ཅིན་བདུན་ཕྲག་གཅིག་ནང་ལུ་ཏེ་ཨ་ནི་བཟུམ་གྱི་ཉིནམ་ཨ་ནེམ་ཅིག་ང་གིས་ཤ་མི་བཟའ་ཟེར་མི་གི་ད་གཅིག་གི་ཁ་ཐུག་ལས་ཨ་ནི་བཟུམ་མི་རེ་རེ་བཞིན་དུ་གིས་ཐབས་དང་གནས་སྐབས་འདྲཝ་མ་འདྲཝ་བསྟེན་ཏེ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་འདི་མ་འོངས་པ་ལུ་ཏེ་ད་མི་རྐྱངམ་གཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ཡང་བག་ཕེབས་ཏོག་ཏོ་ཉམས་དགའ་ཏོག་ཏོ་སྦེ་སྡོད་ཚུགས་པའི་གི་ཏེ་ཚོར་སྣང་ཅན་གྱི་རྒྱལ་ཁབ་བྱམས་དང་སྙིང་རྗེ་གིས་གང་སྟེ་ཡར་གོང་མ་དབང་ཕྱུག་རྒྱལ་མཚན་རིམ་བྱོན་མི་དབང་མངའ་བདག་རིན་པོ་ཆེ་ བྱང་སེམས་མིའི་གཟུགས་སུ་བྱོན་པ་མ་འབངས་མི་སེར་ག་ར་ཏེ་ལས་རྒྱུ་འབྲས་བརྩི་ཤེས། ཐ་དམ་ཚིག་སྲུང་ཤེས། ལྷ་དཀོན་མཆོག་གསུམ་ལུ་དད་པ་དང་མོས་གུས་བསྐྱེད་ཤེས། གོང་མ་གི་གོང་མ་ཨིནམ་ཧ་གོ་སྟེ་གཟིགས་སྐྱོང་གནང་ཤེས། འོག་མ་གི་འོག་མ་ཨིནམ་ཧ་གོ་སྟེ་ཏེ་གུས་ཞབས་དང་བརྩི་བཀུར་ཞུ་ཤེས་མི་སྦེ་ལགས་སོ། བཞག་ནི་གི་དོན་ལུ་ཏེ་ང་བཅས་ག་ར་གིས་ཕྱག་ལཱ་ཐེབས་ཅིག་ར་གནང་དགོཔ་འདུག། ཏེ་ག་ར་གིས་ད་ཚུན་ཚོད་རྒྱབ་སྐྱོར་གནང་ཡང་གནང་ཡི། ནཱ་ལས་ཕར་འབད་རུང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མཇུག་ར་ང་བཅས་ད་དཀར་ཟས་ཀྱི་བཞེས་སྒོ་ད་ཅི་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ཏེ་ལྷམ་ཚངམ་བསྒྲིགས་ཏེ་དེ་ནང་ལུ་གནོད་མ་གནོད་ཕན་མ་ཕན་དེ་ཚུ་བསླབ་བྱ་དང་འཁྲིལ་ཏེ་དཀར་ཟས་ཀྱི་བཞེས་སྒོ་ལྷམ་ཚངམ་ཅིག་བསྒྲིགས་ཏེ་ལགས། ཁ་ལུ་ཞིམ་གཟུགས་ཁམས་འཕྲོད་བསྟེན་ལུ་ཕན་ནམ་ཕུགས་བདེ་བ་ཐོབ་ཚུགས་པའི་གི་བདེ་སྐྱིད་ཐོབ་ཚུགས་པའི་གི་བཞེས་སྒོ་ཅིག་བཟོ་ནི་གི་དོན་ལུ་ང་བཅས་ག་ར་མི་རེ་རེ་བཞིན་དུ་ལྷག་པར་དུ་ན་གཞོན་ཡོན་ཏན་ཡོད་མི་ཏེ་མི་གིས་དགའ་མི་མི་གི་གདོང་ཁར་ཐོན་མི་ཨ་ནི་ཆ་ཁྱབ་ཀྱིས་ཏེ་ཕྱག་འགན་བཞེས་ཏེ་གནང་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་དེ་ཚུ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཁ་ཐུག་ལས་མཎྜལ་སྐུ་གསུང་ཐུགས་རྟེན་ཟེར་རུང་ཕུལ་ནི་འདི་ཨིན་མས། ལགས་སོ། ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ག་ར་གིས་དེ་སྦེ་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་མས། དེ་བཟུམ་སྦེ་ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་འབྲུག་རང་དབང་ཞི་བདེ་ཚོགས་པ་ལུ་དེ་བཟུམ་གྱི་གོ་བརྡའི་ལས་རིམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་། དེ་བཟུམ་སྦེ་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ཏེ་ཟས་བཅུད་མཁས་མཆོག་དང་ཕོ་འཁྲབ་རྩེདཔ་ཀྱི་ཁ་ཐུག་ལས་ཡང་ཏེ་ད་དུས་ཚོད་མེད་རུང་དུས་ཚོད་བཏོན་ཏེ་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་ཏེ་ད་ཚུན་ཚོད་ཏེ་དངོས་སུ་གྲོགས་རམ་དགོ་ས་ན་དངོས་སུ་མི་སྡེ་བརྡ་བརྒྱུད་ནང་ལུ་དགོ་ས་ན་མི་སྡེ་བརྡ་བརྒྱུད་ནང་ལས་ཕར་ཏེ་གྲོགས་རམ་མཛད་གནང་ཡི། དགའ་ཚོར་ཡོད། དེ་བཟུམ་སྦེ་ནཱ་ལས་ཕར་འབད་རུང་དེ་སྦེ་ར་དགའ་ཚོར་མཛད་གནང་ཟེར། ཏེ་ང་ར་གི་ཁ་ཐུག་ལས་སྦེ་མེན་ལགས། ང་ནམ་ར་འབད་རུང་དུད་འགྲོ་སེམས་ཅན་ནོར་དང་ཕགཔ་དང་རྒྱ་པེ་དང་ཨ་ནི་ཚུ་གི་ངོ་ཚབ་སྦེ་ཞུ་དོ་ཟེར་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། དུད་འགྲོ་གི་རང་དབང་དགོཔ་སྦེ་ད་ནཱ་མཁན་པོ་གིས་གསོལ་འདེབས་ཞུ་མི་ལུ་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་འདི་གིས་ང་བཅས་ར་མི་སྡེ་ནང་ལུ་དེ་ལས་བརྟེན་ཏེ་སྦེ་གི་ཕན་ཐོགས་ཅིག་འབྱུང་ཚུགས་པ་ཅིན་ད་དུད་འགྲོ་རང་དབང་ཚོགས་སྡེ་གི་དམིགས་པ་འགྲུབ་ཟེར་རུང་དེ་ཅིག་མས་ལགས། ནཱ་ལས་ཞུ་མི་གི་གསོལ་འདེབས་ཚུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་གསན་གསནམ་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་སྐྱེད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་2པའི་སྤྱི་ཚེས་4ལས་13ཚུན་མི་ངོམ་35ལུ་རྫས་བམ་བཀལ་ནིའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་ཐིམ་ཕུག་བཀྲ་ཤིས་ཆོས་རྫོང་བཀའ་ཁྲིམས་སྐྱེད་འཛིན་ལས་ཁུངས་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་16916542ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་776148དང་17481013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དང་པའི་སྤྱི་ཚེས་28ཀྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་7་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ 17966626 དང་ 17639333 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་བལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་བལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་ NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་ 1000 ལས་ 25000 ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་ NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་20་ཐོབ་ཡོདཔ་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ཨེཌ་ཤེ་རན་གྱི་གླུ་སྟོན་ལས་རིམ་གྱི་དོན་ལུ་བཅའ་སྒྲིག་ཚུ་ཚུད་དོ་ཡོདཔ་ཨིན་མས། ཌོ་ནལ་ཊརམཕ་འདི་ཡུ་ནའི་ཊེཌ་སི་ཊེཊསི་གི་སྲིད་འཛིན་47་པ་སྦེ་ད་རིས་ཕྱི་རུ་ཁས་བླངས་དམ་བཅའ་ཞུ་ནི་སྦེ་ཡོད་མི་དང་བསྟུན་ད་རིས་བིཊ་ཀོའིན་གྱི་གོང་ཚད་འདི་ཧ་ལམ་གཅིག་གིས་ར་འཛེགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་ནི་གི་དོན་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུའི་མ་དངུལ་ལས་ཡུ་ཨེསི་ཌོ་ལར་ས་ཡ་20་ཐོབ་ཡོདཔ་ཨིན་མས། ཏེ་མ་དངུལ་འདི་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700་ལྷགཔ་ཅིག་གི་རྩིས་ཨིན་མས། ཏེ་ལོ་6་གི་ལས་འགུལ་འདི་དུས་ཅི་ལས་འགོ་བཙུགས་ཏེ་སྤྱི་ལོ་2030་ལུ་མཇུག་བསྡུ་ནི་ཨིནམ་ད་དེ་གིས་ས་རུད་དང་ཆུ་རུད་ཆུ་མ་ལང་པའི་དཀའ་ངལ་ཚུ་རྩིས་ཏེ་སྦེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་དེ་ལུ་གཞུང་གི་མ་དངུལ་ཡུ་ཨེསི་ཌོ་ལར་ས་ཡ་62་ལྷན་ཐབས་འབད་འོང་ཟེར་ཨིནམ་ད་ལས་འགུལ་དེ་གི་འོག་ལུ་ཆུའི་རྐ་དང་ཆུ་འབབ་ས་གནས་དེ་ཚུ་ཉམས་གསོ་འབད་ནི་དང་སྔོན་བརྡའི་ལམ་ལུགས་ཚུ་ཡར་དྲག་གཏང་ནི་ཚུ་ཚུད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཅིག་ཁར་མཉམ་འབྲེལ་འབད་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་འདྲེན་འཐབ་ནི་ཨིན་མི་ལས་འགུལ་དེ་གིས་ལུང་ཕྱོགས་ནང་མི་འབུམ་གཅིག་དང་སྟོང་ཕྲག་46་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཧིན་ལེ་པཱསི་པོརཊ་ཨིན་ཌེགསི་གི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་ལམ་ཡིག་གི་གནས་རིམ་དེ་ན་ཧིང་བརྒྱད་བཞག་བདུན་འབད་ས་ལས་དུས་ཅི་99་ལུ་བུད་ཡོདཔ་ཨིན་མས། ཏེ་རྒྱལ་སྤྱིའི་མཁའ་འགྲུལ་ཚོགས་སྡེ་ཚུ་ལས་གནས་སྡུད་ཚུ་བསྡུ་སྟེ་སྦེ་རྒྱལ་ཁབ་ཁག་གི་ལམ་ཡིག་ཚུ་བཅོས་ཐབས་མེད་པར་རྒྱལ་ཁབ་ག་དེམ་ཅིག་ནང་འགྱོ་ཆོགཔ་ཨིན་ན་བལྟ་ཞིནམ་ལས་གནས་རིམ་སྒྲིགཔ་ཨིན་མས། གནས་རིམ་དེ་སྦེ་སྟོན་མི་ཧེན་ལི་ཨེནཌ་པཱརཊ་ནརསི་ཟེར་མི་ལས་སྡེ་གིས་འབད་བ་ཅིན་འབྲུག་གི་གནས་རིམ་མར་བབས་འགྱོ་མི་དེ་ཡང་ཨར་མེ་ནི་ཡ་དང་ཨོ་མཱན་དེ་ལས་ཀྲོ་གོ་རྒྱལ་ཁབ་ཚུ་ནང་བཅོས་ཐམ་ཚུ་ཕར་ལྷོད་ཞིནམ་ལས་བཟོ་བཏུབ་སྦེ་ཡོད་མི་དེ་མ་བཏུབ་སྦེ་བཟོ་མི་ལུ་བརྟེན་འོང་ཡི་ཟེར་ཨིན་མས། དེ་ཡང་ཧེ་མའི་ལོ་ནང་རྒྱལ་ཁབ་དེ་ཚུ་ནང་བཅོས་ཐམ་དེ་ཡོངས་འབྲེལ་ནང་སྦེ་བཟོ་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་རྒྱལ་ཁབ་དེ་ཚུ་ནང་འགྱོ་མི་འབྲུགཔ་ཚུ་ཕར་མ་འགྱོ་ལས་བཅོས་ཐམ་ཚུ་ཡོངས་འབྲེལ་ནང་སྦེ་བཟོ་དགོ་ནི་ཨིན་མས། དེ་སྦེ་ཨིན་རུང་འབྲུགཔ་ཚུ་རྒྱལ་ཁབ་50་དེ་ཅིག་ནང་འགྱོཝ་ད་བཅོས་ཐམ་དེ་རྒྱལ་ཁབ་དེ་ཚུ་ནང་ལྷོད་ཞིནམ་ལས་བཟོ་བཏུབ་སྦེ་ཡོདཔ་ཨིན་མས། འབྲུག་གི་ལམ་ཡིག་གི་གནས་རིམ་དེ་ཡར་དང་མར་སྦེ་ར་སྡོད་ཡོདཔ་ད་སྤྱི་ལོ་2010་ཁམས་ལུ་གནས་རིམ་76་དང་77་གུ་ལྷོད་མི་དེ་མཐོ་ཤོས་ཅིག་ཨིན་མས། ཏེ་རྒྱལ་ཁབ་གཞན་མང་ཤོས་ཅིག་བཟུམ་སྦེ་ར་ལམ་ཡིག་གི་གནས་རིམ་དེ་ནད་ཡམས་ཀྱི་སྐབས་ཧ་ལམ་ཅིག་གིས་ར་མར་བུད་ཡོདཔ་ད་དེ་ཡང་2021་ལུ་གནས་རིམ་96་པ་ནང་ལྷོད་མི་དེ་ད་ལྟོ་ཚུན་དམའ་ཤོས་ཅིག་ཨིནམ་སྦེ་བཀོད་ནུག། ཨིན་རུང་ཧེ་མའི་ལོ་ཚུ་ནང་འབྲུག་གི་ལམ་ཡིག་གི་གནས་རིམ་འདི་གོ་ལེ་སྦེ་ལོག་ཧེ་མ་གི་གནས་ཚད་ཁར་ལྷོད་ཡོདཔ་ཨིན། མ་གཞི་ལམ་ཡིག་གི་གནས་རིམ་འདི་དུམ་གྲ་རེ་ཡར་དྲག་འགྱོ་ཡོད་རུང་རྒྱལ་ཁབ་ནང་འཁོད་དང་རྒྱལ་ཁབ་གཞན་ཚུ་ནང་སྤྱོད་ཐབས་མེད་པར་འགྱོ་ཆོགཔ་སྦེ་བཟོ་མ་ཚུགསཔ་ལས་མང་ཤོས་ཅིག་གནས་རིམ་90གི་ནང་འཁོད་ནང་ར་ལུས་ཡོདཔ་ཨིན་མས། ཏེ་གནད་དོན་དང་འཁྲིལཝ་ད་འབྲུགཔ་ཚུ་གིས་སྤྱོད་ཐབས་མེད་པ་དང་ཡང་ཅིན་སྤྱོད་ཐབས་འདི་རང་སོའི་རྒྱལ་ཁབ་འདི་ནང་ལྷོད་པའི་ཤུལ་ལུ་བཟོ་རུང་བཏུབ་སྦེ་རྒྱལ་ཁབ་52ནང་འགྱོ་ཆོག་པས་ཟེར་བཀོད་ནུག། ལྷོ་ཨེ་ཤི་ཡ་ལུ་འབད་བ་ཅིན་འབྲུག་གི་ལམ་ཡིག་གི་གནས་རིམ་འདི་གསུམ་པ་ནང་ཡོདཔ་ད་མཱལ་དིབསི་འདི་དང་པ་དང་དེ་གི་འོག་ལས་རྒྱ་གར་གྱི་ལམ་ཡིག་འདི་ཨིན་མས། ཏེ་མཱལ་དིབསི་རྒྱལ་ཁབ་ཀྱི་ལམ་ཡིག་འདི་སྤྱོད་ཐབས་མེད་པར་རྒྱལ་ཁབ་90ནང་འགྱོ་ཆོགཔ་སྦེ་ཡོདཔ་ད་འདི་ཡང་གཞུང་ཕྱོགས་ཀྱི་མཐུན་ལམ་ཚུ་སྒྲིང་སྒྲིང་ཡོདཔ་ད་ལྟ་བཤལ་གྱི་ས་གོ་དགའ་ཏོག་ཏོ་ཅིག་ཡང་ཨིནམ་ལས་ཁོང་གི་གནས་རིམ་འདི་ཧེ་མའི་ལོ་ཚུ་ནང་ཡར་སེང་འགྱོ་སྟེ་ར་འདུག། རྒྱ་གར་རྒྱལ་ཁབ་འདི་གནས་རིམ་85ནང་ཡོདཔ་ད་ཁོང་གིས་སྤྱོད་ཐབས་མེད་པ་དང་རྒྱ་གར་ལུ་ལྷོདཔ་ད་བཟོ་བཏུབ་སྦེ་རྒྱལ་ཁབ་59ལུ་ཞབས་ཏོག་བྱིན་དོ་ཡོད་མི་འདི་འབྲུག་རྒྱལ་ཁབ་དང་ཕྱདཔ་ད་ཧ་ལམ་ཅིག་ར་ཉུངམ་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱི་གནས་རིམ་འདི་ལྷོ་ཨེ་ཤི་ཡ་གི་རྒྱལ་ཁབ་མང་ཤོས་ཅིག་དང་ཕྱདཔ་ད་ཧ་ལམ་ཅིག་ར་མཐོཝ་ཨིན་མས། ཏེ་འཛམ་གླིང་གི་གནས་རིམ་ནང་འབད་བ་ཅིན་སིང་ག་པོར་དང་ཇ་པཱན་འདི་མཐོ་ཤོས་སྦེ་ཡོདཔ་ཨིན་མས། དེ་ཡང་དུས་ཅི་སིང་ག་པོར་གྱི་གནས་རིམ་དང་པ་ནང་ཡོདཔ་ད་ཁོང་གི་ལམ་ཡིག་འདི་སྤྱོད་ཐབས་མེད་རུང་ཁྱད་མེདཔ་སྦེ་རྒྱལ་ཁབ་195ནང་འགྱོ་ཆོགཔ་ད་ཇ་པཱན་གྱི་ལམ་ཡིག་འདི་རྒྱལ་ཁབ་193ནང་འགྱོ་བཏུབ་ཨིན་མས། ཡོངས་འབྲེལ་ནང་སྦེ་སྤྱོད་ཐམ་བཟོ་ནིའི་ཨི་བི་ཟ་གི་ལམ་ལུགས་འགོ་བཙུགས་མི་རྒྱལ་ཁབ་འདི་མང་སུ་མང་སུ་ཐོན་པའི་སྒང་ལས་གནས་རིམ་འདི་ཚུ་ཡང་འགྱུར་བཅོས་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཕྱི་འབྲེལ་ལྷན་ཁག་དང་འཁྲིལཝ་ད་ཤུལ་མའི་ལོ་གཉིས་དེ་ཅིག་ནང་འབྲུག་ལུ་ཡང་ཡོངས་འབྲེལ་གྱི་སྤྱོད་ཐམ་ཨི་བི་ཟ་གི་ལམ་ལུགས་འགོ་བཙུགས་ནིའི་ལཱ་འགོ་ཡོད་ཟེར་ཨིན་མས། ལམ་ལུགས་འདི་ལས་བརྟེན་རྒྱལ་ཁབ་ནང་འོང་མི་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་སྤྱོད་ཐམ་བཟོ་ནིའི་བྱ་རིམ་སྟབས་བདེ་ཏོག་ཏོ་འགྱོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་གསེར་ཕུག་ལུ་སྣུམ་འཁོར་ཅིག་འབོབ་རིལ་ཏེ་རོང་ཆུ་ཅིག་ནང་བུད་པའི་ཤུལ་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ཉིནམ་ཆུ་ཚོད་12དེ་ཅིག་ཁར་ལྕགས་ཟམ་གྱི་སྦོ་ལོགས་ཁར་བྱུང་ཡོདཔ་ཨིན་མས། ཚེ་འདས་སོང་མི་བཞི་འདི་ཡང་སྐྱེས་ལོ་35ལང་མི་དེད་གཡོགཔ་འདི་དང་ཁོ་གི་ཨམ་སྲུ་དེ་ལས་ཁོང་གཉིས་ཀྱི་ཨ་ལུ་བུ་གཅིག་དང་དེད་གཡོགཔ་འདི་གི་ཚའོ་ཅིག་ཨིན་མས། དེ་ཁར་སྣུམ་འཁོར་འདི་ནང་མི་ལྔ་ཡོདཔ་ཨིན་རུང་ཁོང་ནང་ཚན་གཉིས་ཀྱི་བུ་གཅིག་རྨ་སྐྱོན་ཨ་ཙི་རེ་བྱུང་ཡོདཔ་ལས་གསེར་ཕུག་ལས་སྦེ་དབང་འདུས་སྨན་ཁང་ནང་བཏང་སྟེ་དྲག་པའི་སྒང་ཡོད་ཟེར་བཤད་ཅི། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་བཟའ་ཚང་འདི་དབང་འདུས་ལས་ཀྲོང་གསར་ཁ་ཐུག་འགྱོ་བའི་སྐབས་སྣུམ་འཁོར་འབོབ་རིལ་ཡོདཔ་ད་ཁོང་གི་ཕུངམ་ཚུ་ཡང་ཕམ་སྤུན་ཆ་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨིན་རུང་སྣུམ་འཁོར་འདི་ག་ཅི་ལུ་བརྟེན་ཏེ་འབོབ་རིལ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། ཁ་ཙ་དབང་འདུས་ཕོ་བྲང་ལུ་བ་འཇོ་གི་ལྟག་ལས་ནགས་ཚལ་མེ་ཤོར་ཡོད་མི་འདི་ད་རིས་བསད་ཚུགས་ནུག། ཏེ་མེ་འདི་ཡང་བསྟན་སྲུང་དང་བདེ་སྲུངཔ་དེ་ལས་ནགས་ཚལ་འགོ་དཔོན་དང་ས་གནས་ཀྱི་མི་ཚུ་གིས་རབ་རུབ་བཏང་སྟེ་བསད་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་དང་འཁྲིལ་བ་ཅིན་མེ་འདི་གིས་ནགས་ཚལ་ག་དེམ་ཅིག་མེདཔ་བཏང་ཡོདཔ་ཨིན་ན་ད་ལྟོ་བརྟག་ཞིབ་འབད་ནི་འགོ་མ་བཙུགས་ཟེར་ཨིན་མས། ད་རུང་མེ་འདི་གིས་མི་གི་ཚེ་སྲོག་དང་རྒྱུ་དངོས་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ད་མེ་འདི་ག་ཅི་གུ་ལས་ཤོར་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་མས། འཚོལ་ཞིབ་དང་སྲོག་སྐྱབས་ཀྱི་རིག་རྩལ་ཡར་དྲག་གཏང་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བདེ་སྲུངཔ་ཚུ་ལུ་གཞི་རྟེན་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་བདེ་སྲུངཔ་52གིས་དེ་བཟུམ་མའི་གི་སྦྱོང་བརྡར་ཚུ་འབད་ཚར་ནུག། ད་རེས་བདེ་སྲུངཔ་གི་སྡེ་ཚན་ལུ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་ལྟེ་བ་ནང་སྦེ་སྦྱོང་བརྡར་བྱིན་མི་འདི་ཤོ་ཐེངས་དང་པ་ཨིན་མས། གཟའ་ཉིམ་གི་ཚེ་ཆུ་ཁ་བཀྲ་ཤིས་དགའ་ཚལ་ལུ་སྦྱོང་བརྡར་ཤོག་ཐེངས་དྲུག་པ་མཇུག་བསྡུ་བའི་རྟེན་འབྲེལ་ནང་ནང་སྲིད་བློན་པོ་ཚེ་རིང་བྱོན་གནང་ནུག། ཏེ་ཁོང་སྦྱོང་བརྡར་མཐར་འཁྱོལ་མི་52ཀྱི་གྲས་ལས་གཞོན་ཤོས་ར་དར་དཀར་ན་ལས་སྐྱེས་ལོ་18ལང་མི་ཨ་ནི་ཏ་གུ་རུང་ཨིན་མས། ཨ་ནི་ཏ་མོ་ར་དར་དཀར་འབྲིང་རིམ་སློབ་གྲྭ་གོང་མའི་ནང་དཔེ་ཆ་ལྟ་དོ་ཡོདཔ་ད་མོ་དང་ཞག་ཁམས་ཅིག་ཁར་སློབ་རིམ་བརྒྱད་པ་མཐར་འཁྱོལཝ་ཅིག་ཨིན་མས། མོ་གིས་གནམ་དགུན་གྱི་ངལ་གསོ་འདི་བར་སྟོང་མ་བཏང་པར་དེ་བཟུམ་མའི་སྦྱོང་བརྡར་ནང་གྲལ་ཁར་གཏོགས་དོ་ཟེར་ཨིནམ་ད་ད་རེས་སྦྱོང་བརྡར་འདི་མཐར་འཁྱོལ་བའི་ཤུལ་ལུ་མོ་གིས་མི་ཚུ་ལུ་གློ་བུར་གྱི་གནས་སྟངས་རེ་བྱུང་བའི་སྐབས་ཆ་རོགས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ང་གིས་ཨ་ནི་བཟུམ་སརཆ་ཨེནཌ་རེསི་ཀིའུ་འདི་ང་ཧེ་མ་ང་གི་ལའིཕ་ནང་ནམ་ཅིག་ཧ་མ་གོ་བས་ལགས། ནཱ་ཧེ་སྦེ་བལྟ་དོ་ལོ་འདི་ཨ་ནི་བཟུམ་དེ་ལས་ང་ཧ་ལམ་ཅིག་ནང་ལས་ཤེས་ཅི་ད་རུང་ནཱ་སྡོད་པའི་སྐབས་ལུ་ཆ་རོགས་འབད་ནི་འདི་ཤེས་ཅི་ལགས། ཏེ་ང་གིས་ནཱ་ལྷབ་མི་ནཱ་ཊེ་ནིང་སེན་ཊར་ནང་ག་ཅི་ལྷབ་ཅི་ག་ཨ་ནི་འདི་ཚུ་ཕར་ཆ་རོགས་འདི་ཚུ་ལུ་ད་ང་གིས་ཨ་ནི་བཟུམ་འབདཝ་ང་གིས་ཨ་ནི་བཟུམ་འབད་ཡི་ཟེར་ཁོང་ཚུ་ལས་བསྟན་སྦྱིན་ཨ་ཙི་ར་ནོཊ་འདི་ཚུ་ཨ་ཙི་ཧ་ལམ་ཅིག་ལྷབ་ཅི་བས་ལགས། ཏེ་ཨ་ནི་ཚུ་ང་བཅས་ཁོང་ཚུ་ལས་ད་ང་གིས་ཐོབ་མི་ནོ་ལེཇ་འདི་ཁོང་ཚུ་ལས་ཨ་ཙི་ཌིསི་ཊི་བིའུཊ་འབད་འབད་དེ་ནི་ཆ་རོགས་འབདཝ་ཨིན་ལགས། སྦྱོང་བརྡར་གྱི་སྐབས་ཁོང་ཆ་ཁྱབ་ལུ་གནས་སྟངས་མ་འདྲཝ་ཚུ་ནང་ལཱ་འབད་ཚུགས་ནི་གི་དོན་ལས་ཐབས་བདེ་བའི་བཏབ་ཐངས་དང་ བྱ་གུ་ལས་ཐགཔ་བཏགས་ཏེ་འགྱོ་ཐངས་ཚུ་སྟོན་བྱིན་ནུག། ད་རུང་ཆུ་ནང་ལས་མི་དང་སེམས་ཅན་སྲོག་སྐྱབས་འབད་ཐངས་དང་མེ་བསད་ཐངས་དེ་ལས་རྐྱེན་ངན་གྱི་སྐབས་མི་འཚོལ་མ་ཐོབ་པར་ལུསཔ་ད་འཚོལ་ཞིབ་འབད་ཐངས་དང་གཅིག་ཁར་གློ་བུར་གྱི་སྨན་བཅོས་བྱིན་ཐངས་ཡང་སྟོན་ནུག། ཏེ་ང་སྦྱོང་བརྡར་གཞན་ཁར་འདི་མ་ཨིན་བཟུམ་ཅིག་སྦེ་ཏེ་ཨ་ནི་བཟུམ་གྱི་ཡོན་ཏན་འདི་ང་ལུ་མ་འདི་ཏེ་ནཱ་འོང་སྦེ་ང་ར་གི་མི་ཚེ་ནང་འགྱུར་བ་སྦོམ་སྦེ་ང་གིས་མཐོང་ཅི་ལགས། ད་དང་པ་ར་ང་ར་བཟུམ་ཅིག་འབད་བ་ཅིན་ང་ཧེ་མ་ད་ང་བཅས་ཀྱི་མི་ཅིག་འབོ་རི་སོ་ཨ་བཟུམ་འབད་བ་ཅིན་ད་ང་བཅས་ཀྱི་མའུན་ཊེན་རེསི་ཀིའུ་ཟེར་སླབ་མི་ཨ་ནཱ་ལུ་མར་ག་དེ་སྦེ་འགྱོ་ན་ག་ཅི་འབད་ན་ང་བཅས་ལུ་དེ་གི་གནས་སྐབས་ག་ནི་ཡང་མེད་ཟེར་ཞུ་ནི་ལགས། ད་མི་ཅིག་ཆུ་གིས་འབག་ས་མཐོང་པ་ཅིན་ང་བཅས་ཀྱིས་ཆུ་འདི་ནང་ལུ་མི་སྲོག་སྐྱབས་ག་དེ་སྦེ་འབད་ན་དེ་ལུ་ཡང་ང་བཅས་ཀྱིས་ད་དེ་གི་ཡོན་ཏན་ང་ལུ་ག་ནི་ཡང་མ་འདི་ལགས། ད་ཨ་ནི་ཚུ་ད་འགྱུར་བ་སྦོམ་སྦེ་ར་ཡར་སོ་ཡི་ལགས། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་ཏེ་བྱག་ལས་དཔྱད་པ་ཅིན་བྱག་སྦོམ་མཐོ་དྲགས་ལགས། ཆུ་ལས་དཔྱད་པ་ཅིན་ཆུ་སྦོམ་ཆུ་ཡོད་ཞིནམ་ལས་ད་ང་བཅས་ཀྱི་སྦྱོང་བརྡར་འདི་ལས་བརྟེན་ཏེ་ཞིནམ་ད་ཏེ་ང་ར་བཟུམ་ཅིག་འབད་བ་ཅིན་ཏེ་འདི་ནང་གི་ཁྱད་ཆོས་འདི་ལྷབ་ཞིནམ་ལས་ཏེ་ང་ར་ལུ་ད་མི་འདི་རྐྱེན་ངན་བྱུངམ་འདྲཝ་འབད་བ་ཅིན་ཏེ་ང་གིས་ག་དེ་སྦེ་འབད་ན་ང་ར་གིས་ང་ར་གྲ་སྒྲིག་རྐྱབ་ཚུགསཔ་སྦེ་བཏངམ་ཅིག་ལུ་ལགས། ཏེ་གཉིས་སོངམ་ད་ལུ་ཏེ་ང་ར་ར་གྲ་སྒྲིག་ཡོད་པ་ཅིན་ཏེ་ང་མི་སྡེ་ནང་ལུ་ཏེ་འདི་འཕྲོ་ལས་ར་ང་གིས་ཞབས་ཏོག་ཕུལ་ཚུགས་ནི་མས་ཟེར་ཞུ་ནི་ལགས། འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་སྦྱོང་བརྡར་ཚུ་བྱིན་མི་དེ་གིས་གྲལ་ཁར་གཏོགས་མི་ཚུ་ལུ་སྲོག་སྐྱབས་འབད་ཐངས་ཀྱི་རིག་རྩལ་ཚུ་ཐོབ་སྟེ་མི་སྡེ་ནང་ཕན་སྦོམ་སྦེ་ར་ཐོགས་ཟེར་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྱད་རིག་དང་ལྡན་པའི་གི་ང་བཅས་ཀྱི་འཚོལ་ཞིབ་དང་སྲོག་སྐྱབས་སྡེ་ཚན་སྦེ་ང་བཅས་ཀྱིས་གཞི་བཙུགས་འབད་ནི་ཅིག་ཨིན་ཟེར་ཞུ་ནི་ཨིན་ལགས། དམིགས་ཡུལ་གཉིས་པམ་འདི་ཏེ་ང་བཅས་ར་གི་ད་འབྱུང་བ་བཞི་ལས་གྲུབ་པའི་གི་རྐྱེན་ངན་ག་བཟུམ་ཅིག་ཐོན་ཏེ་འབད་རུང་དེ་ལུ་གདོང་ལེན་འབད་དེ་གི་སྦེ་ཏེ་གྲ་སྒྲིག་འབད་ནི་འདི་ཨིན་ཟེར་ཞུ་ནི་ལགས། དམིགས་ཡུལ་གསུམ་པམ་འདི་ང་བཅས་ཀྱི་འདི་ནང་ལུ་ད་དྲུང་ཁག་ཏེ་ང་བཅས་ར་གི་རྫོང་ཁག་དེ་ལས་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ཁར་འབད་རུང་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་ཚུ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ཨིན་ལགས། བདེ་སྲུངཔ་རྟ་མགྲིན་རྒྱལ་མཚན། ད་རེས་ཚུན་ཚོད་ནང་སྲིད་ལྷན་ཁག་གིས་སྡེ་ཚན་དྲུག་ལུ་སྦྱོང་བརྡར་བྱིན་ནི་ཡོདཔ་ད་ད་རེས་ཀྱི་སྡེ་ཚན་འདི་རྩིཝ་ད་བདེ་སྲུངཔ་50000ལྷགཔ་ཅིག་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལི་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་འདི་འབྲུག་ལུ་གླུ་སྟོན་གྱི་ལས་རིམ་སྟོན་པར་འོང་རན་དོ་ཡོདཔ་ལས་དེ་དང་བསྟུན་པའི་གི་བཅའ་སྒྲིག་ཚུ་ཡང་འབད་བའི་བསྒང་ར་ཡོདཔ་ཨིན་མས། ཏེ་ལས་རིམ་འདི་གི་དོན་ལས་མཐོ་ཚད་མི་ཊར་12འབད་མི་འཁྲབ་སྟེགས་ཅིག་ཨ་རྟག་དང་མ་འདྲཝ་སྦེ་རྐྱབ་པའི་བསྒང་ར་འདུག། ཨ་ནི་འདི་འཁྲབ་སྟེགས་ཀྱི་བཟོ་བཀོད་ག་བཟུམ་ཅིག་འོང་ནི་ཨིན་ན་གི་དཔེ་འདི་ཨིན་མས། ཏེ་རྒྱལ་ཡོངས་དུས་ཆེན་གྱི་འཁྲབ་སྟེགས་འདི་མཐོ་ཚད་མི་ཊར་7དང་རྒྱ་ཚད་མི་ཊར་15དེ་ཅིག་སྦེ་བཟོ་དོ་ཡོད་རུང་ད་རེས་ཀྱི་འཁྲབ་སྟེགས་འདི་དེ་བ་སྦོམ་ཡོད་པའི་གུ་ཨེལ་ཨི་ཌི་སི་ཀི་རིན་སྦོམ་གཉིས་ཡང་བཙུགས་ཏེ་ཟུར་ཁ་ལས་སྡོད་མི་ཚུ་གིས་ཡང་ལས་རིམ་འདི་ལེགས་ཤོམ་སྦེ་མཐོང་ཚུགས་ནི་ཨིན་མས། གླུ་སྟོན་ལས་རིམ་འདི་གི་དོན་ལས་རྒྱ་གར་ལས་སྣུམ་འཁོར་ཊརཀ་50དེ་ཅིག་གི་ཅ་ཆས་ཚུ་བསྐྱལ་ཡོདཔ་ད་དེ་ཚུ་ཡང་འཁྲབ་སྟེགས་བཟོ་དང་གཅིག་གི་ཅ་ལ་དེ་ལས་འོད་དང་སྒྲ་གི་ཅ་ཆས་ཚུ་ཨིན་མས། ད་རུང་རྒྱ་གར་ལས་མི་80དེ་ཅིག་དང་འབྲུགཔ་100ལྷགཔ་ཅིག་གིས་འཁྲབ་སྟེགས་འདི་ཕྱོགས་སྒྲིག་བཀལ་ཏེ་བཟོ་ནིའི་དོན་ལས་ལཱ་ཚུ་རྩ་འགེངས་འབད་བའི་བསྒང་ར་འདུག། What we have here, what you can see behind me is one of the ངེ་གི་རྒྱབ་ཁར་ཡོད་མི་ཚུ་ལས་རིམ་གྱི་དོན་ལུ་ལག་ལེན་འཐབ་ནི་ཨིན་མི་ཅ་ཆས་ཚུ་ཨིན། ཏེ་རྒྱ་གར་ལས་ཅ་ཆས་ཡོད་ངེས་ཐོན་ངེས་ཚུ་འབག་འོང་ཡི། An LED screen and two large screens on the side as well. རྒྱལ་ཡོངས་དུས་ཆེན་གྱི་ཊའིམ་ནང་ལུ་ཏེ་ག་ར་ཤིང་གི་གི་སྦེ་པ་ལའི་བོཌ་དང་ཤིང་འདི་གིས་སྦེ་རྐྱབ་སྟེ་གི་སྦེ་ཡོད་ཞུ་ནི་ལགས། ཏེ་ཕར་ཚུར་འབད་རུང་སྤུས་ཚད་འབད་རུང་ཐུང་ཀུ་སྦེ། ཏེ་ད་ལྟོ་གི་ཐད་ཁར་ལྷོདཔ་ད་འདི་ཏེ་རུང་ག་ར་རུང་མར་རྒྱ་གར་རྒྱལ་ཁབ་ལས་འོང་གི་ཅ་ལ་ཙང་ཙང་མས་ལགས། ཏེ་འདི་ནང་ལུ་ཡང་ག་ར་ལྕགས་ཀྱི་སྦེ་ཨིན་པས་ཞུ་ནི་ལགས། ཏེ་བེ་རི་ཀེཌ་འབད་རུང་ཡང་ལྕགས་ཀྱི། ཏེ་སི་ཊེཇ་འབད་རུང་ཡང་ལྕགས་ཀྱི། དེ་ལས་ཊརཱསི་འདི་ཚུ་འབད་རུང་ཡང་ག་ར་རུང་ལྕགས་ཀྱི་སྦེ་བཟོ་སྟེ་ཨིན་པས་ཞུ་ནི་ལགས། ཏེ་ལྕགས་ཀྱི་རུང་ལཱ་འདི་གནམ་མེད་ས་མེད་འཇམ་ཏོང་ཏོ་འདུག་ཟེར་ཞུ་ནི་ལགས། ང་བཅས་ཀྱིས་ཟླཝ་གཅིག་དེ་ཅིག་གི་ཉིནམ་འགོར་མི་འདི་ཁོང་གིས་རུང་ལྕགས་ཀྱི་ལཱ་འབདཝ་ད་འདི་ཉིནམ་བཞི་ལྔ་དེ་ཅིག་མི་འགོར་བས་ཞུ་ནི་ལགས་ཁྱད་པར། ད་རེས་འབྲུག་རྒྱལ་ཁབ་ནང་སྐད་གྲགས་ཅན་གྱི་ཞབས་ཁྲ་འཐེན་མི་འོང་མི་འདི་འགོ་དང་པ་ཨིནམ་ལས་ལས་རིམ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་འགྱོ་སྟེ་ཤུལ་ལས་ཡང་མིང་གཏམ་ཅན་གྱི་མི་ཚུ་འོང་ཚུགསཔ་སྦེ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་ལམ་དང་འབྲེལ་བའི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ཐབས་ལུ་ས་གནས་གཞུང་གིས་མི་སེར་ཚུ་ཁོང་རའི་ས་གོ་ལས་བརྒལ་ཏེ་ཚོང་ལཱ་འཐབ་ཅི་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་ཁོ་ཐག་པ་དང་ཚེ་གླིང་སྒོར་གྱི་གཞུང་ལམ་བདའ་སྟེ་བའི་ནང་ཟུར་གྱི་ལམ་གསུམ་འགྲམ་ཁ་ལུ་ཚོད་བསྲེ་བཙོང་ས་གི་ཁྱིམ་ཁང་ཚན་གསུམ་འབད་མི་ཅིག་རྐྱབ་མི་འདི་ཨིན་མས། ཏེ་ཚོང་ཁྱིམ་འདི་ཡང་ཁ་ཙ་ཁ་ཉིནམ་ཅིག་ཁར་ཤུ་མར་རྒེད་འོག་གི་མི་སེར་ཚུ་ལུ་རྩིས་སྤྲོད་ནུག། ཧེ་མའི་ཟླཝ་ནང་རྐྱབ་ཡོད་མི་ཚོང་ཁྱིམ་འདི་ནང་ད་རེས་ས་གནས་ཀྱི་ཚོད་བསྲེ་བཙོང་མི་གསུམ་ཡོདཔ་ད་ ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་བཙོང་སྟེ་སོ་ནམ་གྱི་ལཱ་འབད་མི་མི་སེར་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ཏེ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཚོད་བསྲེ་ཚུ་ཧོ་ཆོབ་ཆོབ་སྦེ་ཐོབ་དོ་ཡོདཔ་མ་ཚད་དེ་གིས་སོ་ནམ་གྱི་ལཱ་འབད་མི་ཚུ་ཡང་ལཱ་འདི་ལུ་ཧེང་སྐལ་ར་དང་འདོད་བསྐྱེད་ཚུགས་ནི་ཨིན་མས། ང་བཅས་ཀྱིས་ཚོད་བསྲེ་བཙུགས་ནི་ཡོད་རུང་བཙོང་ནི་ཐད་ཁར་སྟབས་མ་བདེཝ་ཐོན་ཏེ་སྡོད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་གིས་མཐུན་རྐྱེན་འདི་བཟུམ་རྐྱབ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱིས་ཚོད་བསྲེ་ཚུ་ནང་ལུ་བཙོང་ཚུགསཔ་མ་ཚད་སོ་ནམ་པ་སོ་སོ་ཚུ་ལས་ཡང་བསྡུ་སྟེ་བཙོང་ཚུགས་པས། ད་རུང་སློབ་གྲྭ་ལས་ཐོན་སྡོད་མི་ཨ་ལུ་ཚུ་ཡང་དེ་ཁར་ལཱ་འབད་དེ་ང་བཅས་ལུ་ཆ་རོགས་འབད་ཚུགས་པས། སོ་ནམ་པ་ཚུ་གིས་ཚོད་བསྲེ་འབག་འོང་མི་ཚུ་ང་བཅས་ཀྱིས་ཉོཝ་ཨིན། ཏེ་ཚོད་བསྲེ་ནཱ་འབག་འོང་མ་ཚུགས་མི་ཚུ་ང་བཅས་ཀྱིས་ཁོང་ར་འབད་སར་འགྱོ་སྟེ་ཉོ་དོ། ང་བཅས་ཀྱིས་སོ་ནམ་པ་དང་ཚོད་བསྲེ་ཉོ་མི་ག་ར་ལུ་ཞབས་ཏོག་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ནི་རྩིས་རྐྱབ་དོ། ཧེ་མ་འབད་བ་ཅིན་ང་ང་རའི་རྨགཔ་དང་གཅིག་ཁར་ཁྱིམ་ནང་ར་སྡོདཔ་ཨིན་རུང་ད་རེས་ཚོང་ཁྱིམ་འདི་ནང་ལཱ་འབད་དོ། ནཱ་ལུ་ང་གིས་ཚོང་བཙོང་ནིའི་ཉམས་མྱོང་ཐོབ་ཡོདཔ་མ་ཚད་སོ་ནམ་པ་ཚུ་གི་ཐོན་སྐྱེད་ཚུ་ཉོ་སྟེ་ཁོང་ལུ་ཆ་རོགས་འབད་ཚུགས་པས། རྒེད་འོག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་ཡང་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་གཞི་རྟེན་མཁོ་ཆས་དང་སྦྱོང་བརྡར་དེ་ལས་ཚོང་ལཱ་གི་རྒྱབ་སྐྱོར་འབད་ནི་གི་ཐབས་ལམ་ཅིག་ཨིན་ཟེར་བཤད་ཅི། ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད་སོ་ནམ་ཞིང་ལཱ་པ་འདི་ཚུ་ལུ་སོ་ནམ་གྱི་ལཱ་འབད་ནི་གི་བརྩོན་ཤུགས་བསྐྱེད་ནི་ཏེ་ལཱ་འབད་ཞིནམ་ལས་བཙོང་ས་གི་ས་གོ་ཅིག་བཟོ་ནི་གི་དོན་ལས་ཨིན་ལགས། འདི་གི་གྲ་སྒྲིག་བཟུམ་ཅིག་སྦེ་ད་ལྟོ་ཚོང་རྐྱབ་ཐངས་འདི་བཟུམ་མའི་གི་ཚོད་བསྲེ་བཙུགས་ཐངས་འདི་བཟུམ་གྱི་ས་གོ་འདི་ཚུ་སྤྲོད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་འདི་སྤྲོད་དོ། དེ་དང་གཅིག་ཁར་སོ་ནམ་པ་ཚུ་གིས་ཡང་ཚོད་བསྲེ་བཙོང་སའི་ཁྱིམ་ཁང་ཚན་གསུམ་རྐྱབ་ཡོད་མི་དེ་གིས་ཕན་ཐོགས་ཡི་ཟེར་ཨིནམ་ད་ད་རུང་ཁོང་ཧ་ལམ་ཅིག་གིས་ར་ཚོད་བསྲེ་གི་ལཱ་འབད་ནི་གི་དང་འདོད་བསྐྱེད་ཡོདཔ་ཨིན་མས། ང་བཅས་ཀྱིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་ནཱ་ལུ་བཙོང་ཚུགསཔ་སྦེ་བཤད་དོ། དེ་འབདཝ་ལས་སོ་ནམ་པ་ཚུ་ཡང་ཚོད་བསྲེ་དང་ཤིང་འབྲས་བཙུགས་ནི་ནང་དང་འདོད་བསྐྱེད་དེ། ད་རུང་གྲོང་གསེབ་ཀྱི་སོ་ནམ་པ་ཚུ་ལུ་སོ་ནམ་ཚོང་ལཱ་གི་གོ་སྐབས་ཐོབ་ནིའི་དོན་ལས་འགོ་དཔོན་ཚུ་གིས་དེ་བཟུམ་མའི་ཚོད་བསྲེ་བཙོང་སའི་ཁྱིམ་ཚུ་ས་གོ་གཞན་ཁར་ཡང་རྐྱབ་ནི་ལཱ་འགོ་ཡོདཔ་སྦེ་བཤད་ཅི། ཏེ་ཚོད་བསྲེ་བཙོང་སའི་ཁྱིམ་འདི་ཟད་འགྲོ་དངུལ་ཀྲམ་ས་ཡ་གཅིག་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སི་རི་ལང་ཀ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ITF་སྐྱེས་ལོ་14མན་ཆད་འབད་མི་ཊེ་ནིས་འགྲན་བསྡུར་སྐོར་ཐེངས་གཉིས་པའི་ནང་ལུ་འབྲུག་པའི་རྩེད་འགྲན་པ་ཀུན་ལྡན་རིག་འཕེལ་རྡོ་རྗེ་དང་སྐལ་བཟང་ལྷ་མཚོ་གཉིས་ཆ་ར་པ་ཀི་སི་ཐན་གྱི་རྩེད་འགྲན་པ་ཚུ་ལས་ཕམ་སོཔ་ཨིན་མས། ཏེ་ཁོང་གཉིས་ཀྱིས་བུ་ཚ་དང་བུམོ་རེ་རེ་སྦེ་རྩེད་འགྲན་འབད་མི་དབྱེ་ཁག་ནང་ལུ་དོ་འགྲན་འབད་ནུག། འབྲུག་པའི་རྩེད་འགྲན་པ་གཉིས་ཆ་ར་གིས་པ་ཀི་སི་ཐན་ལས་ཕམ་པའི་ཤུལ་ལུ་བལ་པོ་དང་དོ་འགྲན་འབད་ཡོད་རུང་དེ་ནང་ལས་ཡང་ཕམ་སོཔ་ཨིན་མས། ཨིན་རུང་ཁོང་གཉིས་ཀྱིས་ནངས་པ་ཡང་གོ་སྐབས་ཀྱི་རྩེད་འགྲན་སོ་སོ་ཅིག་ནང་རྩེད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་ལས་རིམ་དེ་གི་སྐོར་ཐེངས་དང་པ་དེ་ཁ་ཙ་ཁ་ཉིནམ་ཅིག་ཁར་རྩེད་ཡོདཔ་ད་ཁོང་གཉིས་ཀྱིས་དེ་ནང་དོ་འགྲན་འབད་ཡོད་རུང་དེ་སྒང་ཡང་ཕམ་སོཔ་ཨིན་མས། འགྲན་བསྡུར་ལས་རིམ་དེ་གི་སྐོར་ཐེངས་གཉིས་པ་དེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིནམ་ད་དེ་ནང་ལྷོ་ཨེ་ཤི་ཡ་དང་ཤར་ལྷོ་ཨེ་ཤི་ཡ་ལས་དེ་ལས་ཤར་ཨེ་ཤི་ཡ་ལས་རྒྱལ་ཁབ་10དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འགྲན་བསྡུར་དེ་ཡང་ཨེ་ཤི་ཡ་ལུང་ཕྱོགས་ནང་ན་གཞོན་ཚུ་གི་རྒྱུད་ལུ་ཊེ་ནིས་ཡར་དྲག་བཏང་སྟེ་ཤུལ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་པའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཌོ་ནལ་ཊརམཕ་འདི་ཡུ་ནའི་ཊེཌ་སི་ཊེཊསི་གི་སྲིད་འཛིན་ཞིབ་བཤེར་བདུན་པ་སྦེ་ད་རིས་ཕྱི་རུ་ཁས་བླངས་དམ་བཅའ་ཞུ་ནི་ཨིན་མི་དང་བསྟུན་ཁོ་ར་ཡུ་ཨེསི་གི་སྲིད་འཛིན་སྦེ་གནས་ཡུན་ཐེངས་གཉིས་པ་འགོ་བཙུགསཔ་ཨིན་མས། ཏེ་ཁས་བླངས་དམ་བཅའ་གི་རྟེན་འབྲེལ་འདི་ཡང་ཡུ་ཨེསི་ཀེ་པི་ཊོལ་གྱི་ནང་ན་སྦེ་ད་རིས་ཕྱི་རུ་འབྲུག་གི་དུས་ཚོད་ཆུ་ཚོད་11དེ་ཅིག་ཁར་བརྩི་ནི་ཨིནམ་ད་དེ་ཡང་གནམ་མེད་ས་མེད་བསིལ་ཡོདཔ་ལས་ལོ་40གི་རྒྱབ་ལས་རྟེན་འབྲེལ་འདི་ད་རེས་འགོ་དང་པ་ནང་ན་སྦེ་བརྩི་དོ་ཡོདཔ་ཨིན་མས། ཏེ་ཌོ་ནལ་ཊརམཕ་གྱིས་ཡིག་ཚང་རྩིས་ལེན་འདི་ཉིནམ་དང་པའི་ནང་ར་བཀོད་ཁྱབ་བཀའ་རྒྱ་ཁག་མང་རབས་ཅིག་གུ་མཚན་རྟགས་བཀོད་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཚུ་ཡང་ཕྱི་མི་ནང་བཅོལ་དང་ནུས་ཤུགས་དེ་ལས་ཁྲལ་དང་འབྲེལ་བའི་གནད་དོན་ཚུ་ཨིན་མས། ཡུ་ཨེསི་གི་སྲིད་འཛིན་སྦེ་བཙག་འཐུ་གྲུབ་སྟེ་ཡོད་མི་ཌོ་ནལ་ཊརམཕ་འདི་སྲིད་འཛིན་སྦེ་ཁས་བླངས་དམ་བཅའ་མ་ཕུལ་བའི་ཧེ་མ་ད་རིས་བིཊ་ཀོའིན་གྱི་གོང་ཚད་འདི་ཡུ་ཨེསི་ཌོ་ལར་100000ལྷགཔ་ཅིག་གུ་འཛེགས་ཡོདཔ་ཨིན་མས། ཏེ་ཌོ་ནལ་ཊརམཕ་གིས་ཀྲིབ་ཊོ་ཟེར་ཨང་ཅན་དངུལ་གྱི་སྲིད་འཛིན་ཅིག་སྦེ་ལཱ་འབད་ནི་ཨིན་ཟེར་ཁས་བླངས་འབད་ཡོད་མི་དང་བསྟུན་ཨང་ཅན་གྱི་དངུལ་ཚུ་ཆ་གནས་འབད་ནི་གི་ཐད་ཁར་ལུ་བཀོད་ཁྱབ་བཀའ་རྒྱ་ཚུ་ཡང་གནང་ནི་བཟུམ་ཅིག་ཡོདཔ་ཨིན་མས། ཌོ་ནལ་ཊརམཕ་འདི་བཙག་འཐུ་གྲུབ་པའི་ཤུལ་མ་བིཊ་ཀོའིན་གྱི་གོང་ཚད་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་ཧེ་མའི་ཟླཝ་ནང་ཡུ་ཨེསི་ཌོ་ལར་100000་ལྷག་སྟེ་ཡོདཔ་ཨིན་མས། ལོ་གཉིས་ཀྱི་ཧེ་མ་བིཊ་ཀོའིན་འདི་ཕུད་རྡོག་རེ་རེ་ལུ་ཡུ་ཨེསི་ཌོ་ལར་20,000་སྦེ་ཚོང་འབྲེལ་འཐབ་སྡོད་ནུག། ཊརམཕ་གིས་བསྐུལ་བསྒྲགས་འབད་བའི་སྐབས་ཀྲིབ་ཊོ་གི་དངུལ་གསརཔ་ཅིག་འགོ་བཙུགས་ཏེ་ཡུ་ཨེསི་འདི་འཛམ་གླིང་ནང་ཨང་ཅན་དངུལ་གྱི་ལྟེ་བ་ཅིག་སྦེ་བཟོ་ནི་ཨིན་ཟེར་བཤད་ནུག། ད་རུང་ཁོ་གིས་སྲིད་འཛིན་སྦེ་སྡོད་པའི་རིང་ཡུ་ཨེསི་གཞུང་གིས་བིཊ་ཀོའིན་གསོག་འཇོག་འབད་དགོཔ་སྦེ་བཟོ་ནི་དང་དེ་དང་མཐུན་པའི་ལམ་ལུགས་དང་སྒྲིག་གཞི་ཚུ་ཡང་བཟོ་ནི་ཟེར་ཨིན་མས། བིཊ་ཀོའིན་འདི་འཛམ་གླིང་ནང་ཨང་ཅན་གྱི་དངུལ་ཡོངས་གྲགས་ཆེ་ཤོས་ཅིག་ཨིནམ་ད་དེ་ཡང་སྤྱི་ལོ་2009་ལས་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གིས་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་གནམ་གཤིས་འགྱུར་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་མ་དངུལ་ལས་ཡུ་ཨེསི་ཌོ་ལར་ས་ཡ་21་ཐོབ་ཡོདཔ་ཨིན་མས། ཐིམ་ཕུག་ལྕང་གླིང་མའི་ཐང་ལུ་ཨེཌ་ཤི་རན་གྱི་གླུ་སྟོན་ལས་རིམ་གྱི་དོན་ལུ་བཅའ་སྒྲིག་ཚུ་ཚུད་དོ་ཡོདཔ་ཨིན་མས། ཌོ་ནལ་ཊརམཕ་འདི་ཡུ་ནའི་ཊེཌ་སི་ཊེཊསི་གི་སྲིད་འཛིན་47་པ་སྦེ་ད་རིས་ཕྱི་རུ་ཁས་བླངས་དམ་བཅའ་ཞུ་ནི་སྦེ་ཡོད་མི་དང་བསྟུན་ད་རིས་བིཊ་ཀོའིན་གྱི་གོང་ཚད་འདི་ཧ་ལམ་ཅིག་གིས་ར་འཛེགས་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་དེ་བཟུམ་སྦེ་དབུས་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པའི་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་11པའི་23་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་འཕྲལ་དང་མྱུར་དུ་སྒྲུབ་ནི་གི་ལཱ་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་གལ་ཆེ་ཟེར་ཞུ་ནི། དེ་བཞིན་ཨ་ལུའི་རྩེད་སྟོན་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་སྐྱེད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་4ལས་13ཚུན་མི་ངོམ་35ལུ་རྫས་བམ་བཀལ་ནིའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27གྱི་ནང་འཁོད་ཐིམ་ཕུག་བཀྲ་ཤིས་ཆོས་རྫོང་བཀའ་ཁྲིམས་སྐྱེད་འཛིན་ལས་ཁུངས་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་16916542ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་ཀྱི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་776158དང་1748810103ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་བཅར་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དང་པའི་སྤྱི་ཚེས་28ཀྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་3229་097778959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་བལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དོན་ལས་བལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནངམ་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་འདི་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རིས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་ངོ་རྐྱང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017་འདི་ཆ་ཁ་ལས་ར་ ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་བཙོང་ནི་གི་ཐབས་ཤེས་ཅིག་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ། ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་བྱམས་པ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གི་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་ཁྱད་ཆོས་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་ཨིན་ལགས། དུས་ཚོད་མངམ་དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པ་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་གཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་གཅིག་ལོག་ཨ་ནི་སྦེ་ང་གིས་འོང་ན་བསྐྱར་གསོ་འབད་འབད་ཚར་གཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། མདང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲགཔ་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་བསྐྱེད་དེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་འདི་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་འདི་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པས་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་འབད་ཡི་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པས་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པས། འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ནག་ཅིག་འབད་ང་གིས་བཏང་སྟེ་ཕུལ། ནཱ་གིས་ཅིག་འབད་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་པོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་སྡོད་པ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་པས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་བསྐྱེད་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་བསྐྱེད་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནང་ལས་ཡང་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་བསྐྱེད་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལས་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི་ ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་མས་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏང་མས་ལགས། དེ་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུརུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་དཀོན་སུ་ཅིག་ཡོད་མི་འདི་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབད་བ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་སག་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད། བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས་རོགས། དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོག་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུགས་དགོ། ད་རུང་ཨ་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུགས་བཀོ་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མས་ལགས། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་གི་ཚོན་ནང་ལས་བཟུམ་ཅིག་འབད་བ་ཅིན་ད་ད་རིས་ ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་དེ་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲིཝ་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་བཅུ་ཐམ་བཅུ་གཅིག་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500 འགྱོ་འགྱོཝ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40 ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱེན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100 འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིནསི་པའི་རེ་ཤཱན་ཟེར་སླབ་ནི་འབདཝ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིནསི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེ་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13 ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13 ནང་ལུ་ལོ་16 སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷམ་པ་མ་འདྲཝ་13 ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གི་སྦེ་ལོ་དྲུག་ནཱ་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གི་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གི་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གི་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་གྱལ་ཨིན་ན་གུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་ཟེར་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོདཔ་ཨིན་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ཡི་ལགས། ཨ་ནི་གཅིག་གྲུབ་ཚར་སོང་ད་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་འབད་འབད་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤུལ་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་ཀ་ཝང་ལྗང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་ 1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan secures 20 million US dollar grant from Global Environment Facility to enhance climate resilience in urban areas. Bhutan prepares for Ed Sheeran's historic concert with a massive 44-meter wide stage and cutting-edge setup. And Bitcoin price surges to a record high of over 109,000 US dollars ahead of Donald Trump inauguration. And now the details. Bhutan has secured a 20 million US dollar or approximately 1.7 billion ngultrum grant from the Global Environment Facility's Least Developed Countries Fund. This is for a 6-year project titled Enhancing Climate Resilience of Urban Landscapes and Communities, which will be implemented in the Thimphu Paro region. The project, which begins this year, aims to combat climate challenges such as flooding, landslides and water scarcity worsened by rapid urbanization. Additionally, the government will co-finance 62 million US dollars for the project. Key initiatives under the project include restoring 800 hectares of watershed and springshed land, upgrading early warning systems, and enhancing stormwater management infrastructure. The project, led by the Ministry of Infrastructure and Transport in partnership with the UNDP, is expected to directly benefit over 146,000 residents in the region. Bhutan's passport ranking in the 2025 Henley Passport Index has dropped to 90th, down from 87th last year. The Henley Passport Index ranks passports from around the world based on how many countries their holders can visit without a visa. The index uses data from the International Air Transport Association, which is the world's most reliable source of travel information. Henley and Partners, the firm behind the index, explained that Bhutan's drop in ranking could partly be attributed to the loss of visa on arrival access to Armenia, Oman and Togo, which transitioned to e-visa systems over the past year. As a result, Bhutanese travelers now need to apply for e-visas online before entering these countries, unlike before when they could obtain visas upon arrival. Despite this, Bhutan still enjoys visa-free or visa on arrival access to more than 50 countries. Over the years, Bhutan's passport ranking has fluctuated. It peaked in the late 2000s and early 2010s, reaching 76th and 77th. However, like many countries, Bhutan's ranking took a significant hit during the COVID-19 pandemic. Bhutan's passport reached its lowest point at 96th in 2021, but it has gradually recovered in the years since. Despite some improvements, Bhutan's ranking has largely remained in the 90th range, possibly reflecting limited progress in expanding visa-free travel agreements. According to the index, Bhutanese passport holders can currently travel to 52 countries with either visa-free or visa-on-arrival access. In South Asia, Bhutan ranks third in the Henley Passport Index, behind the Maldives at 53rd and India at 85th. The Maldives, with visa-free access to 90 countries, has consistently improved its ranking due to stronger bilateral agreements and its global appeal as a tourism destination. India, ranked 85th, offers visa-free or visa-on-arrival access to 59 countries, slightly more than Bhutan. However, Bhutan's ranking remains ahead of other South Asian nations such as Nepal, Sri Lanka, and Pakistan, which are ranked significantly lower. Globally, the Henley Passport Index is led by countries like Singapore and Japan. Singapore holds the top position in 2025 with visa-free access to 195 destinations, followed by Japan with 193 destinations. However, these rankings may change in the future as more countries transition to e-visa systems. According to the Foreign Ministry, Bhutan is also planning to implement an e-visa system within the next 2 years, which is expected to streamline the process for international travelers visiting the country. With camera person Thinley Norbu, Karma Samten Wangda, BBS News. Four individuals have lost their lives when the car they were traveling in veered off the highway and plunged in a stream at Sephu in Wangdue Phodrang. The accident occurred near Chazam at around noon yesterday. Among the victims are the 35-year-old driver, his wife, their son, and the driver's nephew. One of the sons of the couple escaped with minor injuries and was referred to Wangdue Hospital from Sephu. He is learned to be in a stable condition. According to a source, the family was heading towards Trongsa from Wangdue Phodrang when the accident occurred. The bodies were handed over to their relatives. The cause of the accident has yet to be ascertained. The forest fire that broke out above a bajo in Wangdue Phodrang yesterday has been contained today. Armed force personnel, Desuups forest officials and local residents worked together to put out the fire. According to a forest official, the damage assessment has yet to begin. The cause of the fire remains unknown. There are no reports of human casualties or damage to public property. To enhance search and rescue skills, the Department of Local Governance and Disaster Management has been providing Desuups with basic search and rescue trainings. Recently, 52 Desuups completed one such training. This is the first batch getting trained at the National Search and Rescue Training Center at Tashi Gatsal. Home Affairs Minister Tsering attended the closing ceremony of the sixth batch of the training at Tashi Gatsal in Chukha on Saturday. Among the 52 graduates is 18-year-old Anita Gurung from Dagana, the youngest participant to complete the training. She is a student of Darla Higher Secondary School and had recently finished her eighth grade. She chose to make the most of her winter holidays by enrolling in the training program. After completing the training, she now feels ready to help people during emergencies. ང་གིས་ཨ་ནི་བཟུམ་སརޗ་ཨེནཌ་རེསི་ཀིའུ་འདི་ང་གིས་ཧེ་མ་ང་གི་ལའིཕ་ནང་ནམ་ཅིག་ཧ་མ་གོ་བས་ལགས། ནཱ་ཧེ་སྦེ་བལྟ་ད་ལུ་འདི། Earlier, I did not know anything about search and rescue. Now I have acquired a lot of new knowledge and skills. As I return to school, I will share these skills and knowledge with my friends. In the future, if I can again get similar trainings, I will surely participate to upgrade my knowledge. ཏེ་ཨ་ནི་ཚུ་ང་བཅས་ཁོང་ཚུ་ལུ་ད་ང་གིས་ཐོབ་མི་ནོ་ལེཇ་འདི་ཁོང་ཚུ་ལུ་ཨ་ཙི་ཌིསི་ཊི་བིའུཊ་འབད་འབད་དེ་ནི་ཆ་རོགས་འབད་འོང་ལགས། The Desuups were taught knot systems, rappelling, and hauling, enabling them to navigate various rescue scenarios. They were also trained in swift water rescue, wide angle rescue, firefighting, and urban search and rescue. They have also been taught basic first aid skills. ང་སྦྱོང་བརྡར་གཞན་ཁ་འདི་མ་ཧིང་བཟོ་ཅིག་སྦེ་ཏེ་ཨ་བཟུམ་གྱི་ཡོན་I've attended many trainings before, but this one is different. I did not have the skills before. I can already feel the positive impact this training has had on my life. In case of an accident, like someone falling off a cliff or drowning, I know exactly what to do now. ང་བཅས་ལུ་འདི་གི་གནས་སྐབས་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་ཏེ་བྱ་ལས་བཅས་པ་ཅིག་བྱ་བོ། This training has prepared me to handle any disaster or emergency. It is not just about being ready for myself. I'm now equipped to help my community with the knowledge I have gained here. ད་མི་དེ་རྐྱེན་ངན་བྱུངམ་འདྲཝ་འབད་བ་ཅིན་ཏེ་ང་གིས་ག་དེ་སྦེ་འབད་ན་ང་ར་གིས་ང་ར་གྲ་སྒྲིག་རྐྱབ་ཚུགས་པའི་གཏམ་ཅིག་ལུ་ལགས། Officials said such trainings equip participants with skills to save lives, deliver critical assistance, and foster resilient communities. རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྱད་རིག་དང་ལྡན་པའི་གི་ང་བཅས་ཀྱི་འཚོལ་ཞིབ་དང་སྲོག་སྐྱབས་སྡེ་ཚན། The training is firstly aimed to create a team capable of executing search and rescue operations at national level, strengthening the national disaster management strategy. Secondly, it is to prepare for any kind of natural disasters, and then to establish search and rescue team at all levels like Gewog, Dungkhag and district. འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་ཚུ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ལགས། བདེ་སྲུངཔ་རྟ་མགྲིན་རྒྱལ་མཚན། The ministry has trained five batches in the past. With this batch, over 50,000 Desuups have been trained in disaster response and relief efforts. For Kilidem in Chukha, this is Singye Dema for BBS News. With just days to go before Ed Sheeran's highly anticipated concert in Bhutan, preparations are in full swing. A towering 12-meter high stage is almost complete, promising fans a breathtaking experience as they gather to hear the global superstar perform live. This is a visual representation of how the stage is going to look like. The usual stages seen during the National Day concerts are approximately 7 meters high and 15 meters wide. In comparison, this stage is not only taller but also equipped with two massive LED screens, increasing the display size by almost three times. Around 50 trucks have transported equipment from India, including scaffolding, stage components, intelligent lighting, LED walls, and a professional sound system, creating a cutting-edge setup. A crew of around 80 members from India, along with hundreds of Bhutanese professionals, have been working tirelessly to assemble the stage, manage the sound, and install the lighting systems. What we have here, what you can see behind me, is one of the, you know, the most updated roof systems that we are using for our show in Bhutan. We also have that, that's what we've gotten from India, along with the lighting and sound systems as well, all professional and state-of-the-art systems that we're using. So by the time you come and look at it, there's gonna be this huge, you know, roof truss in front of you that's about 12 meters high, with a backdrop of an LED screen and two large screens on the side as well. རྒྱལ་ཡོངས་དུས་ཆེན་གྱི་ཊའིམ་ནང་ལུ་ཏེ་ག་ར་ཤིང་གི་གི་སྦེ་པ་ལའི་བོཌ་དང་ཤིང་འདི་གི་སྦེ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ The stages we see during National Day events are typically made of wood and plywood. However, for this event, all the equipment has been brought in from India and is made of metal, including the barricades, stage and trusses. Working with metal has made the process much more efficient. What usually takes us a month to complete now takes only 4 to 5 days. གཅིག་འདི་གཅིག་གི་ཉིནམ་དགུ་མི་འདི་ཁོང་གིས་རུང་ལྕགས་ཀྱི་ལཱ་འབདཝ་ད་འདི་ཉིནམ་བཞི་ལྔ་དེ་ཅིག་མི་དགོ་པས་ཞུ་ནི་ལགས་ཁྱད་པར། With every detail meticulously planned, the stage is set to welcome fans for an unforgettable night of music and magic. This international standard setup is set to showcase Bhutan's growing capacity to host grand performances, paving the way for many more iconic events beyond Ed Sheeran's concert. Samten Dolkar, BBS News. In a bid to address the challenges of market access faced by farmers in Pema Gatshel, the local government has initiated efforts to connect farmers with customers beyond their local communities. One such initiative, a new three-unit vegetable shed at Bainangzor Tri-Junction along the Khotakpa-Tsalingor highway, was recently handed over to farmers in Shumar Gewog. The facility, built last month, now hosts three local vendors who sell fresh produce, benefiting over 100 farmers. Travelers along the highway can conveniently purchase farm-fresh vegetables, boosting sales and encouraging agricultural activity. We were cultivating vegetables but lacked access to a proper market. Now, with this facility provided by the Gewog office, we are very thankful. Not only do we sell our own produce, but we also gather from other villages to sell here. This facility has also allowed us to involve our children, those who had to leave school, to help us sell produce. The farmers bring their vegetables here and we buy directly from them. For those who cannot bring their produce to the shed, we visit their farms and collect it ourselves. We're also committed to providing the best service to both farmers and customers. I used to stay home with my husband, but now I run this stall. It has been a great learning experience, and I feel that I can help farmers by buying their products and selling them here. According to the Gewog administration, the project is part of a broader strategy to improve farmers' livelihoods by providing infrastructure, training, and marketing support. ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད། Our focus has always been on encouraging farmers to continue working on their farms and helping them access better markets. We're also responsible for providing training on how to run a business, improving farming techniques, and utilizing space for marketing. This is what we are doing. འདི་ང་བཅས་ལུ་ཕོགཔ་ལས་བརྟེན་ཏེ་འདི་སྤྲོད་དོ། Farmers have expressed their satisfaction with the new market shed, and many are now more interested in vegetable farming. We have been advocating for farmers to sell their produce here, and as a result, farmers are becoming more interested in growing fruit and vegetables. Officials are optimistic about replicating similar initiatives in other locations to further enhance market access for rural farmers. The shed, built at a cost of 1 million ngultrum, has encouraged more farmers to engage in vegetable farming. For Thinley Dorji and Pema Gatshel, this is Kinzang Lhaden, BBS News. The Bhutanese duo of Kyungden Rigsel Dorji and Kelzang Lhatso Tshering lost to their Pakistani opponents in the second round of the ITF Asia 14 and Under Development Championships 2025 in Sri Lanka. They competed in the boys and girls singles categories respectively. After their defeats in the main draw, both of them faced opponents from Nepal in the consolation round but were unable to win. They will have another opportunity to compete in the consolation round tomorrow. A consolation round is a phase in tournaments that allows players who lose in the main draw to compete further. The first round of the ITF Asia 14 and Under Development Championships 2025 was held a few days ago. Kyungden Rigsel Dorji and Kelzang Lhatso Tshering also participated in that round, but they lost. The second round of the tournament will conclude on Friday. About 10 countries from South Asia, Southeast Asia and East Asia are participating in the championship. The event focuses on the development of young tennis talent in Asia, providing them with competitive opportunities to improve their skills and gain valuable experience in an international setting. The tournament is part of the ITF's broader efforts to promote tennis at the grassroots level and nurture future stars. For Karma Wangdi, Devika Pradhan for BBS News. In some international news, Donald Trump will be sworn in as the 47th President of the United States tonight, marking the start of his second term. The inauguration will take place inside the rotunda of the US Capitol at 11 p.m. Bhutan Standard Time, after the ceremony was moved indoors for the first time in 40 years due to extreme cold. He is the first US president since the 19th century to secure a second term after losing the White House. Trump has announced plans to sign a series of executive orders on his first day in office. These will include actions related to immigration, energy, and tariffs. Trump's return to the presidency is seen as the culmination of a remarkable political comeback. The price of Bitcoin surged to over 109,000 US dollars earlier today, ahead of US President-elect Donald Trump's inauguration. Trump has promised to be a crypto president and is expected to issue executive orders aimed at promoting widespread adoption of digital assets. Bitcoin has surged in price since Trump's victory, topping 100,000 US dollars for the first time last month before briefly sliding down to about $90,000. 2 years ago, Bitcoin was trading at about 20,000 US dollars. Trump has launched a new cryptocurrency venture and vowed on the campaign trail to take steps early in his presidency to make the US into the crypto capital of the world. His promises include creating a US crypto stockpile, enacting industry-friendly regulation, and even appointing a crypto czar for his administration. Bitcoin is the world's most popular cryptocurrency and was created in 2009 as a kind of electronic cash uncontrolled by banks or governments. Trump also promised that as president, he will ensure the US government stockpiles Bitcoin, much like it already does with gold. An attorney who is head of Bitcoin Policy Institute said that creating such a stockpile would also be a giant step in the direction of normalizing Bitcoin becoming legitimized in the eyes of people who do not yet see it as legitimate. Phupkhe for BBS News. A reminder of the headlines. Bhutan secures 20 million US dollar grant from Global Environment Facility to enhance climate resilience in urban areas. Bhutan prepares for Ed Sheeran's historic concert with a massive 44-meter wide stage and cutting-edge setup. And Bitcoin price surges to a record high of over 109,000 US dollars ahead of Donald Trump inauguration. In the weather forecast from the NCHM, the country is in for a mix of sunshine and clouds over the next 3 days. However, gusty winds are set to sweep across the northern region, with a few bursts expected to stir things up in the western and central parts as well. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of Class 10 mark sheet, citizenship identity card and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSL. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your work, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk. So a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and we really, why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are going to say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, Oh, yes. You know, the last two days are supposed to be really brutal. And, you know, you have to walk up that very steep incline to the Dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Nani ལགས. And བཀྲ་ཤིས་བདེ་ལེགས་ལགས། Thank you. Thank you. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of Class 10 mark sheet, citizenship identity card and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of class 10 mark sheet, citizenship identity card and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSL in Paro. The department will be supporting the best proponent and award operation of OSL. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan secures 20 million US dollar grant from Global Environment Facility to enhance climate resilience in urban areas. Bhutan prepares for Ed Sheeran's historic concert with a massive 44-meter wide stage and cutting-edge setup. And Bitcoin price surges to a record high of over 109,000 US dollars ahead of Donald Trump inauguration. And now the details. Bhutan has secured a 20 million US dollar or approximately 1.7 billion ngultrum grant from the Global Environment Facility's Least Developed Countries Fund. This is for a 6-year project titled Enhancing Climate Resilience of Urban Landscapes and Communities, which will be implemented in the Thimphu Paro region. The project, which begins this year, aims to combat climate challenges such as flooding, landslides and water scarcity worsened by rapid urbanization. Additionally, the government will co-finance 62 million US dollars for the project. Key initiatives under the project include restoring 800 hectares of watershed and springshed land, upgrading early warning systems, and enhancing stormwater management infrastructure. The project, led by the Ministry of Infrastructure and Transport in partnership with the UNDP, is expected to directly benefit over 146,000 residents in the region. Bhutan's passport ranking in the 2025 Henley Passport Index has dropped to 90th, down from 87th last year. The Henley Passport Index ranks passports from around the world based on how many countries their holders can visit without a visa. The index uses data from the International Air Transport Association, which is the world's most reliable source of travel information. Henley and Partners, the firm behind the index, explained that Bhutan's drop in ranking could partly be attributed to the loss of visa on arrival access to Armenia, Oman, and Togo, which transitioned to e-visa systems over the past year. As a result, Bhutanese travelers now need to apply for e-visas online before entering these countries, unlike before when they could obtain visas upon arrival. Despite this, Bhutan still enjoys visa-free or visa-on-arrival access to more than 50 countries. Over the years, Bhutan's passport ranking has fluctuated. It peaked in the late 2000s and early 2010s, reaching 76th and 77th. However, like many countries, Bhutan's ranking took a significant hit during the COVID-19 pandemic. Bhutan's passport reached its lowest point at 96th in 2021, but it has gradually recovered in the years since. Despite some improvements, Bhutan's ranking has largely remained in the 90th range, possibly reflecting limited progress in expanding visa-free travel agreements. According to the index, Bhutanese passport holders can currently travel to 52 countries with either visa-free or visa-on-arrival access. In South Asia, Bhutan ranks third in the Henley Passport Index, behind the Maldives at 53rd and India at 85th. The Maldives, with visa-free access to 90 countries, has consistently improved its ranking due to stronger bilateral agreements and its global appeal as a tourism destination. India, ranked 85th, offers visa-free or visa-on-arrival access to 59 countries, slightly more than Bhutan. However, Bhutan's ranking remains ahead of other South Asian nations such as Nepal, Sri Lanka, and Pakistan, which are ranked significantly lower. Globally, the Henley Passport Index is led by countries like Singapore and Japan. Singapore holds the top position in 2025 with visa-free access to 195 destinations, followed by Japan with 193 destinations. However, these rankings may change in the future as more countries transition to e-visa systems. According to the Foreign Ministry, Bhutan is also planning to implement an e-visa system within the next 2 years, which is expected to streamline the process for international travelers visiting the country. With camera person Thinley Norbu, Karma Samten Wangda, BBS News. Four individuals have lost their lives when the car they were traveling in veered off the highway and plunged in a stream at Sephu in Wangdue Phodrang. The accident occurred near Chazam at around noon yesterday. Among the victims are the 35-year-old driver, his wife, their son, and the driver's nephew. One of the sons of the couple escaped with minor injuries and was referred to Wangdue Hospital from Sephu. He is learned to be in a stable condition. According to a source, the family was heading towards Trongsa from Wangdue Phodrang when the accident occurred. The bodies were handed over to their relatives. The cause of the accident has yet to be ascertained. The forest fire that broke out above Bajo in Wangdue Phodrang yesterday has been contained today. Armed force personnel, Desuups forest officials and local residents worked together to put out the fire. According to a forest official, the damage assessment has yet to begin. The cause of the fire remains unknown. There are no reports of human casualties or damage to public property. To enhance search and rescue skills, the Department of Local Governance and Disaster Management has been providing Desuups with basic search and rescue trainings. Recently, 52 Desuups completed one such training. This is the first batch getting trained at the National Search and Rescue Training Center at Tashi Gatsal. Home Affairs Minister Tsering attended the closing ceremony of the sixth batch of the training at Tashi Gatsal in Chukha on Saturday. Among the 52 graduates is 18-year-old Anita Gurung from Dagana, the youngest participant to complete the training. She is a student of Darla Higher Secondary School and had recently finished her eighth grade. She chose to make the most of her winter holidays by enrolling in the training program. After completing the training, she now feels ready to help people during emergencies. ང་གིས་ཨ་ནི་བཟུམ་སརޗ་ཨེནཌ་རེསི་ཀིའུ་འདི་ང་གིས་ཧེ་མ་ང་གི་ལའིཕ་ནང་ཅིག་ཧ་མ་གོ་བས་ལགས། ནཱ་ཧེ་སྦེ་བལྟཝ་ད་ལུ་འདི། Earlier, I did not know anything about search and rescue. Now I have acquired a lot of new knowledge and skills. As I return to school, I will share these skills and knowledge with my friends. In the future, if I can again get similar trainings, I will surely participate to upgrade my knowledge. ཏེ་ཨ་ནི་ཚུ་ང་བཅས་ཁོང་ཚུ་ལུ་ད་ང་གིས་ཐོབ་མི་ནོ་ལེཇ་འདི་ཁོང་ཚུ་ལུ་ཡང་ཌིསི་ཊི་བིའུཊ་འབད་འབད་དེ་ནི་ཆ་རོགས་འབད་འོང་། The Desuups were taught knot systems, rappelling, and hauling, enabling them to navigate various rescue scenarios. They were also trained in swift water rescue, wide-angle rescue, firefighting, and urban search and rescue. They have also been taught basic first aid skills. ང་སྦྱོང་བརྡར་གཞན་ཁ་འདི་མ་ཧིང་བཟོ་ཅིག་སྦེ་ཏེ་ཨ་བཟུམ་གྱི་ I've attended many trainings before, but this one is different. I did not have these skills before. I can already feel the positive impact this training has had on my life. In case of an accident, like someone falling off a cliff or drowning, I know exactly what to do now. ང་བཅས་ལུ་དེ་གི་གནས་སྐབས་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་ཏེ་བྱ་ལས་བཅས་པ་ཅིག་བྱ་བོ། This training has prepared me to handle any disaster or emergency. It is not just about being ready for myself. I'm now equipped to help my community with the knowledge I have gained here. ད་མི་དེ་རྐྱེན་ངན་བྱུངམ་འདྲཝ་འབད་བ་ཅིན་ཏེ་ང་གིས་ག་དེ་སྦེ་འབད་ན་ང་ར་གིས་ང་ར་གྲ་སྒྲིག་རྐྱབ་ཚུགསཔ་སྦེ་བཏངམ་ཅིག་ལོ་ལགས། Officials said such trainings equip participants with skills to save lives, deliver critical assistance, and foster resilient communities. རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྱད་རིག་དང་ལྡན་པའི་གི་ང་བཅས་ཀྱི་འཚོལ་ཞིབ་དང་སྲོག་སྐྱབས་སྡེ་ཚན། The training is firstly aimed to create a team capable of executing search and rescue operations at national level, strengthening the national disaster management strategy. Secondly, it is to prepare for any kind of natural disasters, and then to establish search and rescue team at all levels like Gewog, Dungkhag, and district. འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་ཚུ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ལགས། བདེ་སྲུངཔ་རྟ་མགྲིན་རྒྱལ་མཚན། The ministry has trained five batches in the past. With this batch, over 50,000 Desuups have been trained in disaster response and relief efforts. For Kinley Dema in Chukha, this is Singye Dema for BBS News. With just days to go before Ed Sheeran's highly anticipated concert in Bhutan, preparations are in full swing. A towering 12-meter high stage is almost complete, promising fans a breathtaking experience as they gather to hear the global superstar perform live. This is a visual representation of how the stage is going to look like. The usual stages seen during the National Day concerts are approximately 7 meters high and 15 meters wide. In comparison, this stage is not only taller but also equipped with two massive LED screens, increasing the display size by almost three times. Around 50 trucks have transported equipment from India, including scaffolding, stage components, intelligent lighting, LED walls, and a professional sound system, creating a cutting-edge setup. A crew of around 80 members from India, along with hundreds of Bhutanese professionals, have been working tirelessly to assemble the stage, manage the sound, and install the lighting systems. What we have here, what you can see behind me, is one of the, you know, the most updated roof systems that we are using for our show in Bhutan. We also have that, that's what we've gotten from India, along with the lighting and sound systems as well, all professional and state-of-the-art systems that we're using. So by the time you come and look at it, there's gonna be this huge, you know, roof truss in front of you that's about 12 meters high, with a backdrop of an LED screen and two large screens on the side as well. རྒྱལ་ཡོངས་དུས་ཆེན་གྱི་ཊའིམ་ནང་ལུ་ཏེ་ག་ར་ཤིང་གི་སྦེ་པ་ལའི་བོཌ་དང་ཤིང་འདི་གིས་སྦེ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ། The stages we see during National Day events are typically made of wood and plywood. However, for this event, all the equipment has been brought in from India and is made of metal, including the barricades, stage and trusses. Working with metal has made the process much more efficient. What usually takes us a month to complete now takes only 4 to 5 days. གཅིག་འདི་གཅིག་གི་ཉིནམ་དགུ་མི་འདི་ཁོང་གིས་རུང་ལྕགས་ཀྱི་ལཱ་འབདཝ་ད་འདི་ཉིནམ་བཞི་ལྔ་དེ་ཅིག་མི་དགོ་པས་ཟེར་ཞུ་ནི་ལགས་ཁྱད་པར། With every detail meticulously planned, the stage is set to welcome fans for an unforgettable night of music and magic. This international standard setup is set to showcase Bhutan's growing capacity to host grand performances, paving the way for many more iconic events beyond Ed Sheeran's concert. Samten Dolkar, BBS News. In a bid to address the challenges of market access faced by farmers in Pemagatshel, the local government has initiated efforts to connect farmers with customers beyond their local communities. One such initiative, a new three-unit vegetable shed at Bainangzor Tri-Junction along the Khotakpa-Chhoelinggor highway, was recently handed over to farmers in Shumar Gewog. The facility, built last month, now hosts three local vendors who sell fresh produce, benefiting over 100 farmers. Travelers along the highway can conveniently purchase farm-fresh vegetables, boosting sales and encouraging agricultural activity. We were cultivating vegetables but lacked access to a proper market. Now, with this facility provided by the Gewog office, we are very thankful. Not only do we sell our own produce, but we also gather from other villages to sell here. This facility has also allowed us to involve our children, those who had to leave school, to help us sell produce. The farmers bring their vegetables here and we buy directly from them. For those who cannot bring their produce to the shed, we visit their farms and collect it ourselves. We are also committed to providing the best service to both farmers and customers. I used to stay home with my husband, but now I run this stall. It has been a great learning experience, and I feel that I can help farmers by buying their products and selling them here. According to the Gewog administration, the project is part of a broader strategy to improve farmers' livelihoods by providing infrastructure, training, and marketing support. ད་ང་བཅས་ཀྱི་དམིགས་གཏད་འདི་གཙོ་བོ་ར་ད། Our focus has always been on encouraging farmers to continue working on their farms and helping them access better markets. We're also responsible for providing training on how to run a business, improving farming techniques, and utilizing space for marketing. This is what we are doing. འདི་ང་བཅས་ལུ་ཕོགཔ་ལས་བརྟེན་ཏེ་འདི་སྤྲོད་དོ། Farmers have expressed their satisfaction with the new market shed, and many are now more interested in vegetable farming. We have been advocating for farmers to sell their produce here, and as a result, farmers are becoming more interested in growing fruit and vegetables. Officials are optimistic about replicating similar initiatives in other locations to further enhance market access for rural farmers. The shed, built at a cost of 1 million ngultrum, has encouraged more farmers to engage in vegetable farming. For Thinley Dorji in Pemagatshel, this is Kinzang Lhaden, BBS News. The Bhutanese duo of Kyungden Rigsel Dorji and Kelzang Lhatso Tshering lost to their Pakistani opponents in the second round of the ITF Asia 14 and Under Development Championships 2025 in Sri Lanka. They competed in the boys and girls singles categories respectively. After their defeat in the main draw, both of them faced opponents from Nepal in the consolation round but were unable to win. They will have another opportunity to compete in the consolation round tomorrow. A consolation round is a phase in tournaments that allows players who lose in the main draw to compete further. The first round of the ITF Asia 14 and Under Development Championships 2025 was held a few days ago. Kyungden Rigsel Dorji and Kelzang Lhatso Tshering also participated in that round, but they lost. The second round of the tournament will conclude on Friday. About 10 countries from South Asia, Southeast Asia and East Asia are participating in the championship. The event focuses on the development of young tennis talent in Asia, providing them with competitive opportunities to improve their skills and gain valuable experience in an international setting. The tournament is part of the ITF's broader efforts to promote tennis at the grassroots level and nurture future stars. For Karma Wangdi, Devika Pradhan for BBS News. In some international news, Donald Trump will be sworn in as the 47th President of the United States tonight, marking the start of his second term. The inauguration will take place inside the rotunda of the US Capitol at 11 p.m. Bhutan Standard Time, after the ceremony was moved indoors for the first time in 40 years due to extreme cold. He is the first US president since the 19th century to secure a second term after losing the White House. Trump has announced plans to sign a series of executive orders on his first day in office. These will include actions related to immigration, energy, and tariffs. Trump's return to the presidency is seen as the culmination of a remarkable political comeback. The price of Bitcoin surged to over 109,000 US dollars earlier today, ahead of US President-elect Donald Trump's inauguration. Trump has promised to be a crypto president and is expected to issue executive orders aimed at promoting widespread adoption of digital assets. Bitcoin has surged in price since Trump's victory, topping 100,000 US dollars for the first time last month before briefly sliding down to about $90,000. 2 years ago, Bitcoin was trading at about 20,000 US dollars. Trump has launched a new cryptocurrency venture and vowed on the campaign trail to take steps early in his presidency to make the US into the crypto capital of the world. His promises include creating a US crypto stockpile, enacting industry-friendly regulation, and even appointing a crypto czar for his administration. Bitcoin is the world's most popular cryptocurrency and was created in 2009 as a kind of electronic cash uncontrolled by banks or governments. Trump also promised that as president, he will ensure the US government stockpiles Bitcoin, much like it already does with gold. An attorney who is head of Bitcoin Policy Institute said that creating such a stockpile would also be a giant step in the direction of normalizing Bitcoin becoming legitimized in the eyes of people who do not yet see it as legitimate. Phupkhe for BBS News. A reminder of the headlines. Bhutan secures 20 million US dollar grant from Global Environment Facility to enhance climate resilience in urban areas. Bhutan prepares for Ed Sheeran's historic concert with a massive 44-meter wide stage and cutting-edge setup. And Bitcoin price surges to a record high of over 109,000 US dollars ahead of Donald Trump inauguration. In the weather forecast from the NCHM, the country is in for a mix of sunshine and clouds over the next 3 days. However, gusty winds are set to sweep across the northern region, with a few bursts expected to stir things up in the western and central parts as well. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of Class 10 mark sheet, citizenship identity card, and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 023226 Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your work, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. Just a little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning, I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is gonna be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't wanna go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of Class 10 mark sheet, citizenship identity card and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. As internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Department of Law and Order, Ministry of Home Affairs, will be conducting a blaster training from 4th till 13th of February 2025 in Phuentsholing, Chukha for 35 participants on first come, first served basis. Therefore, interested individuals are requested to register within 27th of February 2025 with a copy of class 10 mark sheet, citizenship identity card and valid security clearance certificate at Department of Law and Order. For further information, please contact Mr. Tenzin Dorji at 16916542. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.